ཙན་དན་བཀོད་པའི། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐམས་ཅད་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ནངས་པ་ལས་སྤྱི་ཟླ་འདི་གི་སྤྱི་ཚེས་10་ཚུན་ཚོད་གཞུང་དོན་གཟིགས་སྐོར་གྱི་དོན་ལུ་རྒྱ་གར་ལུ་བྱོན་ནི་ཨིན་མས། ཏེ་མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་གཞུང་གི་ཆེ་མཐོའི་འགོ་དཔོན་ཚུ་བྱོན་ནི་ཨིན་མས། ཏེ་གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་དང་མཇལ་འཕྲད་གནང་ནི་ཨིནམ་མ་ཚད་རྒྱ་གར་གྱི་ཕྱི་འབྲེལ་བློན་པོ་དང་ཏེ་རྒྱ་གཞུང་གི་ཆེ་མཐོའི་འགོ་དཔོན་ཚུ་ལུ་མཇལ་འཕྲད་གནང་ནི་གི་ལས་རིམ་འདུག། ཏེ་ད་རུང་མི་དབང་མཆོག་གིས་ཨ་སམ་དང་མ་ཧཱ་རཱཤਟྲ་མངའ་སྡེ་ཚུ་ནང་ལུ་ཡང་གཟིགས་ཞིབ་གནང་ནི་ཨིན་མས། ཏེ་འབྲུག་དང་རྒྱ་གར་གྱི་བར་ན་ལུ་ཕན་ཚུན་བློ་གཏད་ཀྱི་སྒོ་ལས་མཉམ་འབྲེལ་དང་མཐུན་ལམ་དམ་ཟབ་ཡོདཔ་ཨིན། ཏེ་ཕྱི་འབྲེལ་ལྷན་ཁག་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ལུ་ཏེ་གཟིགས་སྐོར་ལས་རིམ་འདི་གིས་ཕྱོགས་གཉིས་ཆ་ར་ལུ་ཟུང་ཕྱོགས་ཀྱི་མཉམ་འབྲེལ་བསྐྱར་ཞིབ་གནང་ནི་དང་ཏེ་ད་ལས་ཕར་མཉམ་འབྲེལ་འདི་ཧེང་སྐལ་ར་ཡར་དྲག་གཏང་ཚུགས་པའི་གོ་སྐབས་ཅིག་འོང་ཟེར་བཀོད་ནུག། གཟའ་ལྷགཔ་གི་ཕྱི་རུ་ཆུ་ཚོད་6་དེ་ཅིག་ཁར་བུམ་ཐང་ཆོས་འཁོར་རྒེད་འོག་སྨན་ཆུ་སྒང་ལུ་སྣུམ་འཁོར་ཅིག་འབོ་བའི་རྐྱེན་ངན་ནང་ལུ་ཨམ་སྲུ་གཉིས་དང་ཟླཝ་2་ལང་མི་ཨ་ལུ་ཅིག་ལུ་ཤི་རྐྱེན་བྱུང་ནུག། ཏེ་སྣུམ་འཁོར་འདི་ཐུག་རྐྱེན་བྱུང་བའི་སྐབས་ལུ་ཏེ་སྣུམ་འཁོར་འདི་ནང་མི་དྲུག་ཡོདཔ་ད་གཞན་མི་གསུམ་འདི་སྨན་ཁང་ནང་སྨན་བཅོས་འབད་བའི་བསྒང་ཡོདཔ་ཨིན་མས། དེ་དང་གཅིག་ཁར་ཏེ་ཚེ་འདས་བྱུང་མི་གི་ཕུངམ་ཚུ་ཡང་ཏེ་ཁོང་རའི་ཉེ་ཚན་ཚུ་ལུ་རྩིས་སྤྲོད་ནུག། ཏེ་སྣུམ་འཁོར་འདི་ག་ཅི་ལུ་བརྟེན་ཐུག་རྐྱེན་བྱུང་ཡོདཔ་ཨིན་ན་ཧ་གོ་མ་ཚུགས་པར་ཡོདཔ་ཨིན་རུང་ཏེ་ཁྲིམས་སྲུང་གི་ཧོངས་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། གསར་སྤང་རྫོང་ཁག་ནང་གི་སོ་ནམ་གྱི་ལཱ་འབད་མི་ཚུ་དང་ཏེ་ཚོད་བསྲེ་ཚོང་འབྲེལ་འཐབ་མི་ཚུ་གིས་སོས་ཟས་ཁང་འདི་ལག་ལེན་འཐབ་ནི་འགོ་བཙུགས་ཡོདཔ་ཨིན་མས། ཏེ་རྫོང་ཁག་འདི་ནང་སོས་ཟས་ཁང་གཅིག་ལས་བརྒལ་མེད་མི་འདི་ན་ཧིང་ལས་གྲུབ་ཡོདཔ་ཨིན་རུང་ཏེ་ལོ་མ་ལངམ་ཅིག་གི་རིང་གཡོག་མ་བཀོལ་བར་དེ་སྦེ་ར་ལུས་ཡོདཔ་ཨིན་མས། ཏེ་ཨིན་རུང་ད་རེས་སོས་ཟས་ཁང་གི་ཁང་མིག་ཚུ་ནང་ལུ་ཚོད་བསྲེ་དང་ཤིང་འབྲས་དེ་ལས་ཤའི་རིགས་ཚུ་གིས་གང་སྟེ་ཡོདཔ་ཨིན་མས། སོས་ཟས་ཁང་འདི་དགེ་ལེགས་ཕུག་དང་གསར་སྤང་གི་གཞུང་ལམ་དང་བསམ་གཏན་གླིང་རྒེད་འོག་ནང་ཡོདཔ་ཨིན་མས། ཏེ་སོས་ཟས་ཁང་འདི་གིས་ཕན་ཐོགས་ཚུགས་མི་གི་གྲས་ལས་གཅིག་འདི་གསར་སྤང་ན་གཞོན་སྡེ་ཚན་འདི་ཨིནམ་ད་སྡེ་ཚན་འདི་གིས་སོས་ཟས་ཁང་འདི་སྤྱི་ཟླ་8་པའི་ནང་ལས་ར་གཡོག་བཀོལ་ནི་འགོ་བཙུགས་ནུག། ཁོང་ཆ་ཁྱབ་ཀྱིས་ཤའི་རིགས་ཚུ་བཙུགས་བཞག་ཞིནམ་ལས་མཁོ་འདོད་དང་བསྟུན་སྦོ་ལོགས་ཁའི་རྫོང་ཁག་ཚུ་ལུ་བཀྲམམ་ཨིན་མས། སྡེ་ཚན་གྱི་འཐུས་མི་ཅིག་གིས་སླབ་མི་ནང་སོས་ཟས་ཁང་འདི་ཡོདཔ་ལས་ཁོང་ཆ་ཁྱབ་ཁྱེག་ཚུ་ཧེ་མ་བཟུམ་སྦེ་ཉོ་དགོཔ་མི་འཐོན་པས་ཟེར་བཤད་ཅི། ང་བཅས་ཀྱིས་ད་ཕེརེཤ་སྦེ་ཡར་ཊཱནསི་པོརཊ་འབད་ཚུགས་པས། ཧེ་མ་འབད་བ་ཅིན་ཏེ་ཨི་ཤུ་ལེ་ཤ་ཏེ་ཨིམ་པོར་ཊེཌ་ཨའིསི་འབད་བ་ཅིན་ང་བཅས་ཀྱིས་750 per carton, about 35 kg ལུ་ཨམ་ཅུ་ཡང་སྤྲོད་སྦེ་ང་བཅས་ཨ་ནི་འབད་བ། ཏེ་ཝན་ཊིརིཔ་ནང་ལུ་འབད་བ་ཅིན་ང་བཅས་བོ་ལེ་རོ་ནང་འབད་བ་ཅིན་12 to 13 carton འགྱོཝ་མས་ལགས། ཨ་ཙི་ང་བཅས་ཀྱི་ཀོསཊ་ཧའི་ཡར་འགྱོཝ་མས་པ། ནཱ་ལུ་འབད་བ་ཅིན་ད་ལྟོ་ང་བཅས་ནཱ་ང་གིས་ད་ལྟོ་ཨ་ནི་ལོཌ་འབད་མི་འདི་ཏེ་ད་ལྟོ་འདི་གི་ཐོག་ཁར་three to four cartons འབད་རུང་ཏེ་ཡར་ཨའིསི་པུ་ར་ལྟེམ་ལྟེམ་ཡོད་མས་པ་ལགས། ཕེརེཤ་སྦེ་འབད་ཚུགས་པ་ལགས། གཅིག་འདི་ཨ་ནི་མས། སྡེ་ཚན་འདི་གིས་ཟླཝ་རེ་ལུ་སོས་ཟས་ཁང་ལག་ལེན་འཐབ་པའི་འཐུས་དངུལ་ཀྲམ་9000 ལྷགཔ་རེ་བཏབ་དོ་ཡོདཔ་ཨིན་མས། ཏེ་ཤིང་འབྲས་དང་ཚོད་བསྲེ་ཚུ་ཨིན་པ་ཅིན་དངུལ་ཀྲམ་4000 ལྷགཔ་རེ་བཏབ་དགོཔ་ཨིན་མས། སོས་ཟས་ཁང་འདི་ནང་མཐུན་རྐྱེན་ཚུ་ཕྱི་སེལ་རྐྱབ་ས་བརྩིས་ཏེ་ཁང་མིག་14 ཡོདཔ་ཨིན་མས། ད་རེས་ཁང་མིག་བརྒྱད་ནང་མཐུན་རྐྱེན་ཚུ་བཙུགས་ཏེ་ཡོདཔ་ད་ཁང་མིག་རེ་རེ་ནང་ལུ་མཐུན་རྐྱེན་མེ་ཊིག་ཊོན་24 ཤོང་པའི་ས་གོ་ཡོདཔ་ཨིན་མས། སྤ་རོ་དང་ཐིམ་ཕུག་གི་འབག་མས་ལགས། ཏེ་སྤ་རོ་དང་ཐིམ་ཕུག་གི་འབག་ཀེ་བ་འདི་དབང་འདུས་ཕོབ་སྦྱིས་ཁ་ཨ་ནི་ཚུ་གི་ཁོང་གི་ལོ་ཀཱལ་གྱི་ཀེ་བ་འདི་ཚུ་འབག་སྦེ་ནཱ་བཞག། ཏེ་ནཱ་མ་ཚད་ཨོཕ་སི་ཛན་ཐོབ་ཨ་ནི་ཊའིམ་ནང་ལུ་ནཱ་ལས་བཏོན་སྦེ་བཙོང་ནི་གི་མས་ལགས། ཨ་ནི་ག་ཅི་སླབ་ཅིན་ཨིམ་པོརཊ་འདི་ཚུ་ཨ་ཙི་ཅིག་རི་ཌིའུསི་འབད་ཚུགས་ལོ། ཨ་ནི་འབད་ནི་ཁོང་གིས་ཨེགསི་པོརཊ་འབད་ནི་གི་ཊའི་འབདཝ་མས་ཟེར། ཨེ་པཱལ་འདི་ཚུ་ཡང་ཨིན་ཌི་ཡ་ནང་ཁ་ཙ་ཙམ་ཅིག་100 carat ཨིན་ཌི་ཡ་ནང་ཨེགསི་པོརཊ་འབད་ཟེར། ཨ་ནི་ཝེ་ཇི་ཊེ་བཱལ་ཝེན་ཌར་ཅིག་གིས། སོས་ཟས་ཁང་འདི་ཡང་དངུལ་ཀྲམ་ས་ཡ་30 ལྷགཔ་ཅིག་འགྲོ་སོང་བཏང་སྟེ་རྐྱབ་པའི་ཤུལ་ན་ཧིང་སྤྱི་ཟླ་11་པའི་ནང་སྒོ་འབྱེད་འབད་ཡོདཔ་ཨིན་མས། གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་བཟང་ནི་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་21་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་དང་ཕྱྭ་ཁུག་གཡང་ཁུག་རྐྱབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མགྱོནམ་སྐྱེལ་ལེན་འབད་ནི་དང་གཡང་དཀར་ཡོདཔ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་22་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཕོགཔ་ལས་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་ཏེ་རབ་གནས་འབད་ནི་དང་དགེ་སློང་ནང་འཛུལ་ནི་ཆོས་འཆད་ཉན་འབད་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། དགེ་ལེགས་ཕུག་གསེར་གཞོང་མདོ་སྔགས་ཀུན་བཟང་ཆོས་གླིང་དགོན་པ་ལུ་རང་ཟླ་9པའི་གི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཏེ་ལོ་ལྟར་ཚེས་བཅུ་སྐབས་11པ་དེ་གྲྭ་ཚང་གི་དབུ་འཛིན་སྤྲུལ་སྐུ་རྡོ་རྗེ་ཐོགས་མེད་མཆོག་གིས་གཙོས་པའི་མཁན་སློབ་རྣམས་དང་དགེ་སློང་དང་ཨ་ནེ་ཞལ་གྲངས་100ལྷག་ཙམ་གྱིས་འཆམ་དང་གསེར་གཞོང་མི་སེར་ཚུ་གི་ཁ་ཐུག་ལས་ཞབས་བྲོ་གི་ལས་རིམ་ཁག་དང་བཅས་པའི་བརྩི་སྲུང་ཞུ་ནི་ཨིནམ་ད་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐུ་ཚེ་ཞབས་པད་བརྟན་ཅིང་བློན་འབངས་རྣམས་བདེ་སྐྱིད་འབྱུང་ནི་གི་ཐབས་ལུ་རིག་འཛིན་འདུས་པའི་ཚོགས་འཁོར་འབུམ་ཚོགས་དང་མཆོད་མེ་སྟོང་མཆོད་ཚུ་ཕུལ་ནི་གུ་རུ་མཚན་བརྒྱད་ཀྱི་མཐོང་གྲོལ་ཆེན་མོའི་མཇལ་ཁ་གནང་ནི་དང་ནང་རྟེན་རྩ་ཆེན་ཚུ་གི་མཇལ་ཁ་ཡང་གནང་ནི་ཡོདཔ་མ་ཚད་དེ་ཁར་ལུ་རིག་འཛིན་འདུས་པའི་དཀྱིལ་འཁོར་གྱི་དངོས་གྲུབ་བླང་བ་གནང་ནི་དང་འབྲེལ་བླ་ཆེན་རྣམས་ཀྱི་རྩ་ཆེན་བྱིན་རླབས་དམ་རྫས་མཆོག་ཏུ་རིལ་བུ་དང་སྲུང་མ་བྱིན་རླབས་ཅན་ཚུ་བཀྲམ་སྤེལ་འབད་ནི་ཨིནམ་ལས་དད་མོས་ཅན་ ད་ནཱ་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་ འདུག་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགསཔ་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝའི་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་སེལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། བུམ་ཐང་སྡེ་བཞི་གི་གཡུས་འདི་སྔོན་དུས་རབས་བརྒྱད་པ་དེ་ཅིག་ཁ་ལས་སློབ་དཔོན་པདྨ་འབྱུང་གནས་ཀྱིས་བྱིན་གྱིས་བརླབས་གནང་མི་གི་སྦས་ཡུལ་ཨིན་པའི་ཁར་གུ་རུ་རིན་པོ་ཆེ་གི་རྣམ་སྤྲུལ་གཏེར་ཆེན་གྱི་རྒྱལ་པོ་གཏེར་སྟོན་པདྨ་གླིང་པ་དུས་རབས་15པའི་ནང་བྱོན་ཏེ་བུམ་ཐང་སྡེ་བཞི་གི་ལུངམ་ག་ར་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་ས་གཞི་ཅིག་ཨིན་མས། ཏེ་གཏེར་ཆེན་པདྨ་གླིང་པ་གིས་འབྲུག་རྒྱལ་ཁབ་ནང་ཆོས་དང་ལམ་སྲོལ་ག་ཅི་གི་ཐད་ལས་འབད་རུང་གཞི་བཙུགས་མཛད་ཡོད་མི་ལུ་མ་ཉམས་པར་ད་ལྟོ་གི་བར་ན་ཡང་བུ་སློབ་ཚུ་གིས་ཉམས་ལེན་ལུ་གཙོ་བོ་བཏོན་ཏེ་ར་ཡོདཔ་ཨིན། དེ་ལས་ལྷ་བླ་མའི་ལུང་བསྟན་དང་འཁྲིལ་ཏེ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་ཟུར་ཙམ་ཡང་ཉམས་སྐྱོན་ག་ཡང་མེད་པར་མཇལ་ནི་འདུག་ཟེར་ཞུ་ནི། ཏེ་དཀོན་མཆོག་གསུམ་ལྷ་ཁང་འདི་ཕྱི་ནང་གི་རྟེན་གྱི་ཐད་ལས་འབད་རུང་གནམ་མེད་ས་མེད་འགངས་ཅན་དང་བྱིན་ཅན་ཨིན་པའི་གུ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གིས་སྐྱབས་འཛིན་མཛད་དེ་བཞུགས་མི་ལུ་བརྟེན་ཧེ་མ་བ་ལྷག་པའི་བྱིན་ཅན་གཙུག་ལག་ཁང་ཅིག་ལུ་གྱུར་ཡོདཔ་ཨིན་མས། གཏེར་ཆེན་ཆོས་ཀྱི་རྒྱལ་པོ་པདྨ་གླིང་། འཇིགས་བྲལ་ཆོས་ཀྱི་ཁྲི་ལས་གཡོ་མེད་པར། ཟབ་གསང་ཆོས་ཀྱི་འཁོར་ལོས་བསྒྱུར་བའི་དཔལ། སྔ་འགྱུར་ཆོས་ཀྱི་རྒྱལ་མཚན་རྟག་བསྒྲེང་ཤོག། ཏེ་ད་རིས་ནངས་པ་འཇུ་དགོན་དཀོན་མཆོག་གསུམ་ལྷ་ཁང་ལས་བརྟེན་ཆུ་འབབ་འཛིན་སྐྱོང་གི་ལས་རིམ་ཟེར་མི་ཅིག་འགོ་འདྲེན་འཐབ་སྟེ་འདུག། ལས་འགུལ་འདི་འགོ་བཙུགས་དགོ་པའི་གི་དམིགས་ཡུལ་ངོ་མ་འདི་ཏེ་དཀོན་མཆོག་གསུམ་གྱི་ལྷ་ཁང་འདི་ལས་བརྟེན་ཏེ་ར་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ག་ཅི་འབད་རུང་རྐྱེན་ཅིག་དགོ་པས་པ་ལགས། ག་ཅི་རྐྱེན་འདི་ད་འདི་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཧེ་མ་2012དེ་ཅིག་ཁ་ལས་ང་བཅས་ལྷ་ཁང་འདི་འགོ་བཙུགས་པའི་སྐབས་སུ་ཏེ་ཨ་ནི་ཆུའི་རྐ་འགོ་ལས་ཡང་ཏེ་ད་ཤིང་ལེ་ཤ་བརྡབ་སྟེ་བརྡབ་དགོཔ་ཐོན་སོང་པས་ལགས། ཤིང་འདི་ག་ར་ཤིང་ཆ་འདི་ཕྱི་ཁ་ལས་གནམ་མེད་ས་མེད་ནེམ་མ་འབད་བར་ག་ར་ནང་ལས་བཞུ་དགོཔ་ཐོན་སོང་པས། ཨ་ནི་འབད་བའི་གི་སྐབས་སུ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་བཞེད་ལས་ཏེ་ད་ལྷ་ཁང་འདི་རྐྱབ་ཨིན་ཟེར་ད་ལས་ཤིང་ལེ་ཤ་བཏོག་དགོཔ་ཐོན་སོང་ཡི། ཏེ་ད་ཨ་ནི་ཤིང་འདི་ལེ་ཤ་བཏོག་པའི་སྒང་ལས་ར་མ་འོངས་པ་ལུ་ཆུ་སྐམ་ཏེ་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཆུ་རུད་ཐོན་ཨ་ནི་བཟུམ་འབད་ནི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་མི་འབྱུང་ནི་གི་དོན་ལས་ད་ལྟོ་ལས་ར་ལོག་སྟེ་ཏེ་ཤིང་འདི་ཚུ་ཚབ་མ་བཙུགས། དེ་ལས་ཆུའི་རྐ་འགོ་འདི་ཚུ་ནང་ལས་ཕར་ཏེ་རི་ལུང་ཁྲུས་གསོལ་དང་འདི་ཚུ་དེ་ལས་ཏེ་གནས་ཁང་བཞེངས་ནི་དང་བུམ་སྡེ་བཙུགས་ནི་འདི་ཚུ་འབད་དགོ་པའི་བཀའ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་ཀྱི་དགོངས་འཆར་ཨིན་ཟེར་ཞུ་ནི་ཨིན་ལགས། ཤིང་བརྡབ་མི་འདི་ཚུ་ག་ར་ཤིང་གི་ཚབ་བཙུགས་དགོ་ཟེར་རིན་པོ་ཆེ་གིས་བཀའ་ཨ་ནི་སྦེ་གནང་སྦེ་ཏེ་ད་ཚབ་བཙུགས་པར་བྱེད་པ་ལུ་མ་དངུལ་གྱི་རྒྱབ་སྐྱོར་དགོ་པས། ཏེ་མ་དངུལ་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་བཙུགས་ཐབས་ཡང་ལཱ་ཁག་འདུག། ཨ་ནི་འབད་ནི་འདི་གིས་མ་དངུལ་རྒྱབ་སྐྱོར་འཚོལ་བའི་གི་སྐབས་སུ་ཏེ་རོགས་མ་དངུལ་རྒྱབ་སྐྱོར་འདི་ཏེ་ད་འཛམ་གླིང་སྤྱི་ཚོགས་གནང་སྦྱིན་མ་དངུལ་ཆུང་བ་ཟེར་ཞུཝ་མས། ཏེ་ད་བསྡུ་ཡིག་འདི་ནང་ལུ་འབད་བ་ཅིན་UNDP འདི་གི་འོག་ལུ་SGP ཟེར་སླབ་མས། ཨ་ནི་གི་ཁོངས་ད་དེ་ལས་ཏེ་ང་བཅས་འབྲུག་རྒྱལ་གཞུང་གི་ཁ་ཐུག་ལས་སྦེ་ཏེ་དེ་གི་ནང་མ་དངུལ་གྱི་རྒྱབ་སྐྱོར་ཅིག་གནང་། དེ་ལས་ང་བཅས་ནཱ་གྲྭ་ཚང་གི་མཁན་སློབ་འདི་ཚུ་དང་དེ་ལས་བཤད་གྲྭ་སློབ་གྲྭ་འདི་ཚུ་ག་ར་རབ་རུབ་ཏེ་གཡུས་ཁ་གི་མི་ཚུ་ག་ར་བསྡོམས་ཏེ་གིས་སྦེ་ཏེ་ད་ཨ་ནི་སྦེ་དེ་གི་ལས་འགུལ་འདི་ཨ་ནི་སྦེ་འགོ་བཙུགས་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་དུས་རབས་15པའི་ནང་གཏེར་སྟོན་པདྨ་གླིང་པ་བྱོན་ཞིནམ་ལས་ས་གཞི་བྱིན་གྱིས་བརླབས་པ་གིས་མ་ཚད་མི་ལུ་ཁག་ག་ཅི་ཆེཝ་ཨིན་ན་གཟིགས་ཏེ་དངོས་གྲུབ་གནང་མི་ཅིག་འབདཝ་ལས་གཏམ་ཞིང་རོང་ཆུ་ཟེར་འབྱུང་ཁམས་ཆུ་འདི་ཡང་བྱིན་རླབས་ཅན་ཅིག་སྦེ་བརྩིཝ་ཨིན་མས། ཨ་ནི་ཆུ་འདི་གི་མིང་ར་འབྱུང་ཁམས་ཟེར་སླབ་དགོ་མི་འདི་ར། ཏེ་འདི་སྒང་པདྨ་གླིང་པ་ཁོ་ར་ཞལ་བཞུགས་པའི་སྐབས་སུ་ཨིན་པས་པ། ཏེ་ད་ཨ་ནཱ་ཕར་ཚུར་ཆུ་ར་མེད་ཟེར་འོང་མས་ལགས། ཏེ་ཆུ་ར་མེད་ནི་འདི་གིས་ང་བཅས་ནཱ་གི་ཧེ་མ་བུམ་ཐང་གི་མི་སེར་ཚུ་ཆུམ་འདི་ཏེ་ལྟོ་འབད་ཟ་དགོ་པ་ཅིན་ཆུམ་འཚོལ་བ་ལུ་ཡང་ཕར་ཀུར་སྟོད་ཧོང་ལུ་འགྱོ་དགོ། ཡང་མར་མོང་སྒར་ཧོང་ལུ་འགྱོ་དགོ། ཡང་ཀྲོང་གསར་ཧོང་ལུ་འགྱོ་དགོ་པ། ཏེ་ནཱ་ཤུལ་ལས་ད་ལྟོ་ཏེ་བྱ་ཚོགས་མམ་ཧེ་མ་བྱ་ཚོགས་པའི་ལོ་རྒྱུས་ར་མེད་ལགས། ཏེ་ནཱ་གི་འདི་ཡོད་རུང་མེད་རུང་དཀར་ནག་བྱོ་དགེ་རལ་ལུ་བརྟེན་དགོ་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ག་ཅི་ཨ་ནི་གི་བཞི་གི་གྲས་ལས་དཀར་ནག་བྱོ་དགེ་རལ་བཞི་འདི་ག་ཅི་ཟ་དགོ་རུང་འཐག་སྟེ་ར་ཟ་དགོ་པ་ལགས། ཕྱེ་འཐག་སྟེ་ར། ཏེ་ཨ་ནི་ཕྱེ་འཐག་ནི་གི་དོན་ལས་ཆུ་ར་མེད་པར་ནཱ་ལས་སྦེ་རྟ་ཁར་ཁུར་ཆ་བཀལ་ཏེ་ལཱ་ཁག་སྦེ་ཕར་སྟང་གི་ཧོང་ལུ་འགྱོ་དགོ་ལོ་ལགས། དེ་སྒང་འབདཝ་ད་ཨ་ནི་བ་ད་ལ་ཟེར་མི་ལ་ཆུང་ཀུ་ཅིག་ཡོད་པས་ལགས། ཨ་ནི་ལ་བརྒལ་སྦེ་ཕར་བྱོན་དགོ་ཟེར་འོང་པ་ལགས། ཨ་ནི་སྐབས་ལུ་པདྨ་གླིང་པ་ཐུགས་བཞེད་གནང་ད་ཏེ་ཆུ་ར་ཅིག་འདི་ནཱ་བཟོ་དགོ་པས་ཟེར་ཐུགས་བཞེད་གནང་སྦེ་ཏེ་པདྨ་གླིང་པ་འདི་མ་འདྲཝ་ཅིག་ཨིན་པས་པ་ལགས། དེར་བརྟེན་ག་ཅི་ལུ་ཡང་ཆོས་རྐྱངམ་ཅིག་ལུ་མེན་པར་འཇིག་རྟེན་སྲིད་ཕྱོགས་ཀྱི་ཧོང་ལུ་བལྟ་རུང་ཡང་ཏེ་མི་སྡེ་ནང་ལས་ཕར་ག་ཅི་དགོཔ་འདུག་ག་ག་ཅི་ཕན་ཐོགས་ཆེཝ་འདུག་ག་འདི་ཚུ་ལུ་ཡང་གཟིགས་མི་ཅིག་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཏེ་ཆུ་ར་ཅིག་བཟོ་བྱིན་དགོ་པས་ཟེར་ཐུགས་བཞེད་གནང་བཞུགསཔ་ད་ལུ་ཏེ་ད་ཁོ་ར་མནལ་ལམ་ནང་ལུ་ལུང་བསྟན་བཟུམ་ཅིག་སྦེ་ཏེ་ཨ་ནི་ཆུའི་མཐའམ་བདའ་སྟེ་ཁྱོད་ཆུ་ར་བཟོ་ནི་གི་རྡོ་འདི་ཐོབ་འཚོལ་ཟེར་ཨ་ནི་བཟུམ་ཅིག་བྱུང་སྟེ་གིས་སྦེ་ནངས་པ་ནཱ་གི་ཏེ་ཕོ་ཆ་ཚུ་འབོ། ཏེ་ཨ་ནི་འཚོལ་བར་བྱོནམ་ད་ལུ་ཏེ་ཆུ་ར་གི་རྡོ་འདི་ཐོབ་ཐོབ་པས་ཟེར་འོང་མས་ལགས། ཆུ་ར་རྡོ་འདི་ཨ་ཙི་སོ་སོ་ཅིག་དགོ་པས་པ་ལགས། ཨ་ནཱ་ཁོང་གིས་བཤད་པས་ལགས། རྡོ་ཡོད་ཚད་ཅིག་གིས་མི་བཏུབ་པས་པ་ལགས། ཨ་ཙི་ཧོནམ་ཙམ་ཅིག་སྦེ་ཏེ་གཞན་དེ་ཅིག་ནཱ་ལས་མི་འཐོན་ཟེར་འོང་མས་ལགས། ཡ་ཆོས་འཁོར་སྟོད་བཀྲ་ཤིས་གླིང་ཟེར་མི་འདི་ནང་ལས་རྐྱངམ་ཅིག་ཐོབ་ཟེར་ཨིན་པས་པ་ལགས། ཆུ་ར་གི་རྡོ་འདི་ལགས། ཏེ་ཨ་ནི་རོགས་ཆུ་ར་འདི་ཏེ་པདྨ་གླིང་པ་གིས་ཨ་ནི་ཆུ་མཐའམ་བདའ་འཚོལཝ་ད་ལུ་ཐོབ་སྟེ། ཏེ་ཨ་ནི་འབད་ནི་འདི་གིས་རྡོ་འདི་ཨ་ནཱ་ལས་བྱུངམ་ལས་བརྟེན་ཏེ་གིས་ཆུ་གི་མིང་ཡང་འབྱུང་ཁམས་ཟེར་བཞག་གེ་སྨ་རེ་ཟེར། ཨ་ནི་སྦེ་བཞག་བཞགཔ་ཨིན་ཟེར་འོང་མས་ལགས། མང་ཤོས་ད་ལྟོ་ཨ་ནི་ཆུ་ར་ཚུ་ག་ར་ཨ་ནི་སྦེ་ཨིན་ལགས། གཡོན་སྐོརམ་སྦེ་སྡོད་འོང་པ་ལགས། ཏེ་པདྨ་གླིང་པ་ཁོ་ར་གི་སྐབས་སུ་བཟོ་མི་འདི་གཡས་སྐོརམ་སྦེ་བཟོ་གནང་ནུག་པ་ལགས་རོགས། ཆུ་ར་གཡས་སྐོརམ་ཟེར་མིང་ད་ལྟོའི་བར་ན་ཨ་ནི་ཆུ་ར་འདི་གི་མིང་ལུ་ཆུ་ར་གཡས་སྐོརམ་ཟེར་སླབ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ཆུ་འཛིན་སྐྱོང་ནང་ལུ་དམིགས་གཏད་གཙོ་བོ་སྦེ་བསྐྱེད་དགོ་པའི་གི་ཁུངས་འདི་ཨིན་ལགས། ཏེ་ད་ལྟོ་ནཱ་ཨ་ཁུ་ཞུ་དེ་ཨ་ནི་བཟུམ་སྦེ་ཁོ་གིས་འཚོ་བའི་སྐབས་ལུ་འདི་ཨ་ནི་ཆུ་ར་གཡས་སྐོརམ་འདི་ནང་ལུ་བཙུགས་ཏེ་ར་འདུག་ཟེར་འོང་མས་ལགས། ཏེ་འབྱུང་ཁམས་ཆུ་འདི་གཏེར་སྟོན་པདྨ་གླིང་པ་གིས་བྱིན་གྱིས་བརླབས་པའི་ཁར་ག་ནི་བ་གཙང་ཏོག་ཏོ་ཅིག་གི་ཆུ་ཅིག་ཨིནམ་ལས་སྤྱིར་བཏང་བུམ་ཐང་སྡེ་བཞི་གི་མི་སེར་ལུ་ཕན་པའི་གུ་ལྷག་པར་དཀོན་མཆོག་གསུམ་དགོན་སྡེ་དང་ཉེ་འདབས་ཀྱི་གྲྭ་བུ་སློབ་ཚུ་ལུ་ད་ལས་ཕར་ཆུ་དང་འབྲེལ་བའི་དཀའ་ངལ་མི་འབྱུང་ནི་གི་ཐབས་ལུ་ཡུན་བརྟན་ཆུ་འབབ་འཛིན་སྐྱོང་གི་ལས་རིམ་གཞི་བཙུགས་འབད་དགོ་པའི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་མས། ས་གནས་འདི་གཏམ་ཤིང་སྦེ་རོང་ཆུ་འདི་ཨ་ནི་སྦེ་འོང་མི་འདི་ལུ་རོང་ཆུ་ཟེར་སླབ་མས་པ། ཨ་ནི་སླབ་བཞག་བཞགཔ་མས། ཆུ་ཁོ་ར་གི་མིང་འབད་བ་ཅིན་འབྱུང་ཁམས་ཆུ་ཟེར། ཏེ་ད་ཅི་ཨ་ནི་གི་ལོ་རྒྱུས་ང་མར་ཆུ་ར་གི་ལོ་རྒྱུས་ཞུཝ་ད་ཞུ་ཡི་པ། ཨ་ནི་བཟུམ་སྦེ་འབྱུང་ཁམས་ཆུ་ཟེར་སླབ་མི་འདི་ཏེ་ཆུ་འདི་ཨ་ནི་ཨིན་ལགས། ཏེ་ད་ཨ་ནཱ་ལས་ཡར་སྦེ་ཆུ་ཨ་ནི་ཅིག་གིས་མི་ཚད་ལགས། ད་ཨ་ནཱ་ལས་སྦེ་ཆུ་རྐ་འགོ་ཚུན་ཚོད་འགྱོ་དགོ་པ་ཅིན་འདི་ཧ་ལམ་དོ་རུང་དུས་ཡུན་ཆུ་ཚོད་3-4དེ་ཅིག་ར་འགྱོ་དགོ་ལགས། ཨ་ནེམ་འགྱོཝ་ད་ཙམ་ཅིག་ཆུ་གི་རྐ་འགོ་འདི་ཚུ་ནང་ལྷོད་འོང་པ་ལགས། ཏེ་ད་ང་བཅས་ཀྱིས་ཏེ་ཡར་ལས་སྦེ་ཧ་ལམ་ཅིག་ལས་དོ་རུང་གཏམ་ཤིང་གི་རོགས་གྲོང་སྡེ་ནགས་ཚལ་གྱིས་སྦེ་བདག་འཛིན་འབད་བས་ལགས་ཆུ་འདི། ཁོང་གིས་བདག་འཛིན་འཐབ་པས་ལགས། ཏེ་ཨ་ནཱ་ལས་མར་སྦེ་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཏེ་མར་ཨ་ནི་ཆུ་འདི་མར་ལྕམ་མཁར་ཆུ་ནང་ཐོན་འོང་པ་ལགས། ཨ་མི་ནང་ཚུན་ཚོད་ལུ་ཏེ་ཨ་ནི་ང་བཅས་ཕར་པད་གླིང་དགེ་འདུན་སློབ་གྲྭ། གྲྭ་ཚང་གི་སློབ་གྲྭ་དང་ནཱ་བཤད་གྲྭ་ཁོང་གཉིས་ཀྱིས་བསྡོམས་ཏེ་གིས་སྦེ་ཏེ་ད་ཏེ་ཆུའི་མཐའམ་དང་ཏེ་གཙང་སྦྲ་བཞག་ནི་དང་འདི་ཚུ་ཁོང་གིས་སྦེ་སེལ་ཡོད་ལགས། ལོ་རེ་རེ་ལུ་ཚར་རེ་རེ་གཉིས་གཉིས་ཁྲེ་ཁྲེ་ཚར་གཉིས་གཉིས་གསུམ་གསུམ་སྦེ་སེལ་དགོཔ་ཐོནམ་མས། ཨ་ནི་འབད་ནི་འདི་གིས་ད་ལྟོ་གནམ་མེད་ས་མེད་ཨ་ནི་སྦེ་ཁམས་ལོག་སི་སི་དང་འདི་ཚུ་མེད་པར་ཨ་ཙི་ཧིང་སངས་ས་སྦེ་ཡོད་མི་འདི་ཨིན་ལགས། ཆུ་ཤོག་ར་རོ་ཨ་ནི་ཚུ་ཡོད་ཚད་ཅིག་ཁོང་གིས་འཐུ་བཀོ་ཨ་ནི་སྦེ་ཧིང་སངས་ས་སྦེ་བཞག་སྟེ་ལགས། ད་ཡར་མགུ་ལས་གཡུས་དང་འདི་ཚུ་ཡང་མེད། ཨ་ནི་འབད་ནི་འདི་གིས་ཨ་ཙི་ཧིང་སངས་ས་སྦེ་ར་ཏེ་ཆུ་འདི་ང་བཅས་ཁམས་ལོག་སི་སི་དང་འདི་ཚུ་མིན་ནུག་པ་ལགས། འདི་འབད་ནི་འདི་གིས་ཏེ་ད་མར་ལྷ་ཁང་ནང་ལས་ཕར་མཆོདཔ་ཕུལ་ནི་དང་འདི་ཚུ་ལུ་ཡང་ཨ་ནི་ཆུ་འདི་ར་འགྱོ་འབད་དོ་པ་ལགས། མར་ནཱ་ལས་ར་ཕུལ་འབད་དོ་འབད་ལགས། ཏེ་ཕྱིའི་ཚན་རིག་གི་ཁ་ཐུག་ལས་ཆུའི་རྐ་འཛིན་སྐྱོང་འབད་ཐངས་གལ་ཆེ་བའི་གི་སྐོར་ལས་ཡོདཔ་མ་ཚད་ཆོས་དང་ལམ་སྲོལ་གྱི་ཧོངས་ལས་འབད་རུང་ཆུ་འབབ་འཛིན་སྐྱོང་འབད་བའི་གི་ཕན་ཡོན་མི་རྐྱངམ་ཅིག་ལུ་མེན་པར་མནོ་མེད་དུད་འགྲོ་སེམས་ཅན་ཚུ་གི་དོན་ལུ་ཡང་ཨིནམ་སྦེ་བཤདཔ་ཨིན་མས། འདི་ལུ་ང་བཅས་ར་ཆུའི་རྐ་འདི་ཚུ་འཛིན་སྐྱོང་འཐབ་དགོ། འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་ཀྱིས་ཡང་ཏེ་ཆུའི་རྐ་འདི་ཚུ་འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་གནས་སྐབས་ང་བཅས་ར་ལུ་ཏེ་ལོ་ཐོག་དང་ཨ་ནེམ་འདི་ཚུ་ལུ་ཕན་ཐོགས་ཡོད་པ་གིས་མ་ཚད་ཏེ་མཐར་ཐུག་འདི་ནང་ལུ་ཡོད་མི་གི་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཆུ་ཅིག་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཆུ་འདི་ནང་ལུ་ང་བཅས་ར་སྲོག་ཆགས་སེམས་ཅན་ཏེ་འབུམ་ཕྲག་སྦེ་འོང་ཟེར། ཏེ་ཨ་ནི་འབུམ་ཕྲག་འདི་ཚུ་གིས་ང་བཅས་ར་གི་སྲོག་སྐྱབས་པའི་གི་ཏེ་ཕན་ཡོན་འོང་ཟེར། ཏེ་འདི་ནང་ལུ་ཤིང་མས། ཤིང་འདི་ལུ་ཡང་ཏེ་ང་བཅས་ར་སྲོག་ཆགས་ཏེ་འབུམ་ཕྲག་སྦེ་འོང་། ཏེ་ཨ་ནི་ཤིང་ཅིག་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཏེ་ཤིང་འདི་ལུ་བརྟེན་པའི་གི་སྲོག་ཆགས་འབུམ་ཕྲག་ཅིག་ཏེ་ལེགས་ཤོམ་སྦེ་བདག་འཛིན་འབད་ཚུགས་འོང་ཟེར། ཏེ་ཨ་ནི་སྦེ་འབདཝ་ད་ར་འདི་ནང་ལུ་ཡོད་མི་གི་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབད་ནགས་ཚལ་དང་ཆུའི་རྐ་འདི་ཚུ་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་འདི་ཚུ་ལཱ་ཁག་སྦེ་ང་བཅས་ར་ཏེ་ནཱ་གཡུས་ཁ་ལས་ཕར་རོགས་ཅིག་ལུ་འདྲོག་སྟེ་ནཱ་འོང་མ་དགོ། མི་གིས་བསད་ནི་མས་བརྡུང་ནི་མས་ཟེར་བའི་གི་ཚ་གྱང་འབག་སྟེ་ཁོང་ཏེ་ནཱ་ལུ་ང་བཅས་ར་ལཱ་ཁག་སྦེ་ང་བཅས་ར་གི་ལོ་ཐོག་བཅོམ་པར་འོང་མ་དགོ། ཁོང་ཁོང་ར་ཏེ་ཆུ་འཐུང་དགོ་ས་ལུ་ཆུ་རྩྭ་ཟ་དགོ་ས་ལུ་རྩྭ་ཁོང་ར་ཡར་འགྱོ་འགྱོཝ་སྦེ་ཡོད་པ་ཅིན་ཁོང་འོང་ར་མི་འོང་ཟེར། ང་བཅས་ར་མི་འབད་རུང་ཏེ་རང་སྡོད་ས་ལུ་མཐུན་རྐྱེན་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཡོད་པ་ཅིན་ཏེ་ལཱ་ཁག་སྦེ་ཉེན་ཁ་འབག་སྟེ་ས་ཆ་གཞན་ཁར་འགྱོ་དགོཔ་མེད་ཟེར། ཨ་ནི་བཟུམ་སྦེ་ཁོང་ཡང་དེ་སྦེ་ར་ཨིན་ཟེར། ཏེ་དཀོན་མཆོག་གསུམ་ལྷ་ཁང་གི་རྩ་བར་སྤྱིར་བཏང་གཏམ་ཞིང་རོང་ཆུ་ཟེར་གཏེར་སྟོན་པདྨ་གླིང་པ་གིས་ངོས་འཛིན་གནང་མི་གི་འབྱུང་ཁུངས་ཆུ་འདི་རྒྱུན་མ་ཆད་པར་ཧེ་མ་ག་ཨིནམ་བཟུམ་སྦེ་བཞག་ནི་གི་དོན་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ལམ་ལུགས་ཚུ་ཆོས་དང་ལམ་སྲོལ་གྱི་ཐོག་ལས་འགོ་བཙུགས་ནུག། ཀླུ་བུམ་ཀླུ་ཁང་ཟེར་རུང་འདྲ་གནས་ཁང་ཟེར་རུང་འདྲ་ཨ་ནི་བཟུམ་ཅིག་བཟོ་སྟེ་ཡོད་པས་ལགས། ད་འདི་ད་རེས་ང་བཅས་ད་རེས་ནངས་པ་གསརཔ་ཅིག་བཟོ་བཟོཝ་ཨིན་ན་ཟེར་བ་ཅིན་གསརཔ་མེན་ལགས། ཨ་ནི་སྐབས་ལུ་ར་ཨ་ནཱ་ཕར་ཚུར་ལུ་ཏེ་ད་ཁོང་གིས་ཨ་ནི་གི་མིང་འདི་ཕོ་ལྷ་སྤོང་ཟེར་སླབ་མས་ལགས། ད་ལྟོ་ཨ་ནི་སྤོག་ཏོ་འདི་གི་མིང་ལུ་ཕོ་ལྷ་སྤོང་ཟེར། ཨ་ནི་ཕོ་ལྷ་སྤོང་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ནཱ་ང་བཅས་ནཱ་བུམ་ཐང་གི་ཟེར་རུང་ཨ་ནཱ་གཏམ་ཞིང་དང་དེ་ལས་ཨ་ནཱ་ཕར་ཚུར་གཡུས་ཚན་འདི་ཚུ་གི་ཡུལ་ལྷ་འདི་ཨ་ཡ་རོ་བ་ཕོ་ལྷ་ཟེར་ཕོ་ལྷ་ཅིག་ཡོད་པས་ལགས། ཨ་ནི་གསོལ་སའི་གི་ས་གོ་འདི་ཨ་ནཱ་ལས་སྦེ་ལོ་ལྟར་བཞིན་དུ་གསོལ་ཞལ་འདི་ཨ་ནཱ་ལས་ཕུལཝ་མས་པ་ལགས། ཏེ་འདི་སྒང་ལས་ཨ་ནི་པདྨ་གླིང་པ་ཁོང་ར་ཞལ་བཞུགས་པའི་གི་སྐབས་སུ་ར་ཨ་ནི་གཡུས་ཆབ་པ་སྟེང་གི་མི་སེར་ཚུ་ཏེ་ཨ་ནཱ་ལུ་འཛོམས་ཨ་ནཱ་ལས་སྦེ་གསོལ་ཞལ་ཕུལ་ཏེ་ཡོདཔ་མས་ལགས། ཨ་ནི་སྐབས་ལུ་ཨ་ནཱ་ཕར་ཚུར་གནས་ཁང་ཆུང་ཀུ་ཅིག་འདུག་ལགས། ཏེ་ཨ་ནི་འདི་རམ་སྦེ་ཡར་སོང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ལོག་སྟེ་ར་ད་ཏེ་ད་ང་བཅས་ཨ་ནི་བཟོ་བཟོཝ་ཨིན་ལགས། ཨ་ནི་འདི། ཏེ་ད་རེས་ནངས་པ་དུས་ཀྱི་འགྱུར་བ་འགྱོ་མི་དང་འབྲེལ་ཏེ་འཛམ་གླིང་ཡོངས་ལུ་ར་ཆུ་དང་འབྲེལ་བའི་གི་དཀའ་ངལ་བྱུངམ་གིས་མ་ཚད་མཇུག་ལས་མཇུག་སུ་འདི་བཟུམ་མི་འབྱུང་ནི་གི་དོན་ལས་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་མཁན་པོ་དང་སློབ་དཔོན་ཚུ་གིས་འགོ་འདྲེན་འཐབ་སྟེ་དཀོན་མཆོག་གསུམ་ལྷ་ཁང་གི་གྲྭ་བུ་སློབ་ཚུ་མཉམ་རུབ་ཀྱི་སྒོ་ལས་ང་བཅས་རའི་དཔལ་ལྡན་འབྲུག་པའི་ལམ་སྲོལ་གྱི་ཐོག་ལུ་ཆུ་འབབ་འཛིན་སྐྱོང་གི་ལས་རིམ་འདྲ་མིན་སྣ་ཚོགས་འགོ་འདྲེན་འཐབ་དོ་ཡོདཔ་ཨིན་མས། བུམ་གཏེར་འདི་ཚུ་ག་ཅི་བཙུགས་འདུག་ཟེར་བ་ཅིན་ལ་ལུ་ཅིག་ནང་ལུ་ས་བཅུད་བུམ་གཏེར་བཙུགས་པས་ལགས། ལ་ལུ་ཅིག་ནང་ལུ་བཀྲ་ཤིས་གཏེར་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་ཀླུ་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་གཡང་བུམ་ཡང་བཙུགས་པས་ལགས། ད་དཔེར་ན་འབད་བ་ཅིན་ཨ་ནི་ནང་ཨ་ནི་གི་ནང་ན་ལུ་ས་བཅུད་བུམ་གཏེར་དང་བཀྲ་ཤིས་གཏེར་བུམ་གཡང་བུམ་འདི་གསུམ་ཆ་ར་བཙུགས་ཏེ་ཡོད་ལགས། ད་འདི་ཚུ་གིས་ད་ག་དེ་སྦེ་ཨ་ནི་སྦེ་ས་གོ་དང་འཁྲིལ་ཏེ་གིས་སྦེ་ཆུའི་རྐ་འགོ་ཡོད་ས་ཨ་ནི་འདི་ཚུ་ནང་ལུ་ཕར་ང་བཅས་ཀླུ་བུམ་འདི་ཚུ་བཙུགས་དོ་ལགས། ད་འདི་ཡང་མ་པ་ཏེ་ས་བཅུད་བུམ་གཏེར་དང་དེ་ལས་ད་ང་བཅས་ར་གཏེར་བུམ་ལགས། ཏེ་འདི་ཚུ་བཙུགས་ནི་གི་དོན་ལུ་ཏེ་ཕྱི་ལྟ་ཟེར་བུམ་པ་རྐྱངམ་ཅིག་ང་བཅས་ར་གིས་ཏེ་ད་ཨ་ནི་སྦེ་བལྟ་བ་ཅིན་བུམ་པ་རྐྱངམ་ཅིག་ཏེ་ག་ཅི་ཅིག་ཨིན་ན། ཏེ་ནང་ན་ལུ་ལེ་ཤ་སྒྲུབ་དགོཔ་ཡོད་ལགས། ཏེ་སྦེ་ཡར་གྱི་ཁོང་ར་ཡར་ཨོ་རྒྱན་གུ་རུ་རིན་པོ་ཆེ་ཡར་ལས་མར་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་གཏེར་སྟོན་དང་འདི་ཚུ་ལུ་མར་བརྒྱུད་པ་སྦེ་བརྒྱུད་པ་འབད་ནི་གི་དེ་ལས་ད་གཏེར་ཆོས་འདི་ཚུ་ནང་ལས་ཐོན་ཐོན་མི་གི་ཏེ་ཡར་ལས་མར་གྱི་ཞལ་གདམས་དང་འཁྲིལ་ཏེ་གིས་སྦེ་རྫས་ག་ཅི་དགོཔ་ཨིན་ན་འདི་ཚུ་ག་ར་ཏེ་ད་བཅུད་ཀྱི་རིགས་འདི་ཚུ་ཏེ་ག་ར་ད་གཏེར་གྱི་བཅུད་ཀྱི་རིགས་འདི་ཚུ་ཏེ་ད་མ་ཉམས་པ་སྦེ་ཡོད་མི་འདི་ཚུ་ག་ར་བསྡོམས་ཏེ་གིས་སྦེ་ཕར་ཡི་གུ་ནང་ལུ་བསམ་འཆར་ནང་ལུ་ག་ཅི་ཡོད་མི་འདི་ཏེ་བསྡུ་སྒྲུབ་འབད་དེ་གིས་སྦེ་བྱིན་ན་འདི་འབདཝ་མ་ཚད་དོ་རུང་ཏེ་གཏེར་བུམ་འདི་སྒྲུབ་ནི་ཡོད་ལགས། གཏེར་བུམ་འདི་ཞག་ལེ་ཤ་སྒྲུབ་སྟེ་གིས་སྦེ་ད་འདི་ཡར་བཙུགས་པའི་གནས་སྐབས་འདི་ནང་ལུ་གང་བྱུང་མང་བྱུང་སྦེ་ཡར་བཙུགས་སྦེ་དེ་སྦེ་མེན་པར་ཞིན་ན་ཏེ་དེ་རུ་ཁོ་ར་ཐོབ་ཐང་ཏེ་དཔེར་ན་ཀླུ་བུམ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རྩི་ས་ལ་སོགས་པ་ཏེ་འགྱིབ་ཀྱི་རིགས་ལ་སོགས་པ་འདི་ཚུ་མ་པ་ལས་མ་བཏུབ་ཨིན་ལགས། ཏེ་ཕྱིའི་ཚན་རིག་གི་ཧོངས་ལས་ཡང་ཆུའི་རྐ་འཛིན་སྐྱོང་འཐབ་ཐངས་དེང་སང་འཕྲུལ་རིག་གི་སྒོ་ལས་ལེ་ཤ་ཡོད་པའི་གུ་ང་བཅས་རའི་འབྲུག་རྒྱལ་ཁབ་འདི་སྔོན་མི་ལོ་ལེ་ཤ་གི་ཧེ་མ་ལས་ར་ལམ་སྲོལ་བཟང་མི་རྒྱལ་ཁབ་ཅིག་ཨིནམ་ལས་ ཆུ་འབབ་འཛིན་སྐྱོང་འབད་ཐངས་ཀྱི་ཐབས་ཤེས་ལེ་ཤ་ཡོདཔ་ཨིན་མས། ད་ཨ་ནི་ཚུ་བཙུགས་ཏེ་གི་སྦེ་འདི་གིས་ཐད་ཀར་དུ་ཆུ་ཐོན་ནི་ལུ་ཕན་པ་ག་ཅི་ཡོད་ག་ཟེར་བ་ཅིན་ལགས། ད་ཆུ་འདི་ཚན་རིག་གི་ཐོག་ལས་འབད་རུང་དེ་སྦེ་ཨིན་པས་པ་ལགས། ཆུ་ངོ་མ་འདི་ར་ག་ཏེ་ལས་འབབ་སྨོ་ཟེར་བ་ཅིན་གནམ་གྱི་ཆརཔ་ལས་བརྟེན་ཏེ་ར་ཨིན་པས་པ་ལགས། ཆརཔ་ལས་བརྟེན་ཏེ་གི་སྦེ་ཁོང་གིས་ཨ་ནི་ཆུ་ཚ་འདམ་ཚ་གི་ས་ཁོངས་འདི་ཚུ་གནམ་མེད་ས་མེད་ཉེན་སྲུང་འབད་མས་པ་ལགས། ཉམས་སྲུང་བདག་འཛིན་འཐབ་མས་པ་ལགས། ཨ་ནི་ཆརཔ་ལས་བརྟེན་ཏེ་གི་སྦེ་ཆུ་ཚ་འདམ་ཚ་གི་ས་ཁོངས་འདི་ཚུ་ནང་ལུ་བསགས་ཞིན་ན་ཨ་ནཱ་ལས་སྦེ་ཏེ་གནམ་དགུན་ཆུ་མེད་པའི་གི་སྐབས་སུ་ཨ་ནཱ་ལས་བསགས་ཏེ་གི་སྦེ་ཏེ་ཨ་ནི་ཆུ་འབབ་ཀྱི་ས་ཁོངས་འདི་ཚུ་ནང་ལས་སྦེ་ཐོན་ཏེ་གི་སྦེ་རོང་ཆུ་འདི་ཚུ་ནང་འགྱོཝ་ད་ལུ་རོང་ཆུ་སྦོམ་ཏེ་རོང་ཆུ་གིས་སྦེ་གཙང་ཆུ་ནང་འགྱོཝ་ད་ལུ་གཙང་ཆུ་སྦོམ་ཐལ་བས་ཟེར། འདི་རུང་ཚན་རིག་གི་ཐོག་ལས་འབད་རུང་དེ་ཨིན་པའི་གི་ལོ་རྒྱུས་སླབ་དེས་ལགས། ད་དེ་བཟུམ་སྦེ་ར་ཨིན་ལགས། བཙུགས་དགོ་པའི་ལས་རིམ་འདུག། དེ་ལས་ཨ་ནི་ང་བཅས་ཀྱི་ཏེ་ནང་པ་གི་ཆོས་དང་འབྲེལ་བའི་གི་ཨ་ནི་བཟུམ་རྒྱབ་སྐྱོར་འབད་དགོཔ་འདི་ཁྱོད་ར་ཨ་ནི་བཟུམ་མེད་འདུག། ཨ་ནི་བཟུམ་འདི་ཚུ་ཏེ་དེ་ལས་ཅིག་འདི་ཏེ། ཏེ་སྔོ་ཤིང་གི་རིགས་ཚུ་མེད་པ་ཅིན་ཆུའི་རྒྱུན་ཆད་ནི་གི་ཉེན་ཁ་ཡོདཔ་ལས་ཆུ་མ་འོངམ་ལས་གཡོ་བ་དང་ནད་མ་འོངམ་ལས་རིམ་གྲོ་ཟེར་སླབ་པའི་གི་སྲོལ་ཡོད་དོ་བཟུམ་སྦེ་བུམ་ཐང་དཀོན་མཆོག་གསུམ་ལྷ་ཁང་གི་ཧོངས་ལས་ཆུ་འབབ་འཛིན་སྐྱོང་གི་ལས་རིམ་འགོ་འདྲེན་འཐབ་པའི་སྐབས་ལྷ་ཁང་གི་ཉེ་འདབས་ལས་ཕར་ཡོད་མི་མི་སེར་ཚུ་གིས་ཡང་སྤྲོ་བ་གི་ཐོག་ལས་ཆུའི་རྐ་འཛིན་སྐྱོང་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་རིས་ནཱ་ང་བཅས་ཆུ་གི་རྐ་འཛིན་སྐྱོང་འབད་འོང་ཡི་ཟེར་ཞུ་ནི་ལགས། ཏེ་རྐ་གི་ཆུ་གི་རྐ་ཧེ་མ་བཟུམ་ཅིག་འབད་བ་ཅིན་ཏེ་ཆུ་གི་རྐ་རྐྱངམ་ཅིག་སྦེ་ཨ་ནི་སྦེ་བཟོ་བཞག་འབད་ཞིནམ་ལས་ད་ཨ་ནི་ཅིག་འབད་བ་ཅིན་ཏེ་ཨ་ནི་ཀླུ་གི་ཕོ་བྲང་གི་ཨ་ནི་བཟུམ་ཨ་ནི་འདི་ཚུ་ཡང་མཐའ་མ་ལས་ག་ཅི་ཡང་མེདཔ་སྦེ་བཞག་ནུག་ཟེར་ཞུ་ནི་ལགས། ཏེ་རིན་པོ་ཆེ་གི་བཀའ་སློབ་ཡང་དེ་སྦེ་ཡོད། ཏེ་ང་བཅས་ཀྱིས་ག་དེ་དྲག་དྲག་ཆོས་ཀྱི་ཁ་ཐུག་ལས་ཏེ་ཆ་རོགས་འབད་དགོཔ་སྦེ་ཡོད། ཏེ་ཁྱོད་ར་ཡང་ཏེ་ཁྱོད་ར་སྒེར་གྱིས་ར་ཨ་ནི་བཟུམ་འབད་ནི་ཡོད་རུང་ཡང་ཏེ་ང་བཅས་ལུ་ཕྲང་ཕྲང་ས་ར་ཏེ་བཀའ་གནང་ད་ཏེ་ང་བཅས་ཀྱིས་ཕྱག་ཞུ་འོང་ཟེར་ཁོང་ལུ་དེ་སྦེ་སླབ་ད། ཏེ་ཁྱོད་བླམ་ཆོསཔ་ཁ་ཐུག་ལས་ར་ཏེ་ཨ་ནི་བཟུམ་མའི་གི་ཏེ་ང་བཅས་གཡུས་སྒོ་ལུ་ཕན་ཐོགས་པའི་གི་ཏེ་ལཱ་ཨ་ནི་བཟུམ་ཕྱག་ལཱ་ཨ་ནི་བཟུམ་ཅིག་ཏེ་རིན་པོ་ཆེ་གི་བཀའ་བཞིན་དུ་སྦེ་ཁྱོད་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་སྤྲོ་བ་ཐེབས་ཅིག་ར་འགྱོཝ་མས། ཏེ་ང་བཅས་ཧེ་མ་ཨ་ནི་སྦེ་ཤིང་འདི་ཚུ་ག་ཐོབ་སྦེ་བཏོག་ནི་འབད་མི་འདི་ཏེ་ང་བཅས་ཀྱིས་ཤིང་ཏོག་བཙོང་སྟེ་ཆུ་འདི་ཚུ་རང་གི་སྟབས་བདེ་དོན་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་བདེཝ་ཅིག་འགྱོཝ་མས་མནོ་སྟེ་ཨིན། ཨིན། ཏེ་ཨ་ནི་སྦེ་ཨིནམ་འདི་བཟུམ་མའི་གི་ཏེ་གནོད་པ་ཡོདཔ་ཏེ་ལེགས་ཤོམ་སྦེ་འབད་བ་ཅིན་ཕན་ཐོགས་ཡོདཔ་ཏེ་ང་བཅས་ཀྱིས་ཧ་གོ་ར་མ་གོ་ཟེར། ཏེ་ཨ་ནི་སྦེ་ཁྱོད་ཀྱིས་ཨ་ནི་སྦེ་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ཁོང་གིས་ཡང་དེ་སྦེ་བཤདཔ་མས་ཟེར་ཞུ་ནི་ཨིན། ད་རིས་ང་བཅས་གཡུས་ཁ་གི་མི་འདི་ཚུ་ག་ར་ཁེན་འཆམ་གཅིག་ཁར་སྦེ་འོང་ཞིནམ་ལས་ད་རིས་ནཱ་གནས་བདག་གི་དོན་ལས་ཕོ་བྲང་ཅིག་ཡང་བཞེངས། དེ་ལས་ཆུ་གི་ཨ་ནི་མཐའ་འཁོར་ལས་མར་ཡོད་མི་ཨ་ནི་རག་རོག་འདི་ཚུ་ཡང་ག་ར་ང་བཅས་ཀྱིས་གསར་པ་རྐྱབ། དེ་ལས་ཐེམ་ཐེ་ཁ་ལས་མར་མི་འདི་ཚུ་གིས་ཨ་ནི་ཤིང་འདི་ཚུ་བཏབ་མེད་ཨ་ནི་མེད་པ་ནི་གི་དོན་ལས་ཀྱིས་སྦེ་ང་བཅས་ཀྱིས་ག་ར་ང་བཅས་ཀྱི་ས་གོ་ཨིན་ཟེར་ཐེམ་ཐེ་ཁ་ལས་མར་ང་བཅས་ཀྱིས་ག་ར་ཨ་ནི་བྲག་རྩི་འདི་ཚུ་བཏང་སྦེ་ང་བཅས་ཀྱི་ས་གོ་འདི་ཚུ་ཡང་འཛིན་སྐྱོང་འབད་ནི་གི་དོན་ལས་སྦེ་ག་ར་ངོས་འཛིན་སྦེ་བཞག་ཡི་ཟེར་ཨ་ནི་གི་དོན་ལས་སྦེ་འོང་ཡི་ཟེར་ཞུ་ནི་ལགས། ཏེ་དུས་ནམ་ར་འབད་རུང་རང་གི་ཆོས་སྐྱོང་སྲུང་མ་དང་ཡུལ་ལྷ་གཞི་བདག་ཚུ་ལུ་བསང་དང་གསེར་སྐྱེམས་ས་ཆུ་བུམ་གཏེར་ཚུ་བཙུགས་ཏེ་གསོལཝ་བཏབ་ཚུགས་པ་ཅིན་ལོ་ཕྱུགས་རྟག་ཏུ་ལེགས་ཆར་ཆུ་དུས་ལུ་འབབ་དོ་ཡོད་པའི་གི་ཡིད་ཆེས་བསྐྱེད་དགོ་ནི་མས། ཏེ་ཨ་ནི་བཟུམ་འདི་ཚུ་ཨ་ནི་ས་གོ་འདི་ནང་ལུ་བཙུགས། ཁོང་གིས་ཕོ་བྲང་བཞེངས། ཁོང་ལུ་བྱིན་པའི་གི་སྐབས་སུ་ཁོང་ཡང་སེམས་དགའ་ཡི་པ་ལགས། ཡ་ད་འདི་གིས་ཁོང་སེམས་དགའ་བའི་སྒང་ལས་ཁོང་གིས་ང་བཅས་ལུ་ད་ཁྱོད་ཀྱིས་ང་བཅས་ལུ་ཨ་ནི་སྦེ་འབད་དེ་ལེགས་ཤོམ་ཡར་སོང་ཡི་བཀའ་དྲིན་ཆེ། ཁྱོད་ལུ་ཨ་ནི་འབག་ཤིག་ཟེར། ཏེ་དང་ཕུ་གི་གསུང་རེ་འདི་འདུག་ལགས། གཟི་གནང་ན་འབད་ལོ་བྱུ་རུ་གནང་ན་འབད་ལོ་ཟེར། ཏེ་འདི་ངོ་མ་གནང་ནི་འདི་ད་རེས་ནངས་པ་མིན་ནུག་པ་ལགས། མེདཔ་ད་ལུ་ཁོང་གིས་ང་བཅས་ལུ་ག་ཅི་སྨོ་ཟེར་བ་ཅིན་ལྟ་བུ་ན་བུ་ང་བཅས་ནང་པ་སངས་རྒྱས་ཀྱི་ཆོས་ནང་ལུ་ག་ཅི་ཐོན་སྨོ་ཟེར་བ་ཅིན་ལོ་ཕྱུགས་རྟག་ཏུ་ལེགས། ལོ་ཕྱུགས་རྟག་ཏུ་ལེགས་དགོ་པ་ཅིན་ཆར་ཆུ་དུས་སུ་འབབ་དགོ་ཟེར། ཆར་ཆུ་དུས་སུ་འབབ་མི་འབབ་འདི་གཅིག་རྟེན་འབྲེལ་ལུ་རག་ལསཔ་མས། གཅིག་ཁོང་ཆ་ཁྱབ་ཀྱི་མཐུ་དང་ནུས་པ་འདི་ལུ་རག་ལསཔ་མས་པ་ལགས། ད་ཁོང་སེམས་དགའ། ཁོང་གནམ་མེད་ས་མེད་བློ་བདེ་བག་ཕབ་སྦེ་སེམས་དགའ་ཏོག་ཏོ་སྦེ་སྡོད་པའི་གི་སྐབས་སུ་རང་བཞིན་གྱིས་ར་ཆརཔ་དགོ་པའི་གི་དུས་སུ་ལུ་ཆརཔ་འབབ། མ་དགོ་པའི་དུས་སུ་ལུ་ཉིམ་ཤར་འབད་ནི་དུས་སུ་བརྒྱ་ཆ་100་འདི་ཁོང་ལུ་ཡང་དབང་ཟེར་མེདཔ་སྦེ་སོང་། ཏེ་ང་བཅས་ནང་པ་སངས་རྒྱས་ཀྱི་ཆོས་འདི་རྟེན་འབྲེལ་ལུ་རག་ལས་པ་ལས་བརྟེན་ཏེ་དེ་ལུ་ཡང་འཁྲིལ་དགོ། དེ་འབདཝ་ད་ལུ་ཨ་ཙི་རེ་ཡར་དང་མར་འགྱུར་ནི་དང་འདི་ཚུ་ལུ་ཏེ་ཁོང་ལུ་ཁྱད་པར་དང་ནུས་པ་ཡོདཔ་འདི་ང་བཅས་ག་ར་གིས་མཁྱེན་པས་པ་སྨོ་ལགས། ད་འདི་འབབ་ནི་གི་རིམ་གྲོ་ཅིག་འབད་བའི་སྐབས་སུ་ཆརཔ་འབབ་དེས་པ་དེ་ལགས། ད་འདི་ ཆརཔ་འདི་ནམ་མཁའ་ལས་འབབ་འབབཔ་ཨིན་ས་སྨུག་ནང་ལས་འབབ་འབབཔ་ཨིན་ཟེར་ཏེ་ང་བཅས་སྤྱིར་བཏང་ག་ཅི་ལོ་ཚན་རིག་གི་ཐོག་ལས་དེ་སླབ་ཨིན། དེ་འབདཝ་ད་ནམ་མཁའ་ལས་ས་སྨུག་ནང་ལས་འབབ་འབབཔ་ཨིན་པ་ཅིན་གཡུས་སྒོ་གཅིག་ནང་ལུ་འབབ་གཅིག་ནང་ལུ་མ་འབབ་སྦེ་སྡོད་ནི་ཡོད་པ་ཏེ་ལགས། ད་འདི་ཚུ་ང་བཅས་ར་ཨ་ནི་ཚུ་གི་ནུས་པ་ལས་བརྟེན་ཏེ་ཨིན་པས་པ་ལགས། ཁོང་ཆ་ཁྱབ་ཀྱི་ནུས་པ་ལས་བརྟེན་ཏེ། ཏེ་དུས་ཚོད་ཀྱི་གནས་སྟངས་དང་བསྟུན་ཏེ་རང་སོའི་གི་གཡུས་སྒོ་ཚུ་ནང་ལས་ཕར་ཡོད་པའི་ཡུལ་ལྷ་གཞི་བདག་ཚུ་ལུ་ཁྲུས་གསོལ་དང་བསང་གསོལ་གྱི་མཆོད་པ་མ་ཆད་པར་ཕུལ་ཚུགས་པ་ཅིན་དཔྱེ་དེ་བཟུམ་སྦེ་ཆུ་དགོ་ས་ལུ་ཆརཔ་དང་ཉིམ་དགོ་ས་ལུ་ཉིམ་གྱི་མཐུན་རྐྱེན་ཚུ་འབྱུང་ནི་ཨིནམ་ལས་དད་པ་ཡིད་ཆེས་ཀྱི་སྒོ་ལས་མཆོད་པ་ཨ་རྟག་ར་ཕུལ་དགོཔ་གལ་ཆེ་ནི་ཨིན་མས། བསང་མཆོད་ཀྱི་ནང་ལས་ཚིག་ཅིག་ཞུ་བ་ཅིན་དུ་བ་གནམ་དུ་སོང་བ་ཡིས་ཟེར་ཨ་ནི་དུ་པ་དེ་གནམ་དུ་སོང་བ་ཡིས། ནམ་མཁའ་གང་བའི་ལྷ་རྣམས་ཟེར། ནམ་མཁའ་ལུ་ང་བཅས་ར་གི་ད་བཙོག་གྲིབ་བག་གྲིབ་དེ་ག་ཅི་ལོ་ང་བཅས་ར་གི་ད་འདམ་བེས་ལ་སོགས་པ་འགྱིབ་ཀྱི་རིགས་དེ་ལས་འདྲཝ་སྦེ་དེ་ད་ཁྲག་གི་སྣོད་ལ་སོགས་པ་དེ་ཚུ་གང་བྱུང་མང་བྱུང་ང་བཅས་ར་གིས་མེ་བཏང་ད་མེ་འབད་ནི་དེ་གིས་ལྷ་དེ་ཚུ་འཁྲུགས། ཏེ་ཨ་ནི་སྦེ་ལྷ་དེ་ཚུ་འཁྲུགས་ནི་གི་བསང་ནི་དེ་ག་ཅི་བསང་སྨོ་ཟེར་བ་ཅིན་དུ་བ་གནམ་དུ་སོང་བ་ཡིས། ནམ་མཁའ་གང་བའི་ལྷ་རྣམས་བསང་ཟེར། ཏེ་མེ་ལྕེ་དེ་བར་སྣང་གང་བ་ཡིས། བར་སྣང་གང་བའི་གི་གཉན་དེ་ཚུ་ཡང་འཁྲུགས་མི་དེ་ཚུ་བསང་ཟེར། མེ་སྟག་དེ་ས་ལུ་བབས་པ་ལ་བརྟེན་ཏེ་ས་གཞི་གང་བའི་གི་ཀླུ་དེ་ཚུ་བསང་ཟེར། གཞན་ཡང་འཛམ་བུ་གླིང་འདི་ནང་ལུ་ཏེ་ད་ཤིང་ལ་གནས་པའི་གི་ལྷ། བྲག་ལུ་གནས་པའི་གི་བཙན། ཆུ་ལ་གནས་པའི་གི་ཀླུ། ཁྱད་པར་གཡུས་སྒོ་ག་ཏེ་ཨིན་ན་ཡུལ་ཕྱོགས་དེ་ནང་ལུ་གནས་པའི་གི་ལྷ་ཀླུ་གཉན་གསུམ་ག་ར་བསང་ཟེར། ཏེ་དེ་ཡང་ཏེ་བསང་དགོ་མི་དེ་ཕར་ང་བཅས་ར་མི་དང་མི་སླབ་དོ་བཟུམ་སྦེ་ཁ་སང་ཁ་ཡི་ཉི་མ་ལ་བདག་ཅག་དཔོན་སློབ་ཡོན་མཆོད་ཀྱིས་ཟེར། ཏེ་མི་གཙང་ཟས་སུ་ཟོས་པ་བསང་། མི་གཙང་གོས་སུ་གྱོན་པ་བསང་། སྨེ་གྲིབ་བཙན་གྲིབ་ཤོར་གྲིབ་བསང་། བག་གྲིབ་གཡུ་གྲིབ་མཛེ་གྲིབ་བསང་། ཐབ་ཤོར་གཞོབ་ཤོར་གནོད་སྦྱོར་བསང་། ཉམས་གྲིབ་སྐྱོན་རྣམས་ཐམས་ཅད་བསང་ཟེར། ཨ་ནི་བཟུམ་གྱི་ཏེ་བསང་མཆོད་ཀླུ་གཏོར་ཀླུ་བསང་ཨ་ནི་ཚུ་ཕུལཝ་ལས་བརྟེན་ཏེ་ལོག་ཁོང་ཐུགས་དགྱེས་ཏེ་གི་སྦེ་ད་ང་བཅས་ར་གིས་མིག་ཏོ་སྦེ་མ་མཐོངམ་མས། ཏེ་དཔེ་ཆ་གི་ཕར་བརྡ་བརྒྱུད་རྐྱབ་སྟེ་གི་སྦེ་ཏེ་ད་གསོལ་མི་དེ་ཡང་རང་ཡི་དམ་གྱི་ལྷ་ལུ་གསལ་སྦེ་འབད་ཞིནམ་ལས་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་ཁོང་ཐུགས་དགྱེས་ཏེ་གི་སྦེ་ཏེ་ང་བཅས་ར་འཇིག་རྟེན་གྱི་ཁམས་ལུ་ལོག་ཨ་རྟག་ཧ་ལུ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། ཨ་ནི་བཟུམ་གྱི་དགོས་པ་ཡོད། ཏེ་གསུང་སྤྲུལ་རིན་པོ་ཆེ་གིས་ལམ་སྟོན་བཀའ་སློབ་ཀྱི་ཐོག་ལས་དཀོན་མཆོག་གསུམ་ལྷ་ཁང་གི་སློབ་དཔོན་དང་དགེ་སློང་ཚུ་གིས་ཆུའི་རྐ་ཡོད་སའི་གི་ས་གོ་ནང་བྱོན་ཞིནམ་ལས་འཕྲལ་འཕྲལ་ར་རི་ལུང་ཁྲུས་གསོལ་གནང་དོ་ཡོདཔ་མ་ཚད་ཆོས་དང་ལམ་སྲོལ་གྱི་སྒོ་ལས་ཆུ་འབབ་འཛིན་སྐྱོང་ལྟ་རྟོག་ཡང་འབདཝ་ཨིན་མས། དུས་ཅི་དང་ན་ཧིང་གི་ནང་ན་ལུ་ནད་རིམས་ཨ་ནེམ་ཅིག་ཐོན་པའི་སྐབས་སུ་སྐྱབས་རྗེ་རིན་པོ་ཆེ་གིས་བཀའ་གཙོ་བོ་ག་ཅི་གནང་ཡི་ལགས། གཙོ་བོ་འདི་ར་མ་ཎི་བགྱང་ཟེར། སྤྱན་རས་གཟིགས་ལུ་གསོལཝ་བཏབ་ཟེར། གུ་རུ་རིན་པོ་ཆེ་ལུ་གསོལཝ་བཏབ་ཟེར། དེ་གི་འོག་ལས་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་ཞིནམ་ལས་རི་ལུང་ཁྲུས་གསོལ་འདི་ག་དེ་མང་མང་འབད་ཟེར་བཀའ་གནང་སྟེ་འབྲུག་རྒྱལ་ཁབ་ནང་ལུ་བླམ་ཆོསཔ་ཡོད་ཚད་ཅིག་རི་ལུང་ཁྲུས་གསོལ། རི་ལུང་ཁྲུས་གསོལ་ཟེར་མི་འདི་ར་ཨ་ནི་ཨིན་ལགས། རི་དང་ལུངམ་ནང་ལུ་ཡོད་པའི་གི་གནས་བདག་གཞི་བདག་འདི་ཚུ་ལུ་གྲིབ་ཕོག་ཕོགཔ་ཨ་ནི་སྦེ་མི་གཙང་བ་འདི་ཚུ་ཕོག་ཕོག་མི་འདི་ཚུ་བསང་བཅུག་ནི་གི་དོན་ལས་ཁྲུས་ཕུལ་མི་འདི་ཨ་ནཱ་ལས་བརྟེན་ཏེ་གི་སྦེ་ཨ་ནི་བཟུམ་འབདཝ་ད་ལུ་ར་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཡུལ་ལྷ་གཞི་བདག་འདི་ཚུ་ཐུགས་མཉེས་པའི་སྐབས་ལུ་ར་ལྷ་ཀླུ་བཙན་བདུད་རྒྱལ་པོ་ལུ་ཟེར་མི་འདི་ཚུ་ཐུགས་མཉེས་པའི་སྒང་ལས་ར་ཆརཔ་འདི་ཚུ་དུས་ཚོད་ཁར་ཕབ། དུས་ཚོད་ཁར་ཕབ་ད་ར་དྲག་མ་དྲག་ཉུང་མ་དྲག་སྦེ་ཕབ་འབབ་པའི་སྐབས་སུ་ར་འདི་ཚུ་གིས་ས་རུད་ཆད་ནི་དང་འདི་ཚུ་ཡང་མེདཔ་མ་ཚད་རྩྭ་ཤིང་མེ་ཏོག་འདི་ཚུ་ལེགས་ཤོམ་སྦེ་སྐྱེ། འདི་ཚུ་སྐྱེཝ་ད་ལུ་ཕྱི་ཁ་ལས་རླུང་མ་གིས་འབག་འོང་པའི་གི་ནད་རིམས་འདི་ཚུ་ཁོང་ཤིང་དང་འདི་ཚུ་གིས་འབད་ཞིནམ་ལས་ཏེ་ང་བཅས་མི་སེར་ལུ་མ་མི་གི་སྲོག་སྐྱབས་རྐྱབ་པའི་གི་ཕན་ཡོན། དེ་ལས་ཨ་ནི་བཟུམ་སྦེ་ང་བཅས་མི་སེར་འདི་ཚུ་ལུ་ཏེ་ད་ཤིང་དང་འདི་ཚུ་ལས་བརྟེན་ཏེ་གི་སྦེ་ཏེ་ད་འོང་འབབ་བཟོ་ནི་དང་འདི་ཚུ་ག་ཅི་གི་ཐོག་ལས་འབད་རུང་ལེགས་ཤོམ་སྦེ་འགྱོ་མི་འདི་ཏེ་ད་ཨ་ནི་གཙོ་བོ་འདི་ཅིག་ཨ་ནི་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་དགོ་པས་ལགས། ཡུལ་ལྷ་གཞི་བདག་འདི་ཚུ་གི་གནས་ཁང་ཕོ་བྲང་ཨ་ནི་འདི་ཚུ་ལེགས་ཤོམ་སྦེ་བཟོ་དགོ་པས་ལགས། ཏེ་དེ་བཟུམ་སྦེ་ང་བཅས་ནཱ་གི་ཏེ་ལས་འགུལ་འདི་ཡང་ཏེ་ད་སྤྱིར་གྱི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གིས་ད་མ་ཤེས་མ་མཐོང་མི་ག་ར་ཨ་ནི་བཟུམ་སྦེ་ད་རེས་ནངས་པ་གི་ནད་ཡམས་འདི་ཚུ་ཡང་མ་ཤེས་མ་མཐོང་པ་ལས་ཨིན། ང་བཅས་ར་གིས་ལཱ་ངན་པ་མནོ་ཚད་ཅི་ཚད་མནོ་ཚད་དྲན་ཚད་ཆོས་ཁས་མི་ལེན་མི་འདི་ཚུ་ཆོས་ཁས་ལེན་ཏེ་འབད་ས་ཅིག་རུང་འདི་ཚུ་ལག་ལེན་བསྟར་མ་ཚུགས་མི་འབདཝ་ལས་བརྟེན་ཏེ་གི་སྦེ་འཇིག་རྟེན་གྱི་ཁམས་ལུ་ཨ་ནི་བཟུམ་སྦེ་སྟབས་མ་བདེཝ་བྱུངམ་ཨིན། ཏེ་འདི་ཚུ་ག་ར་ཕན་ནི་དང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལྷག་པར་དུ་ང་བཅས་ར་འབྲུག་གི་རྒྱལ་ཁབ་དེའི་ནང་འཁོད་ཉིད་ལུ་གཡུས་སྒོ་ས་གོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་ཆུ་སྒོ་འདི་ཚུ་ལུ་ཏེ་རྐ་མགོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་གཏེར་བུམ་འདི་ཚུ་བཙུགས་ཇི་སྲིད་ཡུན་གནས་བར་དུ་ཏེ་གནང་ནི་དང་དེ་ལས་ནཱ་ལས་ཕར་ག་ཅི་འབད་དགོ་ནི་ན་ད་རུང་རིན་པོ་ཆེ་གིས་བཀའ་ག་ཅི་གནང་མི་འདི་ང་བཅས་ཀྱིས་ཕྱག་ཞུ་ནི་སྦེ་སྡོདཔ་ཨིན་ཟེར་ཞུ་དོ་ལགས། ཏེ་ཧེ་ ཧེ་མ་ལས་ཡོངས་གྲགས་ལུ་གཏམ་ཞིང་རོང་ཆུ་ཟེར་འབྱུང་ཁུངས་ཆུ་དུམ་གྲ་ཅིག་ཆུང་སུ་འགྱོ་ཡོད་མི་དེ་ཡང་དཀོན་མཆོག་གསུམ་ལྷ་ཁང་གི་ལྟག་ལས་ཕར་ཡོད་པའི་ཤིང་རིགས་ཚུ་འཛིན་སྐྱོང་འཐབ་ཐོག་ལས་གཡང་བུམ་དང་ས་བཅུ་བུམ་གཏེར་ཚུ་བཙུགས་མི་ལས་བརྟེན་རྒྱུན་མ་ཆད་པར་ཨ་སྟག་ཧང་ལུ་མི་སེར་ཚུ་གིས་ལོངས་སྤྱོད་ཚུགས་པའི་གི་ནོརབུ་ཅིག་ལུ་གྱུར་ཡོདཔ་སྦེ་བཤདཔ་ཨིན་མས། བཀའ་དྲིན་ཆེ་ལགས། ང་བཅས་ནཱ་དཀོན་མཆོག་གསུམ་གྱི་ཆུ་འདི་ཧེ་མ་འདི་ན་ཧིང་ལས་ཚུར་འདི་ས་ཅིག་འདི་ཆུ་འཐུང་ནི་ར་མེད་ལགས། ག་ར་སྐམ། ཏེ་ཆུ་འཐུང་ནི་ཡང་མ་ལང་སྦེ་མེདཔ་འགྱོ། ཏེ་དང་ཤེས་ལས་འབདཝ་ད་ནཱ་ང་བཅས་ནཱ་སློབ་དཔོན་གྱིས་ཏེ་ཆུ་འདི་ཚུ་འགྱོ་ཁ་རྐྱབ་སྟེ་ཡར་རྐང་མགུ་འདི་ཚུ་ག་ར་ཨ་ནི་ཀླུ་བུམ་འདི་ཚུ་བཟོ། ཏེ་ཀླུ་བུམ་འདི་ཚུ་བཙུགས་སྦེ་ཏེ་བ་ཡབ་འདི་ཚུ་བཙུགས་གནང་འབད་ནི་དེ་ཨ་ནི་ད་ཏེ་གནམ་མེད་ས་མེད་དཀའ་ངལ་མེད་པར་ལེགས་ཤོམ་སྦེ་ར་ཡོད་ལགས། ཏེ་ཆུ་འཐུང་དོ་ལགས། ཏེ་ད་ལས་ཕར་འབད་རུང་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་བླམ་དང་མཁན་པོ་སློབ་དཔོན་ཚུ་གིས་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་མ་ཚད་དེ་བཟུམ་སྦེ་ང་བཅས་རའི་འབྲུག་མི་ཡོངས་ཀྱི་ཁ་ཐུག་ལས་ཡང་རང་སོའི་གཡུས་སྒོ་དང་ཉེ་འདབས་ལས་ཕར་ཡོད་མི་ཤིང་རིགས་ཚུ་འཛིན་སྐྱོང་འཐབ་སྟེ་གནས་བདག་གཞི་བདག་ཚུ་ལུ་བསང་གསུར་དང་ས་བཅུ་བུམ་གཏེར་གཏེར་བུམ་དང་གཡང་བུམ་ཚུ་བཙུགས་ཏེ་འབད་བ་ཅིན་ང་བཅས་མི་ལུ་དགོ་པའི་གི་ནོརབུ་ཟེར་རུང་ཆུ་འདི་ཨིནམ་ལས་རྒྱུན་མ་ཆད་པར་ལོངས་སྤྱོད་ཚུགས་པའི་གི་ཕན་ཡོན་ལེ་ཤ་འདུག་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་3ལུ་འཇམ་སྐྱིད་ལུ་ཡོད་པའི་གློག་ཐག་ཀེ་བི་66འབད་མི་ནང་ལུ་ལཱ་ཚུ་འབད་ནི་གི་ལས་རིམ་ཡོད་མི་འདི་སྟབས་མ་བདེ་བའི་གནད་ལས་བརྟེན་སྤྱི་ཟླ་11པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་གཏན་འཁེལ་སོང་ཡོདཔ་ཨིན་མས། སྟབས་མ་བདེཝ་བྱུང་མི་ལུ་སྡོད་ཡུལ་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་9པའི་22སྤྱི་ཟླ་11པའི་སྤྱི་ཚེས་4ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་འབྲུག་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གི་བཀའ་རྒྱ་དང་འཁྲིལ་ནང་པའི་ཆོས་དང་འབྲུག་པའི་ལམ་སྲོལ་བཟང་པོ་རྒྱལ་ཡོངས་ཕ་མའི་བཀའ་དྲིན་གྱི་ཉིནམ་བརྩི་སྲུང་ཞུ་ནི་གི་དོན་ལུ་དྲོ་པ་ཆུ་ཚོད་8ལས་འགོ་བཟུང་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་འཕགས་པའི་གནས་བརྟན་16གི་གསུང་ཆོག་དང་རྡོ་གཅལ་ནང་མཐོང་གྲོལ་དང་ནང་རྟེན་བྱིན་ཅན་ལ་སོགས་པ་ཚུ་མཇལ་ཁ་གནང་ནི་ཟེར་མས། ཝེ། ཞརཝ་ཨིནམ་མཛེས་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023 སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝའི་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་15800དང་1424 གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའི་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། དགེ་ལེགས་ཕུག་གསེར་གཞོང་མདོ་སྔགས་ཀུན་བཟང་ཆོས་གླིང་དགོན་པ་ལུ་རང་ཟླ་9པའི་གི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཏེ་ལོ་ལྟར་ཚེས་བཅུ་སྐབས་11པ་དེ་གྲྭ་ཚང་གི་དབུ་འཛིན་སྤྲུལ་སྐུ་རྡོ་རྗེ་ཐོགས་མེད་མཆོག་གིས་གཙོས་པའི་མཁན་སློབ་རྣམས་དང་དགེ་སློང་དང་ཨ་ནེ་ཞལ་གྲངས་100ལྷག་ཙམ་གྱིས་འཆམ་དང་གསེར་གཞོང་མི་སེར་ཚུ་གི་ཁ་ཐུག་ལས་ཞབས་བྲོ་གི་ལས་རིམ་ཁག་དང་བཅས་པའི་བརྩི་སྲུང་ཞུ་ནི་ཨིནམ་ད་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐུ་ཚེ་ཞབས་པད་བརྟན་ཅིང་བློན་འབངས་རྣམས་བདེ་སྐྱིད་འབྱུང་ནི་གི་ཐབས་ལུ་རིག་འཛིན་འདུས་པའི་ཚོགས་འཁོར་འབུམ་ཚོགས་དང་མཆོད་མེ་སྟོང་མཆོད་ཚུ་ཕུལ་ནི། གུ་རུ་མཚན་བརྒྱད་ཀྱི་མཐོང་གྲོལ་ཆེན་མོའི་མཇལ་ཁ་གནང་ནི་དང་ནང་རྟེན་རྩ་ཆེན་ཚུ་གི་མཇལ་ཁ་ཡང་གནང་ནི་ཡོདཔ་མ་ཚད་དེ་ཁར་ལུ་རིག་འཛིན་འདུས་པའི་དཀྱིལ་འཁོར་གྱི་དངོས་གྲུབ་བླང་བ་གནང་ནི་དང་འབྲེལ་བླ་ཆེན་རྣམས་ཀྱི་རྩ་ཆེན་བྱིན་རླབས་དམ་རྫས་ཕྱོགས་བསྡུས་རིལ་བུ་དང་སྲུང་མ་བྱིན་རླབས་ཅན་ཚུ་བཀྲམ་སྤེལ་འབད་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་དྲོ་པ་ཆུ་ཚོད་8ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་གཅིག་ཁར་མི་སེར་ཚུ་ལུ་ཉི་མ་གི་གསོལཝ་ཡང་གྲྭ་ཚང་གི་ཁ་ཐུག་ལས་དྲང་ནི་ཨིན་ཟེར་བའི་ཁྱབ་བསྒྲགས་ཕུལཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་9པའི་21ལས་23ཚུན་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་སངས་རྒྱས་སྨན་བླ་དུང་སྒྲུབ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེ་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17416537ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཞག་འོངམ་མཛད་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝའེ་བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝའེ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝའེ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158001424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། སྨྲ་བ་རྣམས་ཀྱི་སྤྲོས་པ་ཀུན། ཆོས་ཤེས་དང་སྒྲུབ་པ་ན་ས་ཡིན། ཁོ་སྐུ་མཚམས་རྒྱལ་སྲིད་བཞུགས་མི་གི་མཚན་རྟགས་ཆུ་རྒྱུན་པ་ཟེར་མི་ནང་། དུས་2017ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་བཙུགས། མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། བདུན་ཕྲག་12མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་མཁར་གཙོས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཡིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཡིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཨིན་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཕྱི་རུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ནངས་པ་ལས་སྤྱི་ཚེས་10ཚུན་ཚོད་གཞུང་དོན་གཟིགས་སྐོར་གྱི་དུས་ལས་རྒྱ་གར་ལུ་བྱོན་ནི་ཨིན་མས། སྤུ་ན་ཁ་གི་མི་ཚུ་གིས་གསོ་བའི་བློ་གཏད་མ་དངུལ་ལུ་ཁས་བླངས་ཀྱི་ཐོག་ལས་མ་དངུལ་གྲོགས་རམ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ནངས་པ་ལས་སྤྱི་ཟླ་འདི་གི་སྤྱི་ཚེས་10ཚུན་ཚོད་གཞུང་དོན་གཟིགས་སྐོར་གྱི་དུས་ལས་རྒྱ་གར་ལུ་བྱོན་ནི་ཨིན་མས། ཏེ་མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་གཞུང་གི་ཆེ་མཐོའི་འགོ་དཔོན་ཚུ་བྱོན་ནི་ཨིན་མས། ཏེ་གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་དང་མཇལ་འཕྲད་གནང་ནི་ཨིནམ་མ་ཚད་རྒྱ་གར་གྱི་ཕྱི་འབྲེལ་བློན་པོ་དང་ཏེ་རྒྱ་གཞུང་གི་ཆེ་མཐོའི་འགོ་དཔོན་ཚུ་ལུ་མཇལ་འཕྲད་གནང་ནི་གི་ལས་རིམ་འདུག། ད་རུང་མི་དབང་མཆོག་གིས་ཨ་སམ་དང་མ་ཧཱ་རཱཤਟྲ་མངའ་སྡེ་ཚུ་ནང་ལུ་ཡང་གཟིགས་ཞིབ་གནང་ནི་ཨིན་མས། ཏེ་འབྲུག་དང་རྒྱ་གར་གྱི་བར་ན་ལུ་ཕན་ཚུན་བློ་གཏད་ཀྱི་སྒོ་ལས་མཉམ་འབྲེལ་དང་མཐུན་ལམ་དམ་ཟབ་སྦེ་ཡོདཔ་ཨིན། ཏེ་ཕྱི་འབྲེལ་ལྷན་ཁག་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་གཟིགས་སྐོར་གྱི་ལས་རིམ་དེ་གིས་ཏེ་ཕྱོགས་གཉིས་ཆ་ར་ལུ་ཟུང་ཕྱོགས་ཀྱི་མཉམ་འབྲེལ་བསྐྱར་ཞིབ་གནང་ནི་དང་ད་ལས་ཕར་མཉམ་འབྲེལ་དེ་ཧེང་སྐལ་ར་ཡར་དྲག་བཏང་ཚུགས་པའི་གོ་སྐབས་ཅིག་འོང་ཟེར་བཀོད་ནུག། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་དབུ་ཁྲིད་མཛད་དེ་དགེ་སློང་སྡེ་ཚན་ཅིག་གིས་ཏེ་ཁ་ཙ་ཁ་ཉིནམ་ཅིག་ཁར་རྒྱ་གར་ལ་དྭགས་ལུ་གཟིགས་སྐོར་གནང་ཡོདཔ་ཨིན། ཏེ་གཟིགས་སྐོར་གྱི་སྐབས་ལུ་སྡེ་ཚན་འདི་གིས་ནང་པའི་སྡེ་ཚན་མ་འདྲཝ་ཚུ་དང་ཕྱད་ཡོདཔ་མ་ཚད་ཏེ་གནས་ཁག་མ་འདྲཝ་ཚུ་ཡང་མཇལ་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ལ་དྭགས་ཀྱི་འགོ་དཔོན་དང་ས་གནས་ཀྱི་འགོ་ཁྲིདཔ་ཚུ་དང་གཅིག་ཁར་ཡང་ཕྱད་ཡོདཔ་ཨིན་མས། ཏེ་དེ་བཟུམ་སྦེ་ལ་དྭགས་ལས་ཡང་སྡེ་ཚན་ཅིག་མགྱོགས་པ་ར་འབྲུག་ལུ་འོང་ནི་གི་ལས་རིམ་ཡོདཔ་ཨིན་མས། ཏེ་གཞུང་གྲྭ་ཚང་གིས་འབད་བ་ཅིན་དེ་བཟུམ་མའི་ལས་རིམ་ཚུ་ལས་བརྟེན་ཏེ་རྒྱལ་རབས་དང་ཆོས་དང་འབྲེལ་བའི་མཉམ་འབྲེལ་ཚུ་སྒྲིང་སྒྲིང་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ཧེ་མ་ལས་ར་ང་བཅས་ཞབས་དྲུང་ངག་དབང་རྣམ་རྒྱལ་གྱི་ངོ་ཐོག་ལས་ར་ཏེ་མ་གི་ལ་དྭགས་ཀྱི་རྒྱལཔོ་འདི་ཚུ་དང་ཏེ་ང་བཅས་ནཱ་འབྲུག་འདི་བར་ན་གུ་མཐུན་འབྲེལ་སྦོམ་སྦེ་ཡོདཔ་སྦེ་ཏེ་ཡོད་ནི་འདི་གིས་ཏེ་ད་རེས་ཧེ་མ་ལས་ར་ཏེ་མཐུན་ལམ་ལེགས་ཤོམ་སྦེ་ཡོད་པའི་ཁར་ར་ཏེ་ད་རུང་ནཱ་ལས་ཕར་མཐུན་ལམ་དམ་ཟབ་འགྱོ་ནི་གི་དོན་ལུ་ཏེ་ང་བཅས་ཕར་ལུ་ཏེ་ཁོང་གི་ཁ་ཐུག་ལས་རྒྱབ་སྐྱོར་གནང་སྦེ་ཏེ་ཨ་ནི་ཕར་ལུ་ཆོས་དོན་གཟིགས་སྐོར་ཅིག་ཨ་ནི་སྦེ་བྱོན་ཡི་ཟེར་ཞུ་ནི་སྦེ་ཨིན་ལགས། གཟའ་ལྷགཔ་གི་ཕྱི་རུ་ཆུ་ཚོད་6དེ་ཅིག་ཁར་བུམ་ཐང་ཆོས་འཁོར་རྒེད་འོག་སྨན་ཆུ་སྒང་ལུ་ཏེ་སྣུམ་འཁོར་འབོག་རིལ་བའི་རྐྱེན་ངན་ནང་ཨམ་སྲུ་གཉིས་དང་ཟླཝ་2ལང་མི་ཨ་ལུ་ཅིག་ལུ་ཤི་རྐྱེན་བྱུང་ནུག། ཏེ་སྣུམ་འཁོར་འདི་རྐྱེན་ངན་བྱུང་བའི་སྐབས་ལུ་སྣུམ་འཁོར་འདི་ནང་མི་དྲུག་ཡོདཔ་ད་གཞན་མི་གསུམ་འདི་སྨན་ཁང་ནང་སྨན་བཅོས་འབད་བའི་བསྒང་ཡོདཔ་ཨིན་མས། དེ་དང་གཅིག་ཁར་ཚེ་འདས་བྱུང་མི་ཚུ་གི་ཕུངམ་ཚུ་ཡང་ཁོང་རའི་ཉེ་ཚན་ཚུ་ལུ་རྩིས་སྤྲོད་ནུག། ཏེ་སྣུམ་འཁོར་འདི་ག་ཅི་ལུ་བརྟེན་ཐུག་རྐྱེན་བྱུང་ཡོདཔ་ཨིན་ན་ཧ་མ་གོ་བར་ཡོདཔ་ཨིན་རུང་ཏེ་ཁྲིམས་སྲུང་གི་ཧོངས་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། གསར་སྤང་རྫོང་ཁག་ནང་གི་སོ་ནམ་གྱི་ལཱ་འབད་མི་ཚུ་དང་ཚོད་བསྲེ་ཚོང་འབྲེལ་འཐབ་མི་ཚུ་གིས་བསིལ་མཛོད་ཁང་འདི་ལག་ལེན་འཐབ་ནི་འགོ་བཙུགས་ཏེ་འདུག། ཏེ་རྫོང་ཁག་དེ་ནང་བསིལ་མཛོད་ཁང་གཅིག་ལས་བརྒལ་མེད་མི་འདི་ན་ཧིང་ལས་གྲུབ་ཡོདཔ་ཨིན་རུང་ཏེ་ལོ་མ་ལངམ་ཅིག་གི་རིང་གཡོག་མ་བཀོལ་བར་དེ་སྦེ་ར་ལུས་ཡོདཔ་ཨིན་མས། ཏེ་ཨིན་རུང་ད་རེས་བསིལ་མཛོད་ཁང་གི་ཁང་མིག་ཚུ་ནང་ལུ་ཚོད་བསྲེ་དང་ཤིང་འབྲས་དེ་ལས་ཤའི་རིགས་ཚུ་གིས་གང་སྟེ་ཡོདཔ་ཨིན་མས། བསིལ་མཛོད་ཁང་འདི་དགེ་ལེགས་ཕུག་དང་གསར་སྤང་གི་གཞུང་ལམ་དང་བསམ་གཏན་གླིང་རྒེད་འོག་ནང་ཡོདཔ་ཨིན་མས། ཏེ་བསིལ་མཛོད་ཁང་འདི་གིས་ཕན་ཐོགས་ཚུགས་མི་གི་གྲས་ལས་གཅིག་འདི་གསར་སྤང་ན་གཞོན་སྡེ་ཚན་འདི་ཨིནམ་ད་སྡེ་ཚན་འདི་གིས་བསིལ་མཛོད་ཁང་འདི་སྤྱི་ཟླ་8པའི་ནང་ལས་ར་གཡོག་བཀོལ་ནི་འགོ་བཙུགས་ནུག། ཁོང་ཆ་ཁྱབ་ཀྱིས་ཤའི་རིགས་ཚུ་བཙུགས་བཞག་ཞིནམ་ལས་མཁོ་འདོད་དང་བསྟུན་སྦོ་ལོགས་ཁའི་རྫོང་ཁག་ཚུ་ལུ་བཀྲམམ་ཨིན་མས། སྡེ་ཚན་གྱི་འཐུས་མི་ཅིག་གིས་སླབ་མི་ནང་བསིལ་མཛོད་ཁང་འདི་ཡོདཔ་ལས་ཁོང་ཆ་ཁྱབ་ཁྱེག་ཚུ་ཧེ་མ་བཟུམ་སྦེ་ཉོ་དགོཔ་མི་འཐོན་པས་ཟེར་བཤད་ཅི། ང་བཅས་ཀྱིས་ད་ཕེརེཤ་སྦེ་ཡར་ཊཱནསི་པོརཊ་འབད་ཚུགས་པས། སྔོན་མ་འབད་བ་ཅིན་ ཏེ་ཨིཤུ་ལེ་ཤ་ཏེ་ཨིམ་པོར་ཊེཌ་ཨའིསི་འབད་བ་ཅིན་ང་བཅས་ཀྱིས་750 per carton, about 35 kg ལུ་ཨམ་ཅུ་ཡང་སྤྲོད་སྦེ་ང་བཅས་ཨ་ནི་འབད་བ། ཏེ་ཝན་ཊིཔ་ནང་ལུ་འབད་བ་ཅིན་ང་བཅས་བོ་ལེ་རོ་ནང་འབད་བ་ཅིན་12 to 13 carton འགྱོཝ་མས་ལགས། ཨ་ཙི་ང་བཅས་ཀྱི་ཀོསཊ་ཧའི་ཡར་འགྱོཝ་མས་པ། ནཱ་ལུ་འབད་བ་ཅིན་ད་ལྟོ་ང་བཅས་ནཱ་ང་གིས་ད་ལྟོ་ཨ་ནི་ལོཌ་འབད་མི་འདི་ཏེ་ད་ལྟོ་འདི་གི་ཐོག་ཁར་3 to 4 cartons འབད་སྦེ་ཏེ་ཡར་ཨའིསི་པུ་ར་ལྟེམ་ལྟེམ་སྦེ་ཡོད་མས་པ་ལགས། ཕི་རིཇ་སྦེ་འབད་ཚུགས་པ་ལགས། གཅིག་འདི་ཨ་ནི་མས། སྡེ་ཚན་འདི་གིས་ཟླཝ་རེ་ལུ་བསིལ་མཛོད་ཁང་ལག་ལེན་འཐབ་པའི་འཐུས་དངུལ་ཀྲམ་9000 ལྷགཔ་རེ་བཏབ་དོ་ཡོདཔ་ཨིན་མས། ཏེ་ཤིང་འབྲས་དང་ཚོད་བསྲེ་ཚུ་ཨིན་པ་ཅིན་དངུལ་ཀྲམ་4000 ལྷགཔ་རེ་བཏབ་དགོཔ་ཨིན་མས། བསིལ་མཛོད་ཁང་འདི་ནང་ཐོན་སྐྱེད་ཚུ་ཕྱི་སེལ་རྐྱབ་སར་བརྩིས་ཏེ་ཁང་མིག་14 ཡོདཔ་ཨིན་མས། ད་རེས་ཁང་མིག་བརྒྱད་ནང་ཐོན་སྐྱེད་ཚུ་བཙུགས་ཏེ་ཡོདཔ་ད་ཁང་མིག་རེ་རེ་ནང་ལུ་ཐོན་སྐྱེད་མེ་ཊིག་ཊོན་24 ཤོང་པའི་ས་གོ་ཡོདཔ་ཨིན་མས། སྤ་རོ་དང་ཐིམ་ཕུག་གི་འབག་མས་ལགས། ཏེ་སྤ་རོ་དང་ཐིམ་ཕུག་གི་འབག་ཀེ་བ་འདི་དབང་འདུས་ཕོབ་སྦྱིས་ཁ་ཨ་ནི་ཚུ་གི་ཁོང་གི་ལོ་ཀཱལ་གྱི་ཀེ་བ་འདི་ཚུ་འབག་སྦེ་ནཱ་བཞག། ཏེ་ནཱ་ཟེར་ཨོཕ་སི་ཛན་ཐོབ་ཨ་ནི་ཊའིམ་ནང་ལུ་ནཱ་ལས་བཏོན་སྦེ་བཙོང་ནི་གི་མས་ལགས། ཨ་ནི་ག་ཅི་སླབ་ཅིན་ཨིམ་པོརཊ་འདི་ཚུ་ཨ་ཙི་ཙི་རི་ཌིའུསི་འབད་ཚུགས་ལོ། ཨ་ནི་འདི་ཁོང་གིས་ཨེགསི་པོརཊ་འབད་ནི་གི་ཊའི་འབདཝ་མས་ཟེར། ཨེ་པཱལ་འདི་ཚུ་ཡང་ཨིན་ཌི་ཡ་ནང་ཁ་ཙ་ཙམ་ཅིག་100 carat ཨིན་ཌི་ཡ་ནང་ཨེགསི་པོརཊ་འབད་ཡི་ཟེར། ཨ་ནི་བེ་ཇི་ཊེ་བཱལ་ཝེན་ཌར་ཅིག་གིས། བསིལ་མཛོད་ཁང་འདི་ཡང་དངུལ་ཀྲམ་ས་ཡ་30 ལྷགཔ་ཅིག་འགྲོ་སོང་བཏང་སྟེ་རྐྱབ་པའི་ཤུལ་ན་ཧིང་སྤྱི་ཟླ་11པའི་ནང་སྒོ་འབྱེད་འབད་ཡོདཔ་ཨིན་མས། གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། ལོ་ལྟར་བཞིན་དུ་ར་འབྲུག་གསོ་བའི་བློ་གཏད་མ་དངུལ་གྱིས་རྒྱལ་ཁབ་ནང་སྨན་དང་སྨན་ཁབ་ཉོ་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་ལས་བཅད་དེ་བཏང་དོ་ཡོདཔ་ཨིན། ཏེ་དེ་གིས་སྦེ་སྤུ་ན་ཁ་གི་མི་ཚུ་གིས་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་འབད་ནིའི་དོན་ལས་ཏེ་ཁས་བླངས་ཀྱི་ཐོག་ལས་མ་དངུལ་གྱི་གྲོགས་རམ་འབད་ནིའི་དོན་ལུ་ལས་རིམ་ཅིག་འགོ་བཙུགས་ནུག། ཏེ་ལས་རིམ་འདི་ཡང་རྫོང་ཁག་ཚོགས་འདུ་ཐེངས་13པའི་གྲོས་ཆོད་དང་འཁྲིལ་ཏེ་འགོ་བཙུགས་ཡོདཔ་ད་ཏེ་ད་རེས་ཟླཝ་གཅིག་ནང་ལུ་ར་རྒེད་འོག་11དང་ཁྲོམ་སྡེ་ནང་ལས་དངུལ་ཀྲམ་འབུམ་6 ལྷགཔ་ཅིག་བསྡུ་ཡོདཔ་ཨིན་མས། ཨ་ནི་འདི་ཧེ་མའི་ཟླཝ་ནང་དཀར་སྦི་ས་རྒེད་འོག་ལྟེ་བའི་ནང་མི་སྡེའི་འགོ་ཁྲིདཔ་ཚུ་གིས་མི་སེར་ཚུ་གིས་གསོ་བའི་བློ་གཏད་མ་དངུལ་ནང་མ་དངུལ་རྒྱབ་སྐྱོར་འབད་མི་ཚུ་གྱངས་ཁ་རྐྱབ་པའི་བསྒང་ཨིན་མས། དེ་ལས་མ་དངུལ་རྒྱབ་སྐྱོར་འབད་མི་ཚུ་རྒེད་འོག་བདག་སྐྱོང་ལུ་རྩིས་སྤྲོད་ནུག། ཏེ་རྒེད་འོག་ཚུ་གི་གྲས་ལས་མ་དངུལ་གྱི་རྒྱབ་སྐྱོར་མང་ཤོས་ར་དཀར་སྦི་ས་རྒེད་འོག་ནང་ལས་ཡོདཔ་ད་དེ་ཡང་དངུལ་ཀྲམ་འབུམ་1 དང་50,000 དེ་ཅིག་ཡོདཔ་ཨིན་མས། མ་དངུལ་ཚུ་ཡང་དྭངས་གསལ་གྱི་དོན་ལུ་དངུལ་རྐྱང་སྦེ་ལེན་ཡོདཔ་ད་མ་དངུལ་བསྡུ་ནི་གི་ལས་རིམ་འདི་ཧེ་མའི་ཟླཝ་ནང་ལས་འགོ་བཙུགས་ནུག། ང་རའི་ཁ་ཐུག་ལས་འདི་500 ལས་ཕུལ་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ནཱ་ལུ་ཕུལ་དགོཔ་འདི་ཀེཤ་མས། ཏེ་ད་རེས་ནངས་པ་ད་ཧེམ་ཅུ་ནང་ཀེཤ་དེ་སྦེ་འདི་དགོཔ་མིན་ནུག། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་500 རྐྱངམ་ཅིག་ཕུལ་ཡི་ཟེར། ད་ཨ་ནི་གི་མི་ཕུལ་དོ་ཅིག་གིས་ཏེ་སྨན་ཅིག་ར་མཁོ་སྒྲུབ་འབད་ཚུགས་ཏེ་འབད་ཟེར་ཅི་རུང་སྨན་ཁང་ནང་ལུ་ཏེ་ད་ཅ་ཆས་ཆུང་ཀུ་ཅིག་ར་ཉོ་ཚུགས་ཏེ་འབད་དེ་འབད་ཟེར་ཅི་རུང་ཏེ་རང་ལུ་ཡང་བསོད་བདེ་བསོད་ནམས་བསག་ནི་ཚོགས་བསག་ནི་གི་རྒྱུ་ཨིན་མི་ཁར་ལུ་ཏེ་ཕར་ལུ་མི་གི་ནདཔ་འདི་ལུ་ཡང་ཏེ་ཕན་སྦོམ་ཅིག་ཐོགས་ནི་མས་ཟེར་མནོ་སྟེ་ཏེ་ང་རའི་ཁ་ཐུག་ལས་ཏེ་རེ་བ་དེ་སྦེ་བསྐྱེད་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ཏེ་དེ་ཚེ་རིང་ཨམ་སྲུ་གི་ཁ་ཐུག་ལས་ཏི་རུ་300 དང་ང་རའི་ཁ་ཐུག་ལས་300 གིས་ཕུལ་མ་ཚུགས་ཟེར། 600 དེ་ཅིག་ཡང་ཅིག་གིས་ཕུལ་མ་ཚུགས། ཏེ་ང་བཅས་ར་ཨ་ཙི་ཅིག་བསམ་པ་མ་རྫོགས་ཟེར། ད་ནཱ་ལས་ཕར་འབད་རུང་ཏེ་གསོ་བ་གི་འདི་གནམ་མེད་ས་མེད་ང་བཅས་ར་མི་སེར་མི་གི་སྲོག་འབདཝ་ལས་བརྟེན་ཏེ་སྦེ་ཏེ་དེ་ལུ་འདི་གནམ་མེད་ས་མེད་རྒྱབ་སྐྱོར་འབད་དགོཔ་འདི་ཁག་ཆེ་ཟེར། ད་ནཱ་ལས་ཕར་ཏེ་འཕྲོ་མཐུད་དེ་ར་ད་རུང་ཏེ་ཕུལ་ཏེ་ར་སྡོད་ཟེར་ཞུ་ནི། ད་ཆེར་ཆུང་གསུམ་མེད་པར་ནད་གཞི་ག་ཅི་ར་འབད་རུང་ག་རི་གི་ཐུགས་འགན་བྱུང་སྟེ་འབད་རུང་ཕྱི་ནང་ནཝ་ཚཝ་ཕོག་སྟེ་འབད་རུང་ཨ་ལུ་སྐྱེ་མ་ཚུགས་པར་སྡོད་མི་འབད་རུང་ག་ར་ལུ་ཕན་བཅུག་ཟེར་བའི་གི་སྨོན་ལམ་མ་གཏོགས་ཅིག་ལུ་གཞན་མི་སྨོན་ལམ་ང་ར་རྐྱངམ་ཅིག་ལུ་དགོ་ནི་ཟེར་བའི་གི་སྨོན་ལམ་མ་བཏབ་ཟེར་ཞུ་ནི། ཨ་ནི་བང་རྩ་བཙོང་སྟེ་མེན་ལགས། ང་བཅས་ཀྱིས་ང་བཅས་རའི་སེམས་ནང་ལས་ར་མནོ་བསམ་ལེགས་ཤོམ་བཏང་སྦེ་ར་ཕུལ་ཕུལཝ་ཨིན་ལགས། ཨ་ནི་འདི་ང་བཅས་ར་གི་རེ་འདོད་དང་ཆ་མཐུན་སྦེ་200 དེ་ཙམ་ཕུལ་ལགས། ང་འདི་མནོ་བསམ་འདི་ཨ་ཙི་ཙི་ར་ང་བཅས་ཀྱིས་ཆ་རོགས་འབད་རུང་འབད་ཚུགས་པས་ཟེར་མནོ་སྦེ་མནོ་བསམ་བཏང་སྦེ་ཕུལ་ལགས། ཨ་ཙི་གཞུང་ལུ་ཨ་ཙི་ཙི་ཆ་རོགས་འབད་བྱིན་རུང་བྱིན་ཚུགས་པས་ཟེར་མནོ་སྦེ་ལགས། མི་འདི་ཚུ་ནདཔ་འདི་ཚུ་ལུ་ཆ་རོགས་འབད་ཚུགས་འོང་ཟེར་མནོ་སྦེ་ཨ་ནི་སྦེ་འབདཝ་ཨིན་ལགས། དེ་ར་ལས་ཨ་ཙི་ག་དེམ་ཅིག་བཏོན་ཚུགས་ཚུགས་བཏོན་ཨ་ནི་སྦེ་བསྡུ་ཚུགས་པ་ཅིན་ལེགས་ཤོམ་མས་ལགས། རེ་རེ་མ་ནི་བཟུམ་འབད་བ་ཅིན་འདི་ཏེ་ག་ཅི་སྦེ་སླབ་པ་ཅིན་ང་བཅས་ར་གིས་སྦེ་འབད་གེ་ཟེར་བ་ཅིན་འདི་མི་ལང་མས་སྨོ་ལགས། ཏེ་ཨ་ནི་མི་ག་ར་འཛོམས་སྦེ་འབད་བ་ཅིན་འདི་ཨ་ཙི་ལང་མི་མེན་ན་ལགས། ཨ་ནི་འབད་ནི་ང་བཅས་ལུ་ཨ་ཙི་བཏོན་རུང་ལང་མས་ཟེར་མནོ། ཨ་ནི་འདི་ལེགས་ཤོམ་འདུག་ལགས། ཨ་ནི་བསྡུ་ནི་འདི་ད་ལོ་རེ་ནང་ཚར་རེ་སྦེ་བསྡུ་རུང་ལེགས་ཤོམ་མས་ལགས། ཨ་ནི་འདི། ཁས་བླངས་ཀྱི་མ་དངུལ་རྒྱབ་སྐྱོར་འདི་ཡང་ས་གནས་གཞུང་གི་འགོ་ཁྲིདཔ་ཚུ་གིས་མི་སེར་ཚུ་དང་གཅིག་ཁར་གྲོས་བསྟུན་འབད་བའི་ཤུལ་འགོ་བཙུགས་ཡོདཔ་ཨིན་མས། ཏེ་གནད་དོན་འདི་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་གནང་སྟེ་ལས་རིམ་འདི་འཛིན་སྐྱོང་འཐབ་ནི་གི་དོན་ལུ་ཚོགས་ཆུང་ཡང་བཟོ་ནུག། མར་ཏེ་མར་རྒྱ་གར་གཞུང་ལུ་མར་སྨན་བཅོས་ཅིག་བཏང་ཡི་ལགས། སྨན་བཅོས་བཏང་མི་སྐབས་སུ་ཧབ་ཏ་གཅིག་ལས་བརྒལ་མ་སྡོད་ཡོད་ཟེར་ལགས། ཧབ་ཏ་གཅིག་གི་ནང་འཁོད་ལུ་ར་ཏེ་གཞུང་གི་ཁ་ཐུག་ལས་ནད་གཞི་འདི་གཞུང་གིས་བཀལ་ད་དཔ་བཟུམ་སྦེ་ནཱ་ལས་མར་ལུ་ཏེ་ད་རང་གི་གཟུགས་སྐྱོ་ཁུ་རྐྱབ་པར་འགྱོ་སྟེ་འབད་དེ་འབད་ས་ཅིག་རུང་གཞུང་གི་ཁ་ཐུག་ལས་ང་བཅས་ལུ་ཏེ་ད་ནད་པའི་གི་གླ་ང་བཅས་ར་གི་མར་གྱི་སྨན་ཁབ་ལས་ར་འགོ་བཟུང་སྟེ་སྦེ་གཞུང་གིས་མ་བཏུབ་བཏུབ་སྦེ་རིན་གོང་འདི་གནང་ཡི་ཟེར་ལགས། དེ་རྩིས་རྐྱབ་ལྟཝ་ད་ལུ་ཅིག་280,000 དེ་ཅིག་ཧབ་ཏ་གཅིག་གི་ནང་འཁོད་ལུ་སྙན་ཞུ་འདུག་ཟེར་ཞུ་དོ་ལགས། ཨ་ནི་འབད་ནི་འདི་གིས་ཏེ་ང་ར་གནམ་མེད་ས་མེད་ཅིག་ཏེ་ད་མནོ་བསམ་འདི་ཏེ་ད་ཡང་ལས་ཡང་ར་བཏང་ཡི་ཟེར་ལགས། ང་ར་གཅིག་གི་བསམ་འཆར་འབད་བ་ཅིན་ང་གིས་དབྱིན་ཟླ་10པའི་གི་ཟླ་རིམ་གྱི་དངུལ་ཕོགས་འདི་མ་ལེན་མ་འབད་ཏེ་ད་ཕྲང་སྟེ་ར་ཏེ་གསོ་བའི་བློ་གཏད་མ་དངུལ་ནང་ཕུལ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་ང་ར་གིས་སྦེ་ཏེ་ད་ཨ་ནི་ང་བཅས་རྫོང་ཁག་ཚོགས་འདུ་ཐེངས་གསུམ་པ་འདི་མ་ཚོགས་པའི་གི་སྔོན་མ་ཏེ་རྒེད་འོག་ནང་ལས་ཕར་བཤལ་འགྱོ་སྟེ་གིས་སྦེ་ཏེ་མི་སེར་རེ་རེ་བཞིན་དུ་ལགས་ང་བཅས་ར་ཏེ་ད་འཛོམས་འདུ་རྐྱབ་སྟེ་གིས་སྦེ་ཏེ་ཨ་ནི་སྦེ་བསྟུན་གྲོས་ཏེ་ད་ལོ་རྒྱུས་སླབ་སྟེ་འབདཝ་ད་ལུ་མི་ག་ར་ཁ་ཐུག་ལས་ག་ཅི་སླབ་དོ་ཟེར་བ་ཅིན་འདི་འབད་དགོཔ་ཅིག་དང་འབད་མ་དགོཔ་ཅིག་མེན་པས། ཐད་རི་བ་རི་ཕྱག་ཞུ་ནི་ཟེར། རྩ་བ་ར་འགོ་འདྲེན་འདི་ལེགས་ཤོམ་སྦེ་འཐབ་དྭངས་གསལ་སྦེ་ཧིང་སངས་ས་སྦེ་ཡོད་པ་ཅིན་ཏེ་ག་ར་ཁ་ཐུག་ལས་ངོས་ལེན་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨ་ནི་གུ་ཐག་བཏོག་སྟེ་གིས་སྦེ་ཏེ་རྫོང་ཁག་ཚོགས་འདུ་ཐེངས་གསུམ་པ་ཚོགསཔ་ད་ལུ་ཡང་ཏེ་གསུང་གྲོས་བྱུང་སྟེ་གིས་སྦེ་ཏེ་གསུང་གྲོས་ཅིག་ང་བཅས་ཨ་ནི་གུ་གཞི་བཞག་ཡི་ཟེར་ཞུ་ནི་ལགས། ཏེ་དེ་ལས་དབྱིན་ཟླ་10པ་ལུ་ཏེ་ད་རེས་དབྱིན་ཟླ་10པའི་གི་དབྱིན་ཚེས་1ལས་འགོ་བཙུགས་ཏེ་གིས་སྦེ་ཏེ་ད་ང་བཅས་ཡིག་ཚང་བཀའ་རྒྱ་བཏོན་ཏེ་གིས་སྦེ་རྒེད་འོག་11ནང་ད་ལྟོ་སྤུ་ན་ཁ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་བསྡུ་བའི་སྒང་ར་ཡོད། ཏེ་ད་ལྟོ་ལ་ལུ་ལ་ལུ་ཁ་ལས་ཕར་ཏེ་བསྡུ་ཚར་ཡི་ཟེར་ལོ་རྒྱུས་གོ་དོ་ལགས། ཏེ་ཚོགས་ཆུང་གིས་མ་དངུལ་རྒྱབ་སྐྱོར་འབད་མི་ཚུ་འཕྲལ་མགྱོགས་ར་འབྲུག་གསོ་བའི་བློ་གཏད་མ་དངུལ་ལུ་རྩིས་སྤྲོད་ཚུགས་པའི་རེ་བ་འདུག། རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་འབད་ས་ཅིག་རུང་རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ཚུ་རིན་མེད་སྟོང་པ་སྦེ་གནང་དགོཔ་སྦེ་ཡོདཔ་ཨིན་མས། ཨིན་རུང་མི་སེར་ཚུ་གིས་སླབ་མི་ནང་གཞུང་དང་མི་སེར་ཅོག་ར་འཐདཔ་ལས་གཞུང་གིས་རིན་མེད་སྟོང་པ་སྦེ་ནམ་ཚུན་ཚོད་གནང་ཚུགས་འོང་ག་ཟེར་བའི་གི་དོགས་པ་ཆགས་དགོཔ་འདུག་ཟེར་བཤདཔ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་མི་སེར་ཚུ་གི་ཧོངས་ལས་ར་འབད་རུང་གསོ་བའི་བློ་གཏད་མ་དངུལ་གཞི་བཙུགས་འབད་ནི་ནང་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་རྒྱབ་སྐྱོར་འབད་དགོཔ་འདུག་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ནངས་པ་ལས་སྤྱི་ཚེས་10ཚུན་ཚོད་གཞུང་དོན་གཟིགས་སྐོར་གྱི་དོན་ལུ་རྒྱ་གར་ལུ་བྱོན་ནི་ཨིན་མས། སྤུ་ན་ཁ་གི་མི་ཚུ་གིས་གསོ་བའི་བློ་གཏད་མ་དངུལ་ལུ་ཁས་བླངས་ཀྱི་ཐོག་ལས་མ་དངུལ་གྲོགས་རམ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་བཟང་ནི་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དགུ་པའི་21གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཕྱྭ་ཁུག་གཡང་ཁུག་རྐྱབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མགྱོནམ་སྐྱེལ་ལེན་འབད་ནི་དང་གཡང་ཁ་ཡོདཔ་ལས་ས་གཞི་གཅིག་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་22གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་རྒྱལ་བ་ལྷ་ལས་བབས་པའི་དུས་ཆེན་ཕོགཔ་ལས་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་ཏེ་རབ་གནས་འབད་ནི་དགེ་སློང་ནང་འཛུལ་ནི་ཆོས་འཆད་ཉན་འབད་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ས་གཞི་གཅིག་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། དགེ་ལེགས་ཕུག་གསེར་གཞོང་མདོ་སྔགས་ཀུན་བཟང་ཆོས་གླིང་དགོན་པ་ལུ་རང་ཟླ་དགུ་པའི་གི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཏེ་ལོ་ལྟར་ཚེས་བཅུ་སྐབས་11པ་དེ་གྲྭ་ཚང་གི་དབུ་འཛིན་སྤྲུལ་སྐུ་རྡོ་རྗེ་ཐོགས་མེད་མཆོག་གིས་གཙོས་པའི་མཁན་སློབ་རྣམས་དང་དགེ་སློང་དང་ཨ་ནེ་ཞལ་གྲངས་100ལྷག་ཙམ་གྱིས་འཆམ་དང་གསེར་གཞོང་མི་སེར་ཚུ་གི་ཁ་ཐུག་ལས་ཞབས་བྲོ་གི་ལས་རིམ་ཁག་དང་བཅས་པའི་བརྩི་སྲུང་ཞུ་ནི་ཨིནམ་ད་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐུ་ཚེ་ཞབས་པད་བརྟན་ཅིང་བློན་འབངས་རྣམས་བདེ་སྐྱིད་འབྱུང་ནི་གི་ཐབས་ལུ་རིག་འཛིན་འདུས་པའི་ཚོགས་འཁོར་འབུམ་ཚོགས་དང་མཆོད་མེ་སྟོང་མཆོད་ཚུ་ཕུལ་ནི་གུ་རུ་མཚན་བརྒྱད་ཀྱི་མཐོང་གྲོལ་ཆེན་མོའི་མཇལ་ཁ་གནང་ནི་དང་ནང་རྟེན་རྩ་ཆེན་ཚུ་གི་མཇལ་ཁ་ཡང་གནང་ནི་ཡོདཔ་མ་ཚད་དེ་ཁར་ལུ་རིག་འཛིན་འདུས་པའི་དཀྱིལ་འཁོར་གྱི་དངོས་གྲུབ་བླང་བ་གནང་ནི་དང་འབྲེལ་བླ་ཆེན་རྣམས་ཀྱི་རྩ་ཆེན་བྱིན་རླབས་དམ་རྫས་ཕྱོགས་བསྡུས་རིལ་བུ་དང་སྲུང་མ་བྱིན་རླབས་ཅན་ཚུ་བཀྲམ་སྤེལ་འབད་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་དྲོ་པ་ཆུ་ཚོད་8ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་གཅིག་ཁར་མི་སེར་ཚུ་ལུ་ཉི་མ་གི་གསོལཝ་ཡང་གྲྭ་ཚང་གི་ཁ་ཐུག་ལས་དྲང་ནི་ཨིན་ཟེར་བའི་ཁྱབ་བསྒྲགས་ཕུལཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ སྐྱབས་རྗེ་རིན་པོ་ཆེ་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་9པའི་21ལས་23ཚུན་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་སངས་རྒྱས་སྨན་བླ་དུང་སྒྲུབ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེ་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17416537ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཝེ། ཞཝ་ཨིནམ་མཛད་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་1580་དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་འདྲཝ་ཅིག་འབད་བ་ཅིན་ང་བཅས་བདུན་ཕྲག་ཨ་རྟག་ར་ཕུལ་སྲོལ་ཡོད་པའི་བསོད་ནམས་རིག་འཕེལ་གྱི་ལས་རིམ་འདི་ནཱ་ལས་གཟིགས་འབུལ་ཕུལ་ནི་སྦེ་གྲ་སྒྲིག་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་གི་དོན་ལུ་ད་རིས་ཀྱི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་གྱི་ནང་ལས་ལོངས་སྤྱོད་མདོ་ཆེན་ཚེ་རིང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ལགས། ནཱ་གིས་དུས་ཚོད་བཏོན་ཏེ་གི་སྦེ་ད་རེས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་འདི་གི་དོན་ཚན་འདི་ང་ར་གི་ཁ་ཐུག་ལས་གདམ་ཁ་ཅིག་ད་ ད་རེས་ཡོངས་འབྲེལ་གྱི་ཐོག་ལས་རིན་བསྡུར་འབད་ནི་གི་རིམ་པ་ཅིག་མ་གཞི་ལོ་ངོ་དག་པ་ཅིག་གི་ཧེ་མ་ཡང་འདི་འགོ་བཙུགས་ཏེ་གི་སྦེ་འདུག་ལགས། ཨིན་ཏེ་གི་སྦེ་འབད་རུང་བར་སྐབས་ཅིག་ལས་ནད་ཡམས་ཚུ་ཐོན་སྦེ་སྦེ་ཏེ་འཕྲོ་མཐུད་དེ་འགོ་མ་བཙུགས་པར་བཞག་པའི་ཤུལ་ད་རེས་ལོག་སྟེ་གི་སྦེ་ར་སྒོ་འབྱེད་གནང་སྟེ་གི་སྦེ་འདུག་ཟེར། ཨ་ནི་འབདཝ་ད་དང་པ་ར་ད་རེས་ལོག་སྟེ་སྒོ་འབྱེད་གནང་དགོ་པའི་གི་གནད་དོན་ཅིག་དང་རྒྱབ་ཁུངས་ཅིག་འདི་གི་ངོ་སྤྲོད་ཅིག་བཅུད་བསྡུ་སུ་ཅིག་སྦེ་གསུང་གནང་ཟེར། ལགས། དང་པ་ར་ཏེ་ད་རེས་རྒྱང་མཐོང་གཟིགས་སྦེ་བཞུགས་མི་ཏེ་འབྲུག་མི་ཡོངས་ག་ར་ལུ་ཏེ་ད་ཕྱི་རུ་བདེ་ལེགས་དང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་མ་པ་ད་ང་བཅས་ར་གི་ད་འདི་ནང་ལུ་ཏེ་ཨོན་ལའིན་ཨོག་ཤཱན་ཟེར་སླབ་སྦེ་ཏེ་ད་འདི་གི་རིན་བསྡུར་གྱི་ཏེ་ད་སྔོན་མ་ལས་ད་ཅི་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ཏེ་ད་དེ་སྦེ་ཡོད་དེ་གི་འབད་རུང་ཏེ་བར་སྐབས་ཅིག་ལས་ཏེ་ཀོ་བིཌ་ནད་ཡམས་ལས་བརྟེན་ཏེ་གི་སྦེ་སྒོ་ཕྱེ་མ་ཚུགས། ཏེ་ད་རེས་ང་བཅས་ར་གི་ཏེ་ད་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་ཏེ་དྲག་ཤོས་དྲུང་ཆེན་ཁོ་ར་ར་ད་རེས་མར་བྱོན་ཞིནམ་ད་སྦེ་ཏེ་ད་རེས་སྒོ་འབྱེད་རྟེན་འབྲེལ་འདི་ད་རེས་འབད་ཡི་ཟེར་ཞུ་དོ་ཨིན་ལགས། ད་ངོ་མ་འདི་ར་མ་པ་ང་བཅས་ར་གི་འདི་དབྱིན་ལོ་2016ལས་འགོ་བཙུགས་ཏེ་གི་སྦེ་ཏེ་ད་ལྟོ་ཚུན་ཚོད་ཏེ་ད་གཞན་དབྱིན་ལོ་2019ཚུན་ཚོད་ཏེ་ལེགས་ཤོམ་སྦེ་ར་འགྱོ་སྟེ་གི་ཡོད་ལགས། ཏེ་ཨིན་ཏེ་གི་སྦེ་ཞུ་རུང་ཏེ་ད་ནད་ཡམས་ལས་བརྟེན་ཏེ་གི་སྦེ་ཏེ་ད་འདི་ལེགས་ཤོམ་སྦེ་ང་བཅས་ཀྱིས་ད་ལོག་འགོ་བཙུགས་མ་ཚུགས་ཟེར་ཞུ་དོ་ཨིན་ལགས། ད་ཨ་ནི་འབདཝ་ད་ལུ་ད་མ་འོངས་པ་ཟེར་སླབ་རུང་ཏེ་ད་ནཱ་ལས་ཕར་ད་འདི་ཨིན་ཅི་མིན་ཅི་ཏེ་ད་ང་བཅས་ར་ལུ་ཏེ་ད་ཕན་ཐོགས་པའི་གི་ཅིག་མི་སེར་ག་ར་ལུ་ཕན་ཐོགས་པའི་གི་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ལོག་སྟེ་ར་ང་བཅས་ཀྱིས་འགོ་བཙུགས་ཚུགསཔ་ཨིན་ཟེར་ཞུ་དོ་ཨིན་ལགས། ལགས། ད་ལོག་སྟེ་ར་འགོ་བཙུགས་འབདཝ་ད་ལུ་ས་གོ་ནང་འོང་སྟེ་གི་སྦེ་རིན་བསྡུར་འབད་མི་འདི་དང་དེ་ལས་ཡོངས་འབྲེལ་གྱི་ཐོག་ལས་རིན་བསྡུར་འབད་མི་གཉིས་ཀྱི་ཁྱད་པར་ཅིག་འོང་དགོ་ནི་ཨིན་པས་ཟེར་ལགས། དེ་གི་ཁྱད་པར་ཅིག་ག་དེ་སྦེ་ཡོད་ག་ཅིག་ཟེར་ན། ལགས། མ་པ་ད་འདི་ནང་ལུ་ཁྱད་པར་འདི་སྦོམ་སྦེ་ར་ཡོད་ལགས། ཏེ་ད་ང་བཅས་ར་གི་ཨ་རྟག་ར་གི་འབད་སའི་གི་རིན་བསྡུར་དང་ཏེ་ད་རེས་ཀྱི་ཡོངས་འབྲེལ་གྱི་ཐོག་ལས་འབད་མི་ནང་ལུ་ཁྱད་པར་འདི་སྦོམ་སྦེ་ར་ཡོད་ཟེར། ད་འདི་ནང་ལུ་ད་མ་པ་ཁེ་ཕན་ནི་མི་སེར་འདི་ཚུ་ལུ་སྦོམ་སྦེ་ར་ཡོད་ཟེར་ལགས། ཏེ་ད་ཞུ་ནི་སྦེ་ཨིན་ལགས། ཏེ་ད་ངོ་མ་ད་འདི་ཚུ་ག་དེ་སྦེ་ཡོདཔ་ག་ཟེར་བ་ཅིན་ཏེ་ད་ད་རེས་མར་འབག་འོངམ་ད་ལུ་ཏེ་ད་ང་བཅས་ར་གི་ཨ་རྟག་གི་ཏེ་ལམ་ལུགས་དང་འཁྲིལ་ཏེ་གི་བཟུམ་ཅིག་སྦེ་འབད་བ་ཅིན་ཏེ་ད་མི་སེར་འདི་ཚུ་ཏེ་ད་ང་བཅས་ར་གི་མར་ལུ་ཏེ་ད་དྲོ་པ་ཆུ་ཚོད་9དང་སྐར་མ་30ལས་ཏེ་རིན་བསྡུར་འགོ་བཙུགས་མི་འདི་གིས་ཕྱི་རུ་བ་ཛ་3ཚུན་ཚོད་ཏེ་རིན་བསྡུར་འབད་ཞིནམ་ད་སྦེ་དེ་ལས་རྐྱངམ་ཅིག་ཏེ་ད་རེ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 ་བཞིན་དུ་ང་བཅས་ར་གི་ཏེ་རིན་བསྡུར་རྐྱབ་ཚར་མི་གི་ཅ་ལ་འདི་ཚུ་ཏེ་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ཀེ་ཇི་འཇལ་ཞིནམ་ད་སྦེ་དེ་ལས་རྐྱངམ་ཅིག་ང་བཅས་ཀྱིས་ཏེ་འདི་ནང་ལུ་ཏེ་ད་ང་བཅས་ར་གི་ཨིང་སྐད་ནང་འབད་བ་ཅིན་བིལ་ཟེར་ཞུཝ་མས་ལགས། འདི་ཚུ་བཟོ་ག་ར་འབདཝ་ད་ལུ་དུས་ཚོད་གནམ་མེད་ས་མེད་འགོར་བས་ཟེར་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་ཏེ་ད་ཨོན་ལའིན་གྱི་ཨོག་ཤཱན་བཟུམ་ཅིག་འབད་བ་ཅིན་ཏེ་ད་གྷན་ཊ་1ལས་བརྒལ་འགོར་ནི་མེད་ལགས། འདི་ནང་ལུ་ལགས། ཏེ་ད་ག་ར་ཕྱི་སེལ་རྐྱབ་ཞིནམ་ད་སྦེ་ཏེ་ཨོན་ལའིན་ནང་ལུ་བཙུགས་ཚར་བའི་གི་མཐའ་མ་ལུ་ཏེ་ད་གྷན་ཊ་1གི་ནང་ལུ་རིན་བསྡུར་གྷན་ཊ་1ར་ཨིན་ལགས། ས་གྷན་ཊ་1གི་ནང་ལུ་ཏེ་ཀེ་བ་ཏེ་འདི་ནང་ལུ་ག་དེམ་ཅིག་ཡོད་དེ་གི་འབད་རུང་ཏེ་ག་ར་ང་བཅས་ཀྱིས་ཏེ་ཚར་གཅིག་གུ་ཏེ་ད་འདི་ནང་ལུ་ད་རིན་བསྡུར་འབད་ཚུགས་ཟེར། ཨ་ནི་འབདཝ་ད་ལུ་ཏེ་ཁེ་ཕན་ཅིག་འདི་ནང་འདི་ཡོད་ཟེར་ལགས། ཏེ་གཉིས་པ་ལུ་ཏེ་ད་ཨོན་ལའིན་གྱི་ཨོག་ཤཱན་གྱི་ཐོག་ལས་སྦེ་འབད་བའི་སྐབས་སུ་ལུ་ཏེ་ག་ར་འཕྲུལ་ཆས་ཀྱིས་སྦེ་བསལ་ཏེ་གི་སྦེ་ཏེ་འབད་བའི་ཟེར་ཞུ་དོ་པས་ལགས། ཨ་ནི་འབདཝ་ད་ང་བཅས་ར་གི་ཏེ་མི་སེར་སོ་ནམ་པ་འདི་ཚུ་ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གཡུས་ཁ་ལས་ཕར་གྱི་མི་སེར་འདི་ཚུ་གིས་ཏེ་བསལ་ནི་མང་ཤོས་ཀྱིས་ར་རུང་ཁོང་ར་གིས་ར་བསལ་ཏེ་གི་འབག་འོངམ་མས་ལགས། བསལ་བའི་འབག་འོང་བའི་སྐབས་སུ་ལུ་ཏེ་ད་མི་རེ་རེ་ལུ་ཏེ་ད་ཏི་རུ་500སྤྲོད་དགོ་ཟེར་དེ་སྦེ་ཨིན་མས་ལགས། ཏེ་ད་བེག་150དེ་ཅིག་འདི་ནང་ལུ་ཏེ་བསལཝ་འདྲཝ་འབད་བ་ཅིན་ཏེ་མི་14དེ་ཅིག་དགོ་པའི་གི་མས་ལགས། ཏེ་མི་14འབདཝ་ད་ལུ་ཉིནམ་རེ་ཏེ་མི་གཅིག་ལུ་ཏི་རུ་500རེ་སྤྲོདཔ་ད་ལུ་ཏེ་7000དེ་ཅིག་ཐོན་འགྱོཝ་མས་ལགས། ད་འདི་ནང་ལུ་བཞེས་སྒོ་དེ་ཚུ་གིས་མ་བརྩི་བར་ར་7000དེ་ཅིག་སྤྲོད་དགོ་པས་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ར་གི་ད་ཏེ་ཨོན་ལའིན་ནང་བཟུམ་ཅིག་འབད་བ་ཅིན་ཏེ་མི་སེར་གྱི་ཁ་ཐུག་ལས་ཏེ་བསལ་ཏེ་གི་སྦེ་འབག་མི་དགོ་ལགས། ཡར་ལས་ལགས། ཏེ་ཌའི་རེཀཊ་འབག་འོང་མི་སྒང་ལས་ཡར་ལས་མར་འབག་འོངམ་ཅིག་ཏེ་ཌའི་རེཀཊ་ང་བཅས་འཕྲུལ་ཆས་ཀྱིས་སྦེ་བསལ་བའི་སྒང་ལས་ཏེ་འདི་ནང་ལུ་ཏེ་ཁེ་ཕན་འདི་ཏེ་ཨ་ནི་7000ད་ལྟོ་ཅིག་སྦེ་ཞུ་ཡི་ལགས། 7000དེ་ཅིག་གི་ཁེ་ཕན་དེ་སྦེ་ཡོད་ཟེར། ཏེ་ཁྱད་པར་ཨ་ནི་བཟུམ་སྦེ་ཏེ་འདི་རྐྱངམ་ཅིག་མེན་པར་ཏེ་གོང་ཚད་ཀྱི་ཐད་ལས་འབད་རུང་འདི་ནང་ལུ་ང་བཅས་ར་གི་ཨ་རྟག་གི་འབད་སྲོལ་ཡོད་པའི་གི་ཏེ་རིན་བསྡུར་དང་ཏེ་ཨོན་ལའིན་གྱི་ཞབས་ཏོག་གི་ནང་ལུ་བཟུམ་ཅིག་འབད་བ་ཅིན་རིན་བསྡུར་གྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་གོང་ཚད་ཡང་ཏི་རུ་གཅིག་དང་གཉིས་ཀྱི་ཏེ་ཁྱད་པར་ཆགས་འོང་ཟེར་ལགས། ཏེ་ཏི་རུ་གཅིག་དང་གཉིས་ཟེར་འབདཝ་ད་ལུ་ད་ཊརཀ་ཅིག་ནང་ལུ་བཟུམ་ཅིག་འབད་བ་ཅིན་འདི་ནང་ལུ་མེ་ཊིག་ཊོན་10དེ་ཅིག་10དེ་ཅིག་ཨིནམ་འདྲཝ་འབད་བ་ཅིན་ཏེ་མེ་ཊིག་ཊོན་10གྱི་ནང་ལུ་ཏི་རུ་གཅིག་དེ་གི་ཡང་ཁྱད་པར་ཆགས་ཏེ་འབད་རུང་10000ལུ་ཁྱད་པར་ཆགསཔ་མས་ལགས། ཏེ་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་ཡོངས་འབྲེལ་གྱི་ཐོག་ལས་འབདཝ་ད་ལུ་ས་གོ་ནང་ར་འོང་དགོ་ག་ཡང་ཅིན་མི་ཚུ་གི་མནོ་ཐངས་ལས་འབད་བ་ཅིན་པ་ པར་རེ་བཏབ་སྦེ་སྦེ་ཡང་ཅིན་ཡོངས་འབྲེལ་གྱི་ཐོག་ལས་སྦེ་ར་ཕུལ་ད་རུང་ཡང་འདི་ཕྱི་གསལ་ནང་གསལ་ཅིག་རྐྱབ་སྟེ་གི་སྦེ་རིན་བསྡུར་འབད་བའི་གི་གྲལ་ཁར་ཚུདཔ་འདྲས་མནོ་བའི་གི་དོགས་པ་རེ་བྱེད་ནི་དོགས་པ་རེ་ཆགས་སྲིད་ནི་མས་ལགས། ཨ་ནི་འབདཝ་ད་ཡང་ཅིན་ས་གོ་ནང་བྱོན་དོ་ག་ཡང་ཅིན་རང་གི་ས་གོ་ནང་སྡོད་པའི་ཤུལ་རང་གི་རང་སྡོད་ས་ཀྲོང་གསར་འབད་བ་ཅིན་ཀྲོང་གསར་ལས་བུམ་ཐང་འབད་བ་ཅིན་བུམ་ཐང་ལས་ཨིན་ཅི་མིན་ཅི་ལུང་ཕྱོགས་ཀྱི་ཡིག་ཚང་གི་ས་གོ་ནང་སྦེ་མེན་པར་ཞིན་ན་རང་སྡོད་ས་གི་ས་གོ་ལས་འབད་བཏུབ་ག་མི་བཏུབ་ག་ཅིག་དེ་ཅིག་ག་ཅིག། ལགས། མ་པ་ད་ད་རེས་མང་ཆེ་ཤོས་ཅིག་ར་ང་བཅས་མར་ལུ་ཏེ་ད་ང་ར་གི་མ་གི་ཀོམ་པི་ལེགསི་མེ་ནེ་ཇར་ཏེ་ད་ཨ་ནི་ཚུ་ལས་བརྒྱུད་འཕྲིན་ལྷོད་ལྷོད་ས་ར་མི་སེར་གྱིས་ག་ར་གིས་ལགས་ནཱ་གིས་བཀོད་གནང་དོ་བཟུམ་སྦེ་ཅོག་ར་འཐདཔ་སྦེ་ར་ཏེ་འདི་པར་བཏབ་སྦེ་བཏུབ་འདྲས་ཟེར་མནོ་སྟེ་ཁོང་ར་གི་སྡོད་ས་གི་བཞུགས་ས་གི་གཡུས་ཁ་ལས་ར་པར་བཏབ་སྦེ་བཏུབ་འདྲས་ཟེར་མནོ་སྟེ་གིས་ཏེ་མ་པ་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ངོ་མ་འདི་ར་ཏེ་ད་ད་རེས་སྐབས་ཅིག་འདི་ད་མར་ཕུན་ཚོགས་གླིང་ཏེ་ང་བཅས་ཀྱི་སེལ་ནི་གི་འཕྲུལ་ཆས་འདི་ཚུ་མར་ཡོདཔ་འབད་ནི་འདི་གིས་མར་བསྣམས་བྱོན་དགོ་ཟེར་ལགས། ཏེ་ད་ཤུལ་ལས་ཏེ་མ་འོངས་པ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་ད་འདི་ནང་ལུ་ཏེ་སོ་ནམ་ལྷན་ཁག་སོ་ནམ་དང་དེ་ལས་སྒོ་ནོར་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གི་ཡོད་ལགས། ཏེ་ང་བཅས་ར་གི་འདི་ནང་ལུ་དབང་འདུས་ལུ་དབང་འདུས་སྒང་སྟེང་ལུ་ས་གོ་ཅིག་ལགས་འདི་ནང་ལུ་ངོས་འཛིན་འབད་དེ་གི་ཡོད་ལགས། དེ་ལས་གཅིག་འདི་ཕར་ཆུ་སྨད་བུམ་ཐང་ལུ་ལགས། དེ་ལས་གཅིག་འདི་ཕར་ཁ་གླིང་བཀྲ་ཤིས་སྒང་ཁ་གླིང་ནང་ལུ་ཡོད་པས་ལགས། ཨ་ནི་འབདཝ་ད་ལུ་ཤུལ་ལས་ཏེ་ཁོང་འདི་ཚུ་གིས་ཏེ་ད་ནི་ང་བཅས་ར་གི་འདི་ནང་ལུ་ཏེ་ད་ཀེ་བ་སེལ་ནི་གི་འཕྲུལ་ཆས་དེ་ལས་ཆུ་འཁྱུ་ནི་གི་ལགས། དེ་ལས་སྐམ་ནི་གི་འདི་ཚུ་ག་ར་བཙུགས་ཞིནམ་ད་སྦེ་ཏེ་ང་བཅས་ར་གི་རེ་བ་འདི་དེ་སྦེ་ཨིན་ལགས། ཏེ་ད་སང་ཕོད་ལས་འབད་ཚུགསཔ་འདྲཝ་འབད་བ་ཅིན་སང་ཕོད་ལས་ཏེ་མི་སེར་འདི་ཚུ་ལུ་ཞབས་ཏོག་དེ་སྦེ་ཕུལ་ནི་གི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཚུ་གི་ད་རྒྱབ་སྐྱོར་སྦེ་ཏེ་ང་བཅས་ར་གི་ཏེ་RSEBL ཏེ་ད་རེས་ཨོན་ལའིན་གྱི་ནང་ལུ་ཏེ་ད་ཅི་ང་བཅས་ར་ལུ་ཏེ་ཆ་རོགས་འབད་མི་ཏེ་RSEBL དེ་ལས་འདི་ནང་ལུ་ཏེ་ད་Department of Trade གི་ལགས། སྔོན་མ་འབད་བ་ཅིན་Department of Trade འབདཝ་ད་ལུ་ཨ་ནི་གི་ཁ་ཐུག་ལས་ཏེ་EI project གི་ཁ་ཐུག་ལས་ལགས། དེ་ལས་FAO གི་ཁ་ཐུག་ལས་ལགས། དེ་ལས་ང་བཅས་ར་གི་དངུལ་རྩིས་ལྷན་ཁག་གི་ཁ་ཐུག་ལས་ལགས། འདི་དང་ཅོག་ར་འཐདཔ་སྦེ་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་ར་གི་ཏེ་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་འདི་ཚུ་ག་ཁོང་གི་ཁ་ཐུག་ལས་ག་ར་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཏེ་རྒྱབ་སྐྱོར་ཏེ་ནཱ་ལས་ཤུལ་ལས་ཏེ་དོ་རུང་ཏེ་གནང་འོང་མནོ་བའི་རེ་བ་སྦོམ་བསྐྱེད་དོ་ལགས། ང་བཅས་ཀྱི་ཁ་ཐུག་ལས་ལགས། ཏེ་འདི་ཚུ་གི་རྒྱབ་སྐྱོར་ལས་བརྟེན་ཏེ་གིས་ཏེ་སང་ཕོད་ལས་བཟུམ་ཅིག་འབད་བ་ཅིན་ང་བཅས་རེ་བ་ཡང་དེ་སྦེ་ཨིན། ཏེ་ཡར་ཏེ་ད་ཁོང་ར་གི་བཞུགས་ས་གི་ས་གོ་ནང་ལས་ར་འབད་ནི་གི་ལགས། ལགས་ལགས། དེ་ཚུ་རིམ་པ་སྒྲིག་སྟེ་གིས་སྦེ་ད་རེས་འཆར་གཞི་ཚུ་ཐེམ་ཐ་ཁ་ལས་ཕར་བརྩམ་དོ་ཡོད་པའི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ཟེར་ལགས། ད་རེས་བཟུམ་ཅིག་འབད་བ་ཅིན་རིན་བསྡུར་འདི་ཡོངས་འབྲེལ་གྱི་ཐོག་ལས་འབད་རུང་ཡང་འདྲ་ཡང་ཅིན་ས་གོ་ནང་འོང་སྟེ་འབད་རུང་ཡང་འདྲ་འབད་ས་གི་ས་གོ་འདི་ཕུན་ཚོགས་གླིང་དང་ཕར་ཤར་ཕྱོགས་ཁ་ཐུག་ལུ་ཡོད་མི་ཅིག་ར་ཨིན་ན་ཟེར་ལགས། ད་རུང་གཞན་མི་ཡང་ཡོད་ག་ཟེར་ལགས། ཏེ་མེདཔ་འདྲཝ་ཅིག་འབད་བ་ཅིན་ད་རེས་ད་སང་ཕོད་ལས་ཏེ་འཆར་གཞི་ཡོད་པའི་ལོ་རྒྱུས་མས། ཨིན་རུང་ཡང་ད་རེས་ཀེ་བ་གི་རིན་བསྡུར་འབད་བའི་གི་དུས་ཚོད་ཚུ་དང་འཁྲིལ་འབདཝ་ད་ལུ་ས་གོ་གཞན་མི་ཅིག་དེ་དུས་སྒྲིག་སྟེ་གིས་སྦེ་ག་དེ་སྦེ་ཡོད་ག་ཟེར་ལགས། ལགས། ད་རེས་འདི་ཏེ་ད་ང་བཅས་ཀྱི་ཏེ་མར་ཡོད་མི་གི་ཕུན་ཚོགས་གླིང་གི་ས་གོ་ནང་ལས་རྐྱངམ་ཅིག་མ་གཏོགས་ཏེ་གཞན་ཁ་ལས་མེད་ཟེར་ཞུ་ནི་ཨིན་ལགས། ཏེ་འདི་ལགས། ཤར་ཕྱོགས་ཁ་ཐུག་ལུ། ཤར་ཕྱོགས་ཁ་ཐུག་ལུ་ད་ལྟོ་མར་བསམ་རྫོང་ཁ་ལས་རྐྱངམ་ཅིག་མ་གཏོགས་ཏེ་གཞན་ཁ་ལས་མེད་ལགས། ད་ལྟོ་ལགས། བསམ་གྲུབ་ལྗོངས་མཁར་བཟུམ་ཅིག་འབད་བ་ཅིན་ཡོངས་འབྲེལ་གྱི་ཐོག་ལས་ཀྱི་རིན་བསྡུར་འདི་ཕུལ་ནི་ལས་གོ་སྐབས་ཐོབ་ག་ཟེར་ལགས། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཕར་ལས་འགོ་བཙུགས་མ་ཚུགས་ལགས། ད་འོངམ་ད་གི་ད་ལོ་འདི་ནང་ལས་འབད་བ་ཅིན་ཏེ་ཕར་ལས་འགོ་བཙུགས་ནི་གི་ཏེ་ང་བཅས་རེ་བ་དེ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས་ལགས། ད་ཅི་འདི་ཧེ་མ་ལས་ཡོད་པའི་གི་ལས་རིམ་ཅིག་སྦེ་ད་རེས་ལོག་སྟེ་གི་སྒོ་འབྱེད་གནང་འབདཝ་ད་མི་གི་རེ་བ་རེ་ཆེ་ཅིག་ཧེ་མ་སྟབས་མ་བདེ་ཡོད་མི་ཚུ་ལོག་ཧིང་སངས་ས་སྦེ་བཟོ་ཞིནམ་ད་ད་རེས་ཀྱི་ཡོངས་འབྲེལ་གྱི་ཐོག་ལས་སྒོ་འབྱེད་འབད་འབད་མི་འདི་སྟབས་བདེ་ཏོག་ཏོ་ཅིག་འོང་པའི་གི་རེ་བ་རེ་ཆེ་ཅིག་བསྐྱེད་མི་འོང་ཟེར་ནི་མས་ཟེར། ཧེ་མ་དང་ཕྱདཔ་ད་ད་རེས་ཀྱི་འདི་ཅིག་དང་མ་འདྲཝ་ཅིག་ག་ཅི་ཡོད་ག་ཟེར། མ་པ་ད་འདི་ནང་ལུ་ད་མ་པ་ད་ག་ར་ཅོག་ར་འཐདཔ་སྦེ་ར་ཨིན་ལགས་མ་པ་ལགས། ཏེ་ད་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ད་སང་ཕོད་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་བཟུམ་ཅིག་འབད་བ་ཅིན་ང་བཅས་འདི་ནང་ལུ་ཀེ་བ་གི་སེལ་ནི་གི་རྐྱངམ་ཅིག་མ་གཏོགས་ཏེ་ད་ཆུ་འཁྱུ་ནི་དང་ཀེ་བ་དེ་ལས་སྐམ་ནི་གི་འདི་འཕྲུལ་ཆས་འདི་ཚུ་མེད་པས་ལགས། ད་སང་ཕོད་ཀྱི་ནང་ལས་བཟུམ་ཅིག་འབད་བ་ཅིན་ད་ཨ་ནི་འཕྲུལ་ཆས་འདི་ཚུ་ག་ར་ང་བཅས་ཀྱིས་ཉོ་བཞག་སྟེ་གི་གྲ་སྒྲིག་འབད་ཡོད་པས་ལགས། ད་ང་བཅས་ར་གི་ཡར་གྱི་ནང་ལུ་ཏེ་ས་གོ་ད་ཅི་ང་ཞུ་དོ་བཟུམ་སྦེ་ཏེ་ད་ཡར་ལུ་དབང་འདུས་ཀྱི་བཟུམ་ཅིག་སྒང་སྟེང་ནང་ལུ་སྒང་སྟེང་དེ་ལས་བུམ་ཐང་བཟུམ་ཅིག་སྦེ་ཆུ་སྨད་དང་དེ་ལས་བཀྲ་ཤིས་སྒང་གི་ནང་ལུ་ཏེ་ང་བཅས་ར་གི་ཏེ་ད་འདི་ནང་ལུ་ཝེར་ཧའུསི་ཟེར་ཨིང་སྐད་ནང་འབད་བ་ཅིན་ཝེར་ཧའུསི་ཟེར་ཞུཝ་མས་ལགས། ཏེ་ཨ་ནི་རྐྱབ་ནི་གི་ཏེ་ཨ་ཙི་ཅིག་ང་བཅས་སྒུག་པའི་སྒང་ཡོད་ཟེར་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་འདི་ནང་ལུ་ཏེ་ད་མ་པ་ད་ང་བཅས་ར་གི་ཏེ་མི་སེར་གྱིས་མང་ཤོས་ཀྱིས་ར་ད་སོ་སོ་སོ་སྦེ་ད་སྔོན་མ་བཟུམ་སྦེ་མེན་པར་ད་སོ་སོ་སྦེ་ར་ཨིནམ་འདྲས་ཟེར་ཐུགས་བསམ་དེ་སྦེ་བཞེསཔ་མས། དེ་སྦེ་མེན་ཟེར་ཞུ་ནི་ཨིན་ལགས། ལགས་ལགས། འབད་ཐངས་འདི་ཧེ་མ་གི་བཟུམ་སྦེ་ར་ཅོག་ར་འཐདཔ་སྦེ་ར་ཨིན། ལགས་སོ། ད་ཧེ་མ་དང་ཕྱད་པ་ཅིན་འདི་ནང་ལུ་འཐུས་རེ་ཐེབས་ཕོག་ག་ལགས། ད་རེས་ལོག་གསརཔ་སྦེ་འགོ་བཙུགས་དོ་ཟེརཝ་ད་ལུ་འཐུས་རེ་ཐེབས་བཀལ་ཏེ་གི་སྦེ་མེན་ན་སྨོ་མནོ་བའི་གི་དོགས་པ་རེ་ཡང་ཆགསཔ་ཟེར་ནི་མས། དེ་ཅིག་ཟེར་ཞུ། ལགས། ཏེ་མ་པ་ད་མི་སེར་མང་ཤོས་ཅིག་གིས་ར་ཏེ་ཐུགས་བསམ་དེ་སྦེ་ར་བཞེསཔ་མས་ལགས། ད་FCB གིས་ད་དེ་ལས་ང་བཅས་RICBL ཏེ་སོ་ནམ་ལྷན་ཁག་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་ད་ད་རེས་ཨོན་ལའིན་གྱི་ཏེ་ད་ཨོག་ཤཱན་འདི་འགོ་བཙུགས་པའི་སྐབས་སུ་ལུ་ཏེ་འཐུས་འབད་རུང་སོ་སོ་སྦེ་ར་ཕོག་དོ་ཡོདཔ་འདྲས་ཟེར། མ་འདྲཝ་ཅིག་སྦེ་ར་ཨིནམ་འདྲས་ཟེར། ཏེ་ཐེབས་ཕོག་དོ་ཡོདཔ་འདྲས་ཟེར། ཏེ་ད་དེ་སྦེ་ཐེབས་ཡོད་ར་མེད་ཟེར་ཞུ་ནི་ཨིན་ལགས། ཏེ་ད་སྔོན་མ་ག་ཡོད་མི་འདི་ཏེ་འཐུས་འདི་ནང་ལུ་ད་རུང་ལ་ལུ་ཅིག་གིས་ཕྱི་སེལ་རྐྱབ་ནི་གི་འཐུས་འདི་ཚུ་ལོགས་སུ་སྦེ་ཕོག་དོ་ཡོདཔ་འདྲས་ཟེར། འདི་ཚུ་ག་ནི་མེད་ཟེར་ཞུ་ནི་ཨིན་ལགས། ཏེ་ཅོག་ར་འཐདཔ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཏེ་ཨ་རྟག་གི་འབད་མི་གི་ང་བཅས་ར་གི་རིན་བསྡུར་གྱི་ནང་བཟུམ་ཅིག་འབད་བ་ཅིན་ཏེ་ད་ཁོང་ར་མི་སེར་སོ་ནམ་པ་འདི་ཚུ་ནང་ལས་བརྒྱ་ཆ་ལས་གསུམ་དང་ཚག་ལྔ་ཨ་ནེམ་ཅིག་དེ་ཅིག་ཁོང་ར་གི་ཁ་ཐུག་ལས་སྤྲོད་དགོཔ་སྦེ་དེ་སྦེ་ཡོད་ལགས། ཀེ་ཇི་1་ཀེ་ཇི་རེ་ལུ་ལགས། ལགས། དེ་ལས་ང་བཅས་ར་གི་ཏེ་ད་ཉོ་མི་ཁ་ཐུག་ལས་འབད་བ་ཅིན་བརྒྱ་ཆ་ལས་4་ལགས། ཏེ་ད་རེས་ང་བཅས་ར་གི་ཨོན་ལའིན་ཨོག་ཤཱན་ནང་བཟུམ་ཅིག་འབད་བ་ཅིན་ཏེ་སྔོན་མ་བཟུམ་སྦེ་ར་བརྒྱ་ཆ་ལས་4་4་སྦེ་ཏེ་ག་ཨིན་མི་འདི་ཏེ་དེ་སྦེ་ར་ཡོད་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ཧེ་མ་དང་འཐུས་འདི་ཚུ་ཡང་ཡར་དང་མར་འགྱོ་གི་ཨ་ནེམ་ཅིག་ག་ནི་མིན་འདུག་སྨོ་ལགས། མེད་ལགས། ལགས་ལགས། ཏེ་འབད་བ་ཅིན་ད་ཡོངས་འབྲེལ་གྱི་ཐོག་ལས་མ་གཞི་ཞབས་ཏོག་དེ་སྦེ་ཕུལ་མི་གི་སྲོལ་འདི་ཧེ་མ་ལས་འདུག་ལགས། རིན་བསྡུར་འབད་ཐངས་ཀྱི་སྲོལ་འདི། ཨིན་རུང་ད་རེས་ལོག་གསརཔ་སྦེ་སྒོ་འབྱེད་གནང་འབདཝ་ད་དེ་གི་འབད་ཐངས་ཀྱི་རིམ་པ་ཅིག་ཧིང་སངས་ས་སྦེ་ཧ་གོ་དགོ་ནི་ཨིན་པས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་རིན་བསྡུར་འབད་འོང་མི་མང་ཤོས་ཅིག་ང་བཅས་སོ་ནམ་ལས་བརྟེན་ཏེ་གི་སྦེ་ལཱ་འབད་སྡོད་མི་གི་མི་ནགཔ་ཚུ་འབདཝ་ད་ལུ་ཁོང་གི་དོན་ལུ་ཏེ་རིན་བསྡུར་ཡོངས་འབྲེལ་གྱི་ཐོག་ལས་རིན་བསྡུར་འབདཝ་ད་འབད་ཐངས་ཨ་ནེམ་ཅིག་ཨིན་ཟེར་མི་ཅིག་ནཱ་ལས་གོ་བརྡ་ཅིག་གནང་ཚུགས་པ་ཅིན། ལགས། ད་འདི་ནང་ལུ་ང་བཅས་ར་གི་ཨོན་ལའིན་ཨོག་ཤཱན་ཟེར་སླབ་ད་ལུ་འདི་ནང་ལུ་ཏེ་ཁག་གསུམ་སྦེ་ཡོད་པས་ལགས། ལགས། དང་པ་ར་ད་ཨིང་སྐད་ནང་ཞུ་དགོཔ་འབད་བ་ཅིན་Warehouse Management System ཟེར་ལགས། ལགས། དེ་ལས་Member Management System ཟེར་ལགས། དེ་ལས་ང་བཅས་ར་གི་Order Management System ཟེར་ལགས། ད་Warehouse Management System ཟེར་ཨ་ནི་གི་ནང་ལུ་ཏེ་ང་བཅས་ར་གི་ཏེ་འདི་ནང་ལུ་མི་སེར་སོ་ནམ་པ་འདི་ཚུ་གིས་ཏེ་ཀེ་བ་འདི་ཚུ་འབག་འོང་མི་སྐབས་སུ་ལུ་ཕྱི་སེལ་རྐྱབ་ཞིནམ་ད་སྦེ་ཆུ་འཁྱུ་ནི་དང་དེ་ལས་སེལ་ནི་བཅའ་ནི་འདི་ཚུ་གི་ནང་ལུ་ཏེ་འདི་ནང་ལུ་གཙོ་བོ་བཏོན་མི་ལགས། འདི་ནང་ལུ་ལགས། དེ་ལས་ང་བཅས་ར་གི་ད་Member Management System བཟུམ་ཅིག་ནང་འབད་བ་ཅིན་མི་སེར་སོ་ནམ་པ་དང་ང་བཅས་ར་ཉོ་མི་འདི་ཚུ་གི་ཐོ་བཀོད་འདི་ནང་རྐྱབ་ཨིན་ཟེར་ཞུ་ནི་ཨིན་ལགས། དེ་ལས་Order Management System ཟེར་མི་འདི་ནང་ལུ་འདི་ཏེ་ངོ་མ་ང་བཅས་ར་གི་ཨོན་ལའིན་གྱི་རིན་བསྡུར་འདི་ཨ་ནཱ་འབདཝ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་མི་སེར་སོ་ནམ་པ་འདི་ཚུ་གིས་ཏེ་ད་འགྱོ་མི་སྐབས་སུ་ལུ་ཏེ་དུས་ཐོག་ལས་ར་ཏེ་དང་པ་ར་Member Management System གི་ནང་ལུ་ཁོང་ར་གིས་ཐོ་བཀོད་ཅིག་མཛད་དགོ་ལགས། ཐོ་བཀོད་ཅིག་མཛད་པའི་གི་སྐབས་སུ་ལུ་ཁོང་ར་ལུ་ཏེ་ང་བཅས་ར་ད་བེངཀ་འདི་ཚུ་ནང་ལུ་འགྱོ་བའི་སྐབས་སུ་ལུ་ལགས། ཨེ་ཀའུནཊ་ནམ་བར་ཟེར་སྨོ་ལགས། ཨིང་སྐད་ནང་འབད་བ་ཅིན་ཨེ་ཀའུནཊ་ནམ་བར་ཅིག་ཕུལ་ནི་འདུག་ལགས། ཨ་ནི་ཅོག་ར་འཐདཔ་སྦེ་ཏེ་ཁོང་ར་ང་བཅས་ར་མི་སེར་སོ་ནམ་པ་འདི་ཚུ་ལས་ཐོ་བཀོད་རྐྱབ་པའི་སྐབས་སུ་ལུ་ཏེ་ཨེ་ཀའུནཊ་ནམ་བར་ཅིག་ཕུལ་བཏང་ནི་ཡོད་པས་ལགས། ད་དེ་ལས་ཅོག་ར་འཐདཔ་སྦེ་ང་བཅས་ར་གི་ད་ཚོང་ཉོ་མི་འདི་ཚུ་ལགས། ཏེ་ད་བཱ་ཡརསི་ཟེར་ཞུ་མི་ཨིང་སྐད་ནང་ལུ། ཏེ་ཁོང་ཡང་འདི་ནང་ཐོ་བཀོད་རྐྱབ་ཞིནམ་ད་སྦེ་ཁོང་གི་ཨེ་ཀའུནཊ་ཅིག་ཁོང་ལུ་སྤྲོད་པས་ལགས་ང་བཅས་ལགས། ཨ་ནི་ཨེ་ཀའུནཊ་ཟེར་ད་ལྟོ་ང་ཨིང་སྐད་ནང་ཞུ་མི་འདི་འདི་ཚུ་ནང་ལས་ཕར་ཏེ་མི་སེར་ཅིག་འདི་ལག་ལེན་འཐབ་བཏུབ་ཟེར་ཞུ་ནི་ཨིན་ལགས་ཁོང་ར་གིས་ལགས། ད་ཏེ་ད་ང་བཅས་ར་གི་ད་Warehouse Management System གི་བཟུམ་ཅིག་ནང་འབད་བ་ཅིན་ད་མི་སེར་སོ་ནམ་པ་འདི་ཚུ་འོང་མི་སྐབས་སུ་ལུ་ཏེ་ད་ཕར་ཐོ་བཀོད་Member Management ཐོ་བཀོད་རྐྱབ་ཚར་ཞིནམ་ད་སྦེ་ད་Warehouse Management ནང་ལུ་ཁོང་ར་གི་ཅ་ལ་འདི་ཕར་ཀེ་བ་ཕར་འབག་འོང་མི་གི་སྐབས་སུ་ལུ་འདི་ནང་ལུ་ཕྱི་སེལ་ག་ར་རྐྱབ་ཞིནམ་ད་སྦེ་ད་དཔྱེ་སྦེ་འབད་བ་ཅིན་ད་སོ་ནམ་པ་སངས་རྒྱས་ཟེར་མི་འདི་གི་ཀེ་བ་སྦོམ་ཤོས་ད་བེག་50་དེ་ཅིག་འདུག་ཟེར་སྨོ་ལགས། ཨ་ནི་50་ཟེར་མི་འདི་ཏེ་ཕར་ཕྱི་སེལ་རྐྱབ་སྦེ་50་ཡོད་པ་ཅིན་ཨ་ནི་50་འདི་ཁོང་ར་གི་རྩིས་ཁྲ་ནང་ལུ་འཛུལ་ཏེ་འོང་ཟེར་ཞུ་ནི་ཨིན་ལགས། ཏེ་ཁོང་ར་གི་རྩིས་ཁྲ་ལྟ་བའི་སྐབས་སུ་ལུ་རྩིས་ཁྲ་ནང་ལུ་བེག་50་འདི་ཁོང་ར་གིས་འཇལ་ཚུགས་ཟེར་བཏབ་ཚུགས་ཟེར་ལགས། ད་འདི་ཅོག་ར་འཐདཔ་སྦེ་དེ་ལས་ང་བཅས་ར་གི་ཉོ་མི་བཟུམ་ཅིག་འབད་བ་ཅིན་ཏེ་ཉོ་མི་འདི་ཚུ་གིས་ཁོང་གི་ཨ་ནི་རྩིས་ཁྲ་ནང་ལུ་ཁོང་ར་གིས་ཏི་རུ་བཙུགས་དགོ་ལགས་འདི་ནང་ལུ་ལགས། ཏེ་ཁོང་གིས་རྩིས་ཁྲ་ནང་ཏི་རུ་བཙུགས་པའི་སྒང་ལས་ཁོང་ར་གིས་བལྟ་ཚུགས་ལགས། ཁོང་ར་གི་ཨེ་ཀའུནཊ་བེ་ལེནསི་ཁོང་ར་གིས་ཅེཀ་རྐྱབ་ཚུགས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་བའི་སྒང་ལས་དེ་ལས་ང་བཅས་ར་གི་འདི་ནང་ལུ་FCB ཁ་ཐུག་ལས་འདི་ཏེ་ད་Order Management System ནང་ལུ་ཏེ་མི་སངས་རྒྱས་ཟེར་མི་འདི་གི་ཀེ་བ་ཀེ་ཇི་ཀེ་བ་བེག་50་ཟེར་མི་འདི་ཏེ་ཨ་ནེམ་ཅིག་དེ་ཅིག་འདུག་ཟེར་འབད་བའི་སྒང་ལས་ཏེ་དེ་ལས་ཁོང་ར་རྒྱ་གར་འདི་ཚུ་གིས་ང་བཅས་ར་གི་ཉོ་མི་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་གོང་ཚད་རྐྱབ་ནི་ཨིན་ལགས། ཏེ་གོང་ཚད་རྐྱབ་ད་ལུ་རྐྱབ་པའི་སྐབས་སུ་ལུ་འདི་ནང་ལུ་ཏེ་གྷན་ཊ་གཅིག་གི་དུས་ཚོད་བྱིན་ནི་ཡོད་པས་ལགས་ང་བཅས་ལགས། ཏེ་གྷན་ཊ་གཅིག་གི་དུས་ཚོད་ཀྱི་ནང་འཁོད་ལུ་ཏེ་ད་ནང་ལུ་གོང་ག་གིས་མངམ་ཐོབ་མི་འདི་གི་ཏེ་ད་ཁ་ཐུག་ལུ་ཏེ་ང་བཅས་ཀྱིས་ད་རིན་བསྡུར་འདི་ཁོང་ལུ་སྦེ་སྤྲོད་པས་ལགས་ང་བཅས་ཀྱིས་ལགས། ཏེ་སྤྲོདཔ་ད་ལུ་སྐར་ཆ་གཅིག་གི་ནང་འཁོད་ལུ་ང་བཅས་ཀྱི་བིལ་ཁོ་ར་གི་རང་བཞིན་གྱིས་འཐོན་མི་མ་གཏོགས་ད་སོ་ནམ་པ་གི་སྔོན་མ་གི་ནང་ལུ་འདི་ནང་ལུ་ ད་རུང་འདི་ཚུ་ཏེ་ང་བཅས་འབྲེལ་བ་འཐབ་མི་དགོ་ག་ཟེར་མི་ཚུ་གིས་དོགས་པ་ཆགས་ནི་མས་ལགས། ནཱ་གིས་ཡིག་ཚང་གཉིས་གསུམ་ཅིག་གི་མིང་བཏོན་ཏེ་གིས་སྦེ་གསུངས་གནང་སྟེ། ཨ་ནི་འབདཝ་ད་འདི་ཚུ་མཉམ་འབྲེལ་འབད་དགོ་མི་གི་རྒྱབ་ཁུངས་ཅིག་ག་ཅི་ཨིན་ན་ཟེར་ལགས། འདི་ཚུ་ཡང་ཁ་གསལ་ཧིང་སངས་ས་ཅིག་སྦེ་མཉམ་འབྲེལ་འབད་མི་གི་ལས་སྡེ་འབད་བ་ཅིན་ཨ་ནི་དང་ཨ་ནི་ཡོད་ཡོད་ཟེར་མི་ཅིག་ལགས། འདི་ཚུ་ག་ཅི་སྦེ་མཉམ་འབྲེལ་འབད་དགོཔ་ཡོདཔ་ཨིན་ན་ཅིག། ལགས། ཏེ་མ་པ་ད་RSEBL ཟེར་ཏེ་Royal Security Exchange of Bhutan ཟེར་ལགས། ཏེ་ད་ཁོང་གིས་རུང་འདི་ནང་ལུ་ཏེ་ཅིག་ཁོང་གི་ཁ་ཐུག་ལས་སྦེ་ཏེ་ངོ་མ་འདི་ར་ཁོང་གི་ཁ་ཐུག་ལས་སྦེ་འདི་འོང་འོང་ཟེར་ཞུ་དོ་པས་ལགས། ཡོངས་འབྲེལ་གྱི་ཐོག་ལས་ཨོག་ཤཱན་འབད་གེ་ཟེར་སླབ་མི་འདི་ལགས། ཏེ་ཁོང་གི་ཁ་ཐུག་ལས་སྦེ་རུང་ཁོང་གི་འཆར་གཞི་ཨིན་ཟེར་ཞུ་དོ་པས་ལགས། ད་འདི་ནང་ལུ་ང་བཅས་ར་གི་ད་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་བཟུམ་ཅིག་སྦེ་འབད་བ་ཅིན་ཏེ་མ་པ་ལས་ར་ད་སོ་ནམ་གྱི་འབད་བའི་འབྲེལ་བ་འཐབ་ར་འཐབ་དགོ་པས་ལགས། ཏེ་འཐབ་ར་མིན་ནུག་ལགས། ད་ང་བཅས་FCB བཟུམ་ཅིག་འབད་དེ་འབད་རུང་ཏེ་འདི་ནང་ལུ་འབྲེལ་བ་འཐབ་སོ་ནམ་དང་གཅིག་ཁར་ཨ་རྟག་ར་འབྲེལ་བ་འཐབ་འཐབ་ས་སྡོད་འབད་ནི་འདི་གིས་ཏེ་ད་ཨ་ནི་ཏེ་ད་ལས་སྡེ་གསུམ་འདི་གཅིག་ཁར་འོང་མི་གི་ཏེ་ངོ་མ་འདི་ར་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ད་མི་གི་ལས་སྡེ་ཨ་ནི་ཚུ་ཡང་ཡོདཔ་ད་རིན་བསྡུར་འབདཝ་ད་འདི་ཚུ་ཏེ་འབྲེལ་བ་ཅིག་འཐབ་དགོཔ་འདྲས་མནོ་ནི་མས་པ་ལགས། འདི་ཚུ་འབྲེལ་བ་འཐབ་དགོཔ་མིན་འདུག་སྨོ་ལགས། ཏེ་མ་པ་རིན་བསྡུར་འབད་བའི་སྐབས་སུ་ལུ་འདི་ཚུ་གཅིག་ཁར་ཏེ་འབྲེལ་བ་འཐབ་མི་དགོ་ལགས། ལགས། ཏེ་འདི་ཚུ་འདི་འབྲེལ་བ་འདི་ང་བཅས་FCB གི་ཁ་ཐུག་ལས་འཐབ་ནི་མ་གཏོགས་ཏེ་ཁོང་མི་སེར་གྱིས་སྦེ་ཏེ་འཐབ་དགོཔ་འདི་མེད་ཟེར་ཞུ་ནི་ཨིན་ལགས། གཙུག་སྡེ་གི་བར་ན་གི་མཉམ་འབྲེལ་གྱི་ལས་རིམ་ཅིག་མ་གཏོགས་མི་སྡེ་འདི་འབྲེལ་བ་འཐབ་དགོཔ་ག་ནི་ཡང་མེད་ཟེར་གསུངས་གནངམ་ཨིན་པས། ད་ཅི་ང་བཅས་ར་ལས་རིམ་དང་རིམ་པ་ག་ཅི་ར་འགོ་བཙུགས་ཏེ་གིས་སྦེ་འབད་རུང་མི་སེར་གྱི་ཁ་ཐུག་ལས་མཁྱེན་མ་ཚུགས་པའི་གི་གནས་སྟངས་ལེ་ཤ་ཐོན་འོང་ལགས། ཨ་ནི་འབདཝ་ད་ང་གིས་དྲི་བ་ནང་མ་ཚུད་མི་ཚུ་མི་སེར་ལུ་གསོལ་འདེབས་ག་ཅི་ར་ཞུ་ནི་ཡོད་རུང་ནཱ་གིས་མཇུག་ཅིག་གོ་སྐབས་འདི་ཕུལ་གེ། ལགས། བཀའ་དྲིན་ཆེ་ལགས། ད་ཨོན་ལའིན་གྱི་ཞབས་ཏོག་ལེན་ནི་གི་འདྲཝ་ཨིནམ་འདྲཝ་འབད་བ་ཅིན་ཏེ་ང་བཅས་ར་གི་སོ་ནམ་པ་འདི་ཚུ་ག་ར་གི་ཁ་ཐུག་ལས་ད་ཀེ་བ་མར་འབག་མིའི་སྐབས་སུ་ལུ་ཏེ་ད་ཊཱག་གཅིག་གི་ནང་ལུ་ཏེ་སྦྱིན་བདག་གཅིག་གཉིས་དེ་ཅིག་ཨིནམ་འདྲཝ་འབད་བ་ཅིན་ཏེ་ད་ང་བཅས་ཀྱིས་མར་གྱི་ལེན་ཚུགས་ནི་མས་ཟེར་ལགས། ད་འདི་ནང་ལུ་སྦྱིན་བདག་ཏེ་ལ་ལུ་ཅིག་གིས་ཊཱག་རེ་རེ་ནང་ལུ་སྦྱིན་བདག་10་ཏེ་ད་14་རེ་ཨ་ནེ་སྦེ་འོང་ནི་ཡང་འདུག་ལགས། ཨ་ནེ་འབད་བའི་སྒང་ལས་མར་སེལཝ་ད་ལུ་ཏེ་གནམ་མེད་ས་མེད་དུས་ཚོད་འགོར་འོང་མས་ཟེར་ལགས། ཏེ་ད་འབད་ཚུགསཔ་འདྲཝ་འབད་བ་ཅིན་སྦྱིན་བདག་གཅིག་སྦེ་ཊཱག་གཅིག་གི་ནང་ལུ་སྦྱིན་བདག་གཅིག་སྦེ་འབད་བ་ཅིན་ཏེ་ཨོན་ལའིན་གྱི་ཞབས་ཏོག་ཅིག་ང་བཅས་ཐད་ཀར་དུ་བྱིན་ཚུགས་ནི་མས་ཟེར། ཏེ་དེ་མེན་ཏེ་ད་ཁོང་སྦྱིན་བདག་ཊཱག་གཅིག་གི་ནང་ལུ་སྦྱིན་བདག་ད་འདི་ནང་ལུ་མཐོ་ཤོས་ར་ང་བཅས་ཀྱིས་ཏེ་བལྟཝ་ད་ལུ་14་དེ་ཅིག་ར་ཐོནམ་མས་ལགས། ཨ་ནེ་འབད་བའི་སྒང་ལས་ཏེ་མར་ལུ་སེལཝ་ད་ལུ་གནམ་མེད་ས་མེད་དུས་ཚོད་འགོར་འོང་མས་ལགས། ཏེ་ཨ་ནི་ཅིག་ཏེ་ཁོང་ལུ་ཚུ་ལུ་ཞུ་ནི་སྦེ་ཨིན་ལགས། དེ་ལས་ཅིག་ཏེ་ད་རེས་མར་ལུ་ང་བཅས་ཀྱི་ཨོན་ལའིན་ཨོག་ཤཱན་གྱི་ཨིན་ནི་གི་འབད་བཅུག་རུང་ཨ་རྟག་གི་ཨོག་ཤཱན་ཨིན་ནི་གི་འབད་བཅུག་རུང་ཏེ་ད་མར་ལུ་པར་ཀིང་འདི་ཚུ་ཏེ་ད་མར་མེདཔ་སྦེ་བཏོན་ནི་གི་སྦེ་ད་རེས་མར་ཉེ་འདབས་ནང་ང་བཅས་ར་གི་ཨོག་ཤཱན་རྐྱབ་སའི་ཉེ་འདབས་ནང་ལུ་ག་རི་གནམ་མེད་ས་མེད་སྤུངས་ཏེ་གིས་ཏེ་དེ་མར་ལུ་ཊེ་ཕིག་ཇེམ་དང་ཚུ་ཡང་ཐོན་ཏེ་གིས་ཡོད་དེ་སྦེ་ཡོད་པས་ལགས། ཨ་ནི་འབདཝ་ད་ལུ་ད་རུང་མར་ཁྲོམ་སྡེ་གི་ཕུན་ཚོགས་གླིང་ཁྲོམ་སྡེ་གི་ཁ་ཐུག་ལས་ང་བཅས་ལུ་ས་གོ་ཅིག་སོ་སོ་སྦེ་གནང་བཞག་སྟེ་གིས་ཡོད་པས་ལགས། ཏེ་མར་དེ་ཡང་KMT པྲེསི་ཟེར་ཞུཝ་མས་ལགས། KMT པྲེསི་གི་འོག་ལས་ཕར་ང་བཅས་ཀྱིས་ཏེ་ད་འདི་ནང་ལུ་ས་གོ་ཨེ་ཀར་1་དེ་ཅིག་གནང་བཞག་སྟེ་གིས་ཡོད་ལགས། ཏེ་ད་ཨ་ནི་ཏ་རིག་1་ལས་འགོ་བཙུགས་ཏེ་གིས་ཏེ་ད་ཊཱག་ཡོད་རེ་ཡོད་ཏེ་ཨ་ནི་ཅིག་ཞུ་ནི་ཨིན་ལགས། ལགས་ལགས། ད་རེ་རེ་བཞིན་དུ་སྦེ་བསྣམ་བྱོན་པ་ཅིན་ཕར་ཞབས་ཏོག་ཕུལ་ནི་ནང་ལུ་སྟབས་བདེ་ཟེར་དེ་གསུངམ་ཨིན་པས། བཀའ་དྲིན་ཆེ་ཟེར་ལགས། ང་ར་གི་ཁ་ཐུག་ལས་ཐེབས་ཞུ་དགོཔ་ག་ནི་ཡང་མེད་ལགས། ནཱ་གི་ཁ་ཐུག་གི་གོ་བརྡ་གི་ལས་རིམ་འདི་མ་བཏུབ་བཏུབ་སྦེ་ར་གསུངས་གནང་ཡི། ནཱ་ཡང་གསུང་དགོཔ་བཅའ་དགོཔ་ག་ནི་ཡང་མེདཔ་འོང་ཟེར་ལགས། གཞན་ཡོད་པ་ཅིན་དུས་ཚོད་ཡོད་ལགས། གོ་སྐབས་ཕུལ་གེ། མིན་འདུག་ལགས། ལགས་ལགས། བཀའ་དྲིན་ཆེ་ལགས། དེ་འབད་བ་ཅིན་ནཱ་གི་དོན་རྐང་བཙུགས་སྦེ་ནཱ་བྱོན་པ་གིས་མ་ཚད་ད་རིས་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་མི་ལུ་བཀའ་དྲིན་ཆེ་ལགས། ད་ང་བཅས་ར་སོ་ནམ་གྱི་ལཱ་འབད་དེ་གིས་སྦེ་དེ་ཚུ་རིན་བསྡུར་ནང་ལུ་བཅའ་མར་གཏོགས་མི་ག་ར་འབད་རུང་ད་རིས་ཡོངས་འབྲེལ་གྱི་ཐོག་ལས་ཀྱི་རིམ་པ་འདི་ལོག་སྟེ་ར་འགོ་བཙུགས་མི་འདི་རོགས་ནཱ་འབྲེལ་ཡོད་ཀྱི་འགོ་དཔོན་ལུང་ཕྱོགས་མདོ་ཆེན་ནཱ་བྱོན་ཏེ་གིས་སྦེ་ར་མ་བཏུབ་བཏུབ་སྦེ་གསན་གནང་ཡི། དེ་གིས་ག་ར་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བསྟན་འཛིན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཨ་ལུ་ཚུ་གི་རིག་པ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོདཔ་ཨིན། ཁོང་གི་ཀླདཔ་ནང་ལུ་ནིའུ་རོན་ཟེར་རྩ་ ཐེར་འབུམ་བརྒྱ་གཅིག་གིས་ཤེས་ཡོན་སྦྱང་ནི་གི་གཞི་རྟེན་བཟོ་དོ་ཡོདཔ་མ་ཚད་སྐར་ཆ་གཅིག་གི་ནང་འདི་བཟུམ་མའི་རྩ་གི་འབྲེལ་བ་གསརཔ་ས་ཡ་གཅིག་བཟོ་སྟེ་འགོ་ཐོག་ལས་མཁས་པའི་སྦྱང་བ་འབད་ཚུགསཔ་ཨིན་པས། ཨིན་རུང་དཀའ་ངལ་མ་འདྲཝ་དཔྱེ་འབད་བ་ཅིན་ངན་སྤྱོད་དང་ཨ་ལོ་བདག་འཛིན་མ་འབད་བར་སྣང་བ་མེད་པར་བཞག་ནི་དེ་ལས་དབུལ་ཕོངས་ཀྱི་དཀའ་ངལ་ཚུ་གི་ཞོར་ལས་ཨ་ལོའི་རིག་པ་གོང་འཕེལ་ལུ་གནོདཔ་ཨིན་པས། ཞིབ་འཚོལ་དང་འཁྲིལཝ་ད་ཨ་ལོ་ཚུ་ལོ་ཆུང་བའི་སྐབས་ལས་ར་སྤྲོ་བ་ཅན་གྱི་གཅེས་སྐྱོང་འབད་མི་དང་ཉེན་སྲུང་ཅན་གྱི་ཁྱིམ་དང་འབྲེལ་བ་འཐབ་ནིའི་གོ་སྐབས་བྱིནམ་ད་ལུ་འདི་བཟུམ་མའི་དཀའ་ངལ་གྱི་གནོད་པ་ཚུ་མ་འབྱུངམ་སྦེ་བཟོ་ཚུགསཔ་མ་ཚད་ཤེས་ཡོན་དང་སྤྱོད་ལམ་དེ་ལས་ཨ་ལོ་ཁོང་རའི་གཟུགས་ཁམས་ལུ་ཡང་ཕན་ཐོགས་འབྱུངམ་ཨིན་པས། འབྲུག་རྒྱལ་ཁབ་ནང་ཨ་ལོ་གཅེས་སྐྱོང་འབད་མི་བཅུ་ཐམ་ལས་བདུན་གྱིས་ཁོང་རའི་ཨ་ལོ་ལུ་སྲུང་བཏང་དོ་མེདཔ་མ་ཚད་ད་རུང་བདུན་གྱིས་དཔེ་དེབ་ལྷག་བྱིན་དོ་མེདཔ་ཨིན་པས། ཟླཝ་17ཚུན་གྱི་ཨ་ལོ་གཉིས་ལས་གཅིག་འདི་ཨུབ་གུ་ཐལ་ཚ་དྲངམ་ཨིན་པས། བཅུ་ཐམ་ལས་འབད་བ་ཅིན་གསུམ་འདི་སྐྱོན་བཏགས་དོ་ཡོདཔ་ཨིན་པས། དེ་ལས་ལྔ་ལས་འབད་བ་ཅིན་གཅིག་གཟུགས་བསིལ་བཏང་དོ་ཡོདཔ་ཨིན་པས། C4CD པླཱས་ལས་བྱུང་བའི་ཕན་ཐོགས་ཚུ་ནཱ་ལས་ཕར་གཟིགས་གནང་། གསོ་བའི་ལྷན་ཁག་དང་གེ་སར་རྒྱལ་པོའི་གསོ་རིག་གཙུག་ལག་སློབ་སྡེའི་འོག་ལུ་ཡོད་པའི་སྨན་གཡོག་དང་མི་མང་གསོ་བའི་སློབ་ཚོགས་གཉིས་སེབ་ད་ཅིལ་ཌེན་ཡིག་ཚང་ནང་ལས་ཁྱད་རིག་དང་དངུལ་འབྲེལ་གྱི་རྒྱབ་སྐྱོར་དང་གཅིག་ཁར་སྦེ་ཨ་ལོ་ཚུ་གི་གོང་འཕེལ་གྱི་དོན་ལུ་C4CD་Plus ལས་འགུལ་འདི་སྤྱི་ལོ་2019ལས་ལག་ལེན་འཐབ་ནི་འགོ་བཙུགས་ཏེ་ཡོདཔ་ཨིན། ལས་འགུལ་འདི་གི་དམིགས་ཡུལ་དང་འབྲས་བུ་ག་ཅི་སྨོ་ཟེར་བ་ཅིན། དམིགས་ཡུལ། ཨ་ལོ་མངལ་སྐྱེས་ལས་ལོ་3མན་ཆད་ག་ར་རིག་པ་གོང་འཕེལ་གྱི་འོས་འབབ་དང་ལྡནམ་བཟོ་སྟེ་གོང་ལས་གོང་ལུ་འཕེལ་ཚུགསཔ་བཟོ་ནི། གྲུབ་འབྲས། དང་པ། གཅེས་སྐྱོང་འབད་མི་དང་ཁོང་གི་ཨ་ལོ་ཚུ་གི་བར་ན་རྩེདམོ་རྩེ་བའི་འབྲེལ་བ་འདི་ཡར་དྲག་བཏང་ནི། གཉིས་པ། གཅེས་སྐྱོང་འབད་མི་དང་ཁོང་གི་ཨ་ལོ་ཚུ་གི་བར་ན་རྩེད་རིགས་ཀྱི་འབྲེལ་བ་ཡར་དྲག་བཏང་ཐབས་ལུ་ལཱ་གཡོག་དཔེར་ན་གསོ་བའི་ལཱ་གཡོག་ཚུ་གི་སྦྱང་བ་ལེགས་ཤོམ་བཟོ་ནི། གསུམ་པ། བདེན་ཁུངས་ཡོད་པའི་ཕན་ཐོགས་འབྱུང་ནིའི་ཐབས་ལམ་ཚུ་གཞི་བཙུགས་འབད་ནིའི་དོན་ལུ་གཞུང་ལས་རྒྱབ་སྐྱོར་ལེན་ནི། C4CD་Plus གི་ལས་དོན་གཙོ་བོ་ཚུ་ག་ཅི་ར་སྨོ་ཟེར་བ་ཅིན། གྲོང་གསེབ་ཞབས་ཏོག་སྨན་ཁང་ཚུ་ནང་ཟླ་རིམ་བཞིན་དུ་ལོ་3གྱི་འོག་གི་ཨ་ལོ་ཚུ་ལུ་རྩེདམོ་རྩེ་ནི་དང་ལྡན་པའི་ཨ་ལོ་གསོ་སྐྱོང་འབད་ཐངས་ཀྱི་སྐོར་ལས་ཨ་ལོ་གཅེས་སྐྱོང་འབད་མི་ཚུ་དང་ཚོགས་ཐེངས་འགོ་འདྲེན་འཐབ་ནི། ཨ་ལོ་ཚུ་གི་གོང་འཕེལ་ཤེས་ཐབས་ལུ་རེ་རེ་བཞིན་དུ་བརྟག་ཞིབ་འབད་ནི། C4CD་Plus ལས་འགུལ་འདི་རྫོང་ཁག་21ག་རའི་ནང་འཁོད་ལུ་ཨ་ལོ་12118་གཅེས་སྐྱོང་འབད་མི་18177། དེ་ལས་གསོ་བའི་ལས་བྱེདཔ་612ལུ་ཕན་ཐོགས་བྱུང་ཡོདཔ་མ་ཚད་མི་མང་གསོ་བའི་ལྟེ་བ་239དང་གྲོང་གསེབ་སྨན་ཁང་473ནང་ལུ་ལྷོད་ཡོདཔ་ཨིན། C4CD་Plus ལས་འགུལ་འདི་འཕྲོ་མཐུད་དེ་ར་ཞབས་ཏོག་ཞུ་ཚུགས་ནི་འདི་གལ་ཅན་ཨིན། འདི་ག་ཅི་སྦེ་སྨོ་ཟེར་བ་ཅིན་བཟའ་ཚང་ཚུ་ལུ་ང་བཅས་རའི་ཨ་ལོ་ཚུ་གི་གོང་འཕེལ་ལུ་ཕན་ཐོགས་འབྱུང་ནི་གི་དགོས་མཁོ་ཅན་གྱི་རྩེད་རིགས་དང་རྒྱབ་སྐྱོར་གྱི་གནས་སྟངས་བྱིན་ནི་གི་དབང་ཤུགས་བྱིནམ་ཨིན། ཨ་ལོའི་རིག་པ་གོང་འཕེལ་གྱི་དུས་ཚོད་ཕྱིས་མ་ཕྱིས་དང་གསོ་བའི་དཀའ་ངལ་ཚུ་ཧེ་མ་ལས་ངོས་འཛིན་འབད་ནིའི་དོན་ལུ་གྲ་སྒྲིག་འབདཝ་ཨིན། ཨ་ལོ་ཚུ་སློབ་གྲྭ་ནང་འགྱོ་ནིའི་དོན་ལུ་གྲ་སྒྲིག་འབདཝ་ཨིན། ཨ་ལོ་ཚུ་གི་མི་ཚེ་ནང་ལུ་འགྱུར་བཅོས་ངེས་པར་དུ་འབག་ནི་གི་དོན་ལུ་C4CD་Plus ལས་འགུལ་ལུ་རྒྱབ་སྐྱོར་མཛད་གནང་། ཤུལ་མ་བདེ་བའི་ལམ་བཟོ་ཐབས་ལུ་ད་ལྟོ་འབྲུག་གི་ཨ་ལོ་ཚུ་ཁོང་རའི་ལྕོགས་གྲུབ་བཏོན་ནིའི་དོན་ལུ་བརྩོན་ཤུགས་བསྐྱེད་གནང་། འབྲུག་གི་ཨ་ལོ། འབྲུག་གི་མ་འོངས་པ། དགེ་ལེགས་ཕུག་གསེར་གཞོང་མདོ་སྔགས་ཀུན་བཟང་ཆོས་གླིང་དགོན་པ་ལུ་རང་ཟླ་དགུ་པའི་གི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཏེ་ལོ་ལྟར་ཚེས་བཅུ་སྐབས་11པ་འདི་གྲྭ་ཚང་གི་དབུ་འཛིན་སྤྲུལ་སྐུ་རྡོ་རྗེ་ཐོགས་མེད་མཆོག་གིས་གཙོས་པའི་མཁན་སློབ་རྣམས་དང་དགེ་སློང་དང་ཨ་ནེ་ཞལ་གྲངས་100ལྷག་ཙམ་གྱིས་འཆམ་དང་གསེར་གཞོང་མི་སེར་ཚུ་གི་ཁ་ཐུག་ལས་ཞབས་བྲོ་གི་ལས་རིམ་ཁག་དང་བཅས་པའི་བརྩི་སྲུང་ཞུ་ནི་ཨིནམ་ད་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐུ་ཚེ་ཞབས་པད་བརྟན་ཅིང་བློན་འབངས་རྣམས་བདེ་སྐྱིད་འབྱུང་ནི་གི་ཐབས་ལུ་རིག་འཛིན་འདུས་པའི་ཚོགས་འཁོར་འབུམ་ཚོགས་དང་མཆོད་མེ་སྟོང་མཆོད་ཚུ་ཕུལ་ནི། གུ་རུ་མཚན་བརྒྱད་ཀྱི་མཐོང་གྲོལ་ཆེན་མོའི་མཇལ་ཁ་གནང་ནི་དང་ནང་རྟེན་རྩ་ཆེན་ཚུ་གི་མཇལ་ཁ་ཡང་གནང་ནི་ཡོདཔ་མ་ཚད་དེ་ཁར་ལུ་རིག་འཛིན་འདུས་པའི་དཀྱིལ་འཁོར་གྱི་དངོས་གྲུབ་བླང་བ་གནང་ནི་དང་འབྲེལ་བླ་ཆེན་རྣམས་ཀྱི་རྩ་ཆེན་བྱིན་རླབས་དམ་རྫས་ཕྱོགས་བསྡུས་རིལ་བུ་དང་སྲུང་མ་བྱིན་རླབས་ཅན་ཚུ་བཀྲམ་སྤེལ་འབད་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་དྲོ་པ་ཆུ་ཚོད་8ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་གཅིག་ཁར་མི་སེར་ཚུ་ལུ་ཉི་མ་གི་གསོལཝ་ཡང་གྲྭ་ཚང་གི་ཁ་ཐུག་ལས་དྲང་ནི་ཨིན་ཟེར་བའི་ཁྱབ་བསྒྲགས་ཕུལཝ་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་དགུ་པའི་21ལས་23ཚུན་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་སངས་རྒྱས་སྨན་བླ་དུང་སྒྲུབ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེ་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17416537ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཝེ། ཞཝ་ཨིནམ་མཛད་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་15800དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་3ལུ་འཇམ་སྦྱིས་ལུ་ཡོད་པའི་གློག་ཐག་ཀེ་བི་66འབད་མི་ནང་ལུ་ལཱ་ཚུ་འབད་ནི་གི་ལས་རིམ་ཡོད་མི་འདི་སྟབས་མ་བདེ་བའི་གནད་ལས་བརྟེན་སྤྱི་ཟླ་11པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་གཏན་འཁེལ་སོང་ཡོདཔ་ཨིན་མས། སྟབས་མ་བདེཝ་འབྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་9པའི་22སྤྱི་ཟླ་11པའི་སྤྱི་ཚེས་4ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་འབྲུག་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གི་བཀའ་རྒྱ་དང་འཁྲིལ་ནང་པའི་ཆོས་དང་འབྲུག་པའི་ལམ་སྲོལ་བཟང་པོ་རྒྱལ་ཡོངས་ཕ་མའི་བཀའ་དྲིན་གྱི་ཉིནམ་བརྩི་སྲུང་ཞུ་ནི་གི་དོན་ལུ་དྲོ་པ་ཆུ་ཚོད་8ལས་འགོ་བཟུང་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་འཕགས་པའི་གནས་བརྟན་16གི་གསུང་ཆོག་དང་རྡོ་གཅལ་ནང་མཐོང་གྲོལ་དང་ནང་རྟེན་བྱིན་ཅན་ལ་སོགས་པ་ཚུ་མཇལ་ཁ་གནང་ནི་ཟེར་མས། བཞག་འོངམ་ཨིནམ་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝའི་བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝའི། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནད་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝའི་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་15800དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའི་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་ རྫོང་གསར་བཞེངས་གནངམ་དང་འབྲེལ་ས་གནས་དེ་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ནངས་པ་ལས་སྤྱི་ཚེས་10ཚུན་ཚོད་གཞུང་དོན་གཟིགས་སྐོར་གྱི་དོན་ལས་རྒྱ་གར་ལུ་བྱོན་ནི་ཨིན་མས། འབྲུག་རྒྱལ་ཁབ་ཀྱིས་གནམ་གཤིས་ཀྱི་ཞལ་འཛོམས་ཀོབ་28ཀྱི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། སྤུ་ན་ཁ་གི་མི་ཚུ་གིས་གསོ་བའི་བློ་གཏད་མ་དངུལ་ལུ་ཁས་བླངས་ཀྱི་ཐོག་ལས་མ་དངུལ་གྱི་གྲོགས་རམ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ནངས་པ་ལས་སྤྱི་ཟླ་འདི་གི་སྤྱི་ཚེས་10ཚུན་ཚོད་གཞུང་དོན་གཟིགས་སྐོར་གྱི་དོན་ལས་རྒྱ་གར་ལུ་བྱོན་ནི་ཨིན་མས། ཏེ་མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་གཞུང་གི་ཆེ་མཐོའི་འགོ་དཔོན་ཚུ་བྱོན་ནི་ཨིན་མས། གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་དང་མཇལ་འཕྲད་གནང་ནི་ཨིནམ་མ་ཚད་རྒྱ་གར་གྱི་ཕྱི་འབྲེལ་བློན་པོ་དང་ཏེ་རྒྱ་གཞུང་གི་ཆེ་མཐོའི་འགོ་དཔོན་ཚུ་ལུ་མཇལ་འཕྲད་གནང་ནིའི་ལས་རིམ་འདུག། ད་རུང་མི་དབང་མཆོག་གིས་ཨ་སམ་དང་མ་ཧཱ་རཱཤ་ཏྲ་མངའ་སྡེ་ཚུ་ནང་ལུ་ཡང་གཟིགས་ཞིབ་གནང་ནི་ཨིན་མས། ཏེ་འབྲུག་དང་རྒྱ་གར་གྱི་བར་ན་ཕན་ཚུན་བློ་གཏད་ཀྱི་སྒོ་ལས་མཉམ་འབྲེལ་དང་མཐུན་ལམ་དམ་ཟབ་སྦེ་ཡོདཔ་ཨིན། ཏེ་ཕྱི་འབྲེལ་ལྷན་ཁག་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་གཟིགས་སྐོར་ལས་རིམ་འདི་གིས་ཕྱོགས་གཉིས་ཆ་ར་ལུ་ཟུང་ཕྱོགས་ཀྱི་མཉམ་འབྲེལ་བསྐྱར་ཞིབ་གནང་ནི་དང་ཏེ་ད་ལས་ཕར་མཉམ་འབྲེལ་འདི་ཧེང་སྐལ་ར་ཡར་དྲག་བཏང་ཚུགས་པའི་གོ་སྐབས་ཅིག་འོང་ཟེར་བཀོད་ནུག། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་དབུ་ཁྲིད་མཛད་དེ་དགེ་སློང་སྡེ་ཚན་གཅིག་གིས་ཁ་ཙ་ཁ་ཉིནམ་ཅིག་ཁར་རྒྱ་གར་ལ་དྭགས་ལུ་གཟིགས་སྐོར་གནང་ཡོདཔ་ཨིན་མས། ཏེ་གཟིགས་སྐོར་གྱི་སྐབས་ལུ་སྡེ་ཚན་འདི་གིས་ནང་པའི་སྡེ་ཚན་མ་འདྲཝ་ཚུ་དང་ཕྱད་གནང་ཡོདཔ་མ་ཚད་གནས་ཁག་མ་འདྲཝ་ཚུ་ཡང་མཇལ་ཡོདཔ་ཨིན་མས། ཏེ་ད་རུང་ཁོང་ཆ་ཁྱབ་ཀྱིས་ལ་དྭགས་ཀྱི་འགོ་དཔོན་དང་ས་གནས་ཀྱི་འགོ་ཁྲིདཔ་ཚུ་དང་གཅིག་ཁར་ཡང་ཕྱད་ཡོདཔ་ཨིན་མས། དེ་བཟུམ་སྦེ་ལ་དྭགས་ལས་ཡང་སྡེ་ཚན་གཅིག་མགྱོགས་པ་ར་འབྲུག་ལུ་འོང་ནི་གི་ལས་རིམ་ཡོདཔ་ཨིན་མས། ཏེ་གཞུང་གྲྭ་ཚང་གིས་འབད་བ་ཅིན་དེ་བཟུམ་མའི་ལས་རིམ་ཚུ་ལས་བརྟེན་ཏེ་རྒྱལ་རབས་དང་ཆོས་དང་འབྲེལ་བའི་མཉམ་འབྲེལ་ཚུ་སྒྲིང་སྒྲིང་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ཧེ་མ་ལས་ར་ང་བཅས་ཞབས་དྲུང་ངག་དབང་རྣམ་རྒྱལ་གྱི་ངོ་ཐོག་ལས་ར་ཏེ་མ་གི་ལ་དྭགས་ཀྱི་རྒྱལཔོ་འདི་ཚུ་དང་ཏེ་ང་བཅས་ནཱ་འབྲུག་འདི་བར་ན་གུ་མཐུན་འབྲེལ་སྦོམ་སྦེ་ཡོདཔ་སྦེ་ཏེ་ཡོད་ནི་འདི་གིས་ཏེ་ད་རེས་ཧེ་མ་ལས་ར་ཏེ་མཐུན་ལམ་ལེགས་ཤོམ་སྦེ་ཡོད་པའི་ཁར་ར་ཏེ་ད་རུང་ནཱ་ལས་ཕར་མཐུན་ལམ་དམ་ཟབ་འགྱོ་ནི་གི་དོན་ལུ་ཏེ་ང་བཅས་ཕར་ལུ་ཏེ་ཁོང་གི་ཁ་ཐུག་ལས་རྒྱབ་སྐྱོར་གནང་སྦེ་ཏེ་ཨ་ནི་ཕར་ལུ་ཆོས་དོན་གཟིགས་སྐོར་ཅིག་ཨ་ནི་སྦེ་བྱོན་ཡི་ཟེར་ཞུ་ནི་སྦེ་ཨིན་ལགས། འཛམ་གླིང་གི་ཚ་དྲོད་ཡར་སེང་འདི་བཟོ་གྲྭ་འཕྲུལ་ཁང་མ་ཐོན་པའི་ཧེ་མ་གི་ཚད་གཞི་དང་ཕྱདཔ་ད་ཌིག་རི་སེལ་ཤི་ཡསི་ཕྱེད་དང་གཉིས་ཀྱི་ནང་འཁོད་བཞག་ནི་ལུ་བརྩོན་ཤུགས་བསྐྱེད་མི་འདི་ཏེ་འཐུས་ཤོར་དོ་ཡོདཔ་ཨིན་མས། ཏེ་དུས་ཅི་གི་འཛམ་གླིང་སྤྱི་ཚོགས་གནམ་གཤིས་འགྱུར་བའི་ཞལ་འཛོམས་ཀོབ་28འདི་ཟླཝ་གཅིག་དེ་ཅིག་ནང་ཚོགས་ནི་སྦེ་ཡོད་མི་དང་བསྟུན་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་ཏེ་ལོ་ལྟར་གྱི་གྲོས་འཛོམས་Road to Dubai: The Bhutanese Story at COP28ཟེར་མི་འདི་ཧེ་མའི་བདུན་ཕྲག་ནང་ལུ་རྒྱལ་ས་ལུ་སྦེ་ཚོགས་ཡོདཔ་ཨིན། ཏེ་གྲོས་འཛོམས་འདི་ནང་ལས་ཀོབ་28ཀྱི་ཞལ་འཛོམས་ནང་ལུ་འབྲུག་གི་ཁ་ཐུག་ལས་བསམ་འཆར་ཚུ་འཛམ་གླིང་གི་དབུ་ཁྲིདཔ་དང་ཏེ་གནམ་གཤིས་དང་འབྲེལ་བའི་གི་གྲོས་ཐག་བཅད་མི་ཚུ་ལུ་བཤད་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། འབྲུག་རྒྱལ་ཁབ་འདི་ད་རེས་གོང་འཕེལ་གྱི་དུས་ཚོད་ཁག་ཆེ་ཏོག་ཏོ་ཅིག་ནང་ལྷོད་དེ་ཡོདཔ་ད་དེ་ཡང་ཧེ་མའི་ལཱ་གི་གྲུབ་འབྲས་ཚུ་རན་དོ་ཡོདཔ་ཨིན། ཨིན་རུང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་འབད་བ་ཅིན་གནམ་གཤིས་འགྱུར་བ་ལུ་བརྟེན་ཏེ་ལཱ་ཚུ་གི་གྲུབ་འབྲས་ཚུ་ཉེན་ཁ་ཅན་ཅིག་སྦེ་ཡོད་ཟེར་ཨིན་མས། གྲོས་འཛོམས་ཀྱི་སྐབས་གྲལ་ཁར་གཏོགས་མི་ཚུ་གིས་འཛམ་གླིང་ཚ་དྲོད་ཡར་སེང་གི་ཚད་གཞི་འདི་སྤྱི་ལོ་2015གི་པེ་རིས་གན་རྒྱ་ནང་བཀོད་དེ་ཡོད་མི་ལུ་གནས་དགོཔ་སྦེ་ཨུ་ཚུགས་བསྐྱེདཔ་ཨིན་མས། ད་རུང་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་གི་ཁས་ལེན་འབད་དེ་ཡོད་མི་དང་ ཁས་ལེན་འདི་ཚུ་སྒྲུབ་ནི་ནང་ལཱ་དངོས་སུ་སྦེ་འབད་དགོཔ་ཡོད་མི་ཚུ་གི་བར་ན་ཁྱད་པར་ཆགས་དོ་ཡོད་མི་ཚུ་ཡང་བཤད་ནུག། ཏེ་མཐའ་འཁོར་གནས་སྟངས་དང་ས་གཞི་འགྱུར་འགྲོས་ལས་ཁུངས་ཀྱིས་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་ལུ་དུ་བཱའི་ལུ་COP28གི་ཞལ་འཛོམས་སྐབས་འབྲུག་པའི་འགྲེམས་སྟོན་ཁང་ཅིག་བཙུགས་དགོ་པས་སླབ་ནུག། The pavilion serves as a space where འགྲེམས་སྟོན་ཁང་འདི་ནང་གཞུང་དང་གནམ་གཤིས་དང་འབྲེལ་བའི་ལཱ་ཚུ་ནང་འབྲེལ་བ་ཡོད་མི་ལས་སྡེ་དང་འཛམ་གླིང་སྤྱི་ཚོགས་དེ་ལས་ང་བཅས་ཀྱི་གོང་འཕེལ་གྱི་མཉམ་རོགས་ཚུ་དང་ལས་འཛིན་དང་ཤེས་ཡོན་མཁས་པ་ཚུ་གཅིག་ཁར་འཛོམས་ཞིནམ་ལས་མ་འོངས་པའི་དོན་ལུ་འཆར་གཞི་ཚུ་བརྩམ་ཚུགས། Climate adaptation and mitigation priorities. འགྲེམས་སྟོན་ཁང་གི་བརྗོད་དོན་ཡང་ནག་རླུང་ཀར་བོན་ལུ་གཙོ་རིམ་བཟུང་སྟེ་Sustaining Carbon Neutrality ཟེར་བཞག་ཡོདཔ་ཨིན་མས། ན་ཧིང་ཨི་ཇིབ་ལུ་སྦེ་COP27གི་ཞལ་འཛོམས་ནང་གྲལ་ཁར་གཏོགས་ཡོད་མི་རྣམ་རྒྱལ་ཆོས་སྒྲོན་གྱིས་འབད་བ་ཅིན་འབྲུག་པའི་འགྲེམས་སྟོན་ཁང་གིས་འཛམ་གླིང་དབུ་ཁྲིདཔ་ཚུ་དང་གཅིག་ཁར་གྲོས་བསྡུར་འབད་ནིའི་གོ་སྐབས་བྱིན་ཚུགས་ཟེར་ཨིན་མས། We want to go to the COP28 and really tell the world that ང་བཅས་ཀྱིས་COP28གི་ཞལ་འཛོམས་ནང་འགྱོ་ཞིནམ་ལས་འཛམ་གླིང་ལུ་ང་བཅས་ལུ་ཆ་རོགས་འབད་དགོ་པས་སླབ་ནི་ཨིན། དེ་ཡང་ང་བཅས་ཀྱི་རེ་འདོད་དང་དམིགས་གཏད་ཚུ་ཡང་ཡར་སེང་འབད་དགོ་པས། དེ་ནང་རྒྱལ་ཁབ་ཕྱུགཔོ་ཚུ་གིས་རྒྱལ་སྤྱིའི་མཐའ་འཁོར་མ་དངུལ་དང་སྔོ་ལྗང་གནམ་གཤིས་མ་དངུལ་བཟུམ་མའི་ཚོགས་སྡེ་ཚུ་ལུ་མ་དངུལ་ག་དེ་རེ་ཁས་ལེན་འབད་དོ་ཡོདཔ་ཨིན་ན་ཚུ་ཚུདཔ་ཨིན། ད་རུང་ང་བཅས་ཀྱིས་འཛམ་གླིང་ལུ་འབྲུག་རྒྱལ་ཁབ་བཟུམ་མའི་རྒྱལ་ཁབ་ཡང་དགོཔ་ཡོད་པའི་སྐོར་ལས་བཤད་ནི་ཨིན། Like Bhutan, that would continue to champion the environment. གྲོས་འཛོམས་དང་འབྲེལ་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་ལེགས་སྦྱར་གྱི་ལས་རིམ་ཅིག་ཡང་འགོ་འདྲེན་འཐབ་ཡོདཔ་ད་དེ་ནང་ལུ་མཁས་མཆོག་30་དེ་ཅིག་དང་མཐོ་རིམ་སློབ་གྲྭའི་སློབ་ཕྲུག་ཚུ་བརྩིས་ཏེ་མི་ངོམ་70་གིས་གྲལ་ཁར་གཏོགས་ནུག། དེའི་སྒང་གནམ་གཤིས་འགྱུར་བ་དང་གནམ་གཤིས་ལུ་མཐུན་འགྱུར་དེ་ལས་དཀའ་ངལ་སེལ་ནིའི་ཐབས་ལམ་དང་གནམ་གཤིས་ཀྱི་མ་དངུལ་ཚུ་གི་སྐོར་ལས་གྲོས་བསྡུར་འབད་ནུག། ཏེ་དུ་བཱའི་ལུ་སྦེ་འབྲུག་པའི་འགྲེམས་སྟོན་ཁང་ནང་གནད་དོན་འདི་ཚུ་གུ་གྲོས་བསྡུར་ཧེང་སྐལ་འབད་ནི་ཨིན་མས། The fact of the matter is, not everyone here ནཱ་ལུ་གྲལ་ཁར་གཏོགས་མི་ཆ་མཉམ་ཕར་ལུ་འགྱོ་མི་ཚུགས་ནི་ཨིན་རུང་དེ་བཟུམ་མའི་འགྲན་བསྡུར་ཆུང་ཀུ་ཚུ་འགོ་འདྲེན་འཐབ་ནི་སྦེ་ཨིན། དེ་སྦེ་འབད་མི་དེ་གིས་འབྲུག་གི་དོན་ལུ་གཙོ་རིམ་ཚུ་ཧ་གོ་ཚུགས་ནི་ཨིནམ་མ་ཚད་ལོ་རྒྱུས་ག་ཅི་བཟུམ་ར་ཤེས་དགོཔ་ཨིན་ན་ཚུ་ཡང་ཤེས་ཚུགས་ནི་ཨིན་མས། And the stories that we should be taking to Dubai. COP28གི་ཞལ་འཛོམས་འདི་སྤྱི་ཟླ་འདི་གི་སྤྱི་ཚེས་30་ལས་འགོ་བཙུགས་སྤྱི་ཟླ་12པའི་སྤྱི་ཚེས་12་ཚུན་United Arab Emirates གི་ཁྲོམ་ཚོགས་དུ་བཱའི་ལུ་སྦེ་ཚོགས་ནི་ཨིན་མས། ཞལ་འཛོམས་འདི་གནམ་གཤིས་དང་འབྲེལ་བའི་གྲོས་ཐག་བཅད་སའི་དབང་འཛིན་མཐོ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྒེད་འོག་སྨན་ཆུ་སྒང་ལུ་ཏེ་སྣུམ་འཁོར་འབོག་རིལ་བའི་རྐྱེན་ངན་ནང་ལུ་ཨམ་སྲུ་གཉིས་དང་ཟླཝ་2་ལང་མི་ཨ་ལུ་ཅིག་ལུ་ཤི་རྐྱེན་བྱུང་ནུག། ཏེ་སྣུམ་འཁོར་འདི་རྐྱེན་ངན་བྱུང་བའི་སྐབས་ལུ་སྣུམ་འཁོར་ནང་མི་དྲུག་ཡོདཔ་ལས་ཏེ་གཞན་མི་གསུམ་འདི་སྨན་ཁང་ནང་སྨན་བཅོས་འབད་བའི་སྒང་ཡོདཔ་ཨིན་མས། དེ་དང་གཅིག་ཁར་ཚེ་འདས་བྱུང་མི་གི་ཕུངམ་ཚུ་ཡང་ཏེ་ཁོང་རའི་ཉེ་ཚན་ཚུ་ལུ་རྩིས་སྤྲོད་ནུག། ཏེ་སྣུམ་འཁོར་འདི་ག་ཅི་ལས་བརྟེན་ཐུག་རྐྱེན་བྱུང་ཡོདཔ་ཨིན་ན་ཧ་གོ་མ་ཚུགས་པར་ཡོདཔ་ཨིན་རུང་ཁྲིམས་སྲུང་གི་ཧོངས་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། གསར་སྤང་རྫོང་ཁག་ནང་གི་སོ་ནམ་ལཱ་འབད་མི་ཚུ་དང་ཏེ་ཚོད་བསྲེ་ཚོང་འབྲེལ་འཐབ་མི་ཚུ་གིས་བསིལ་མཛོད་ཁང་འདི་ལག་ལེན་འཐབ་ནི་འགོ་བཙུགས་ཡོདཔ་ཨིན་མས། ཏེ་རྫོང་ཁག་འདི་ནང་བསིལ་མཛོད་ཁང་གཅིག་ལས་བརྒལ་མེད་མི་འདི་ན་ཧིང་ལས་གྲུབ་ཡོདཔ་ཨིན་རུང་ཏེ་ལོ་མ་ལངམ་ཅིག་གི་རིང་གཡོག་བཀོལ་མ་ཚུགས་པར་དེ་སྦེ་ར་ལུས་ཡོདཔ་ཨིན་མས། ཏེ་ཨིན་རུང་ད་རེས་བསིལ་མཛོད་ཁང་གི་ཁང་མིག་ཚུ་ནང་ལུ་ཚོད་བསྲེ་དང་ཤིང་འབྲས་དེ་ལས་ཤའི་རིགས་ཚུ་གིས་གང་སྟེ་ཡོདཔ་ཨིན་མས། བསིལ་མཛོད་ཁང་འདི་དགེ་ལེགས་ཕུག་དང་གསར་སྤང་གི་གཞུང་ལམ་དང་བསམ་གཏན་གླིང་རྒེད་འོག་ནང་ཡོདཔ་ཨིན་མས། ཏེ་བསིལ་མཛོད་ཁང་འདི་གིས་ཕན་ཐོགས་ཚུགས་མི་གི་གྲས་ལས་གཅིག་འདི་གསར་སྤང་ན་གཞོན་སྡེ་ཚན་འདི་ཨིནམ་ད་སྡེ་ཚན་འདི་གིས་བསིལ་མཛོད་ཁང་འདི་སྤྱི་ཟླ་8པའི་ནང་ལས་ར་གཡོག་བཀོལ་ནི་འགོ་བཙུགས་ནུག། ཁོང་ཆ་ཁྱབ་ཀྱིས་ཤའི་རིགས་ཚུ་བཙུགས་བཞག་ཞིནམ་ལས་མཁོ་འདོད་དང་བསྟུན་སྦོ་ལོགས་ཁའི་རྫོང་ཁག་ཚུ་ལུ་བཀྲམམ་ཨིན་མས། སྡེ་ཚན་གྱི་འཐུས་མི་ཅིག་གིས་སླབ་མི་ནང་བསིལ་མཛོད་ཁང་འདི་ཡོདཔ་ལས་ཁོང་ཆ་ཁྱབ་ཁྱེགས་ཚུ་ཧེ་མ་བཟུམ་སྦེ་ཉོ་དགོཔ་མི་འཐོན་པས་ཟེར་བཤད་ཅི། ང་བཅས་ཀྱིས་ད་ཕེ་རེཤ་སྦེ་ཡར་ཊཱནསི་པོརཊ་འབད་ཚུགས་པས། སྔོན་མ་འབད་བ་ཅིན་ཏེ་ཨི་ཤུ་ལེ་ཤ་ཏེ་ཨིམ་པོར་ཊེཌ་ཨའིསི་འབད་བ་ཅིན་ང་བཅས་ཀྱིས་750 per carton, about 35 kg ལུ་ཨམ་ཅུ་ཡང་སྤྲོད་སྦེ་ང་བཅས་ཨ་ནི་འབད་བ། ཏེ་ཝན་ཊིརིཔ་ནང་ལུ་འབད་བ་ཅིན་ང་བཅས་བོ་ལེ་རོ་ནང་འབད་བ་ཅིན་12 to 13 carton འགྱོཝ་མས་ལགས། ཨ་ཙི་ང་བཅས་ཀྱི་ཀོསཊ་ཧའི་ཡར་འགྱོཝ་མས་པ། ནཱ་ལུ་འབད་བ་ཅིན་ད་ལྟོ་ང་བཅས་ནཱ་ང་གིས་ད་ལྟོ་ཨ་ནི་ལོཌ་འབད་མི་འདི་ཏེ་ད་ལྟོ་འདི་གི་ཐོག་ཁར་three to four cartons འབད་རུང་ཏེ་ཡར་ཨའིསི་པུ་ར་ལྟེམ་ལྟེམ་ཡོད་མས་པ་ལགས། ཕེ་རེཤ་སྦེ་འབད་ཚུགས་པ་ལགས། གཅིག་འདི་ཨ་ནི་མས། སྡེ་ཚན་འདི་གིས་ཟླཝ་རེ་ལུ་བསིལ་མཛོད་ཁང་ལག་ལེན་འཐབ་པའི་འཐུས་དངུལ་ཀྲམ་9000 ལྷགཔ་རེ་བཏབ་དོ་ཡོདཔ་ཨིན་མས། ཏེ་ཤིང་འབྲས་དང་ཚོད་བསྲེ་ཚུ་ཨིན་པ་ཅིན་དངུལ་ཀྲམ་4000 ལྷགཔ་རེ་བཏབ་དགོཔ་ཨིན་མས། བསིལ་མཛོད་ཁང་འདི་ནང་མཐུན་རྐྱེན་ཚུ་ཕྱི་སེལ་རྐྱབ་ས་བརྩིས་ཏེ་ཁང་མིག་14 ཡོདཔ་ཨིན་མས། ད་རེས་ཁང་མིག་བརྒྱད་ནང་མཐུན་རྐྱེན་ཚུ་བཙུགས་ཏེ་ཡོདཔ་ད་ཁང་མིག་རེ་རེ་ནང་ལུ་མཐུན་རྐྱེན་མེ་ཊིག་ཊོན་24 ཤོང་པའི་ས་གོ་ཡོདཔ་ཨིན་མས། སྤ་རོ་དང་ཐིམ་ཕུག་གི་འབག་མས་ལགས། ཏེ་སྤ་རོ་དང་ཐིམ་ཕུག་གི་འབག་ཀེ་བ་འདི་དབང་འདུས་ཕོབ་སྦྱིས་ཁ་ཨ་ནི་ཚུ་གི་ཁོང་གི་ལོ་ཀཱལ་གྱི་ཀེ་བ་འདི་ཚུ་འབག་སྦེ་ནཱ་བཞག། ཏེ་ནཱ་ཟེར་ཨོཕ་སི་ཛན་ཐོབ་ཨ་ནི་ཊའིམ་ནང་ལུ་ནཱ་ལས་བཏོན་སྦེ་བཙོང་ནི་གི་མས་ལགས། ཨ་ནི་ག་ཅི་ལ་ཅིན་ཨིམ་པོརཊ་འདི་ཚུ་ཨ་ཙི་ཅིག་རི་ཌིའུསི་འབད་ཚུགས་ལོ། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་དང་འབྲུག་གོང་འཕེལ་དངུལ་ཁང་གཉིས་ཀྱི་ལཱ་འགན་ཚུ་ཏེ་ཆ་འདྲ་སུ་སྦེ་ཡོད་མི་ལུ་བརྟེན་ཏེ་ཧེ་མའི་ཟླཝ་ནང་ལས་དངུལ་ཁང་གཉིས་གཅིག་ཁར་བསྡོམས་ཏེ་ཡོདཔ་ཨིན་མས། ཏེ་དངུལ་ཁང་གཉིས་འདི་ཡང་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་མི་དང་ཏེ་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ཐོབ་མི་དང་བསྟུན་གཅིག་ཁར་བསྡོམས་ཏེ་ཡོདཔ་ཨིན་མས། ཏེ་དེ་འབདཝ་ལས་ཧེ་མའི་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་བྱིན་མི་ཞབས་ཏོག་ཚུ་ག་ར་ད་ལས་ཕར་འབྲུག་གོང་འཕེལ་དངུལ་ཁང་དང་ཏེ་དེ་གི་ཡན་ལག་ཡིག་ཚང་ཚུ་གིས་བྱིན་ནི་སྦེ་ཨིན་མས། འབྲུག་གོང་འཕེལ་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་ཚེ་རིང་དབངམོ་གིས་སླབ་མི་ནང་དངུལ་ཁང་གཉིས་འདི་སྤྱི་ཟླ་8པའི་སྤྱི་ཚེས་21ལུ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་མི་དང་བསྟུན་གཅིག་ཁར་བསྡོམས་ཅི་ཟེར་ཨིན་མས། ཏེ་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་དེ་སྦེ་དངུལ་ཁང་གཉིས་འདི་གཅིག་ཁར་བསྡོམས་ནིའི་ལཱ་ཚུ་ཡང་དངུལ་རྩིས་ལྷན་ཁག་གིས་བསྐོ་བཞག་འབད་དེ་ཡོད་པའི་ཚོགས་ཆུང་ཅིག་གིས་འབད་ཡི་ཟེར་ཨིནམ་ད་དེ་ནང་ལུ་དངུལ་ཁང་གཉིས་ཀྱི་ཧོངས་ལས་འཛིན་སྐྱོང་གི་ངོ་ཚབ་ཚུ་ཡང་ཡོདཔ་ཨིན་མས། བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ད་རིས་ཚུན་ཚོད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་ཡོད་མི་ཚུའི་ཐད་ལུ་གནས་སྟངས་ཚུ་ཧེ་མ་བཟུམ་སྦེ་ར་འོང་ཟེར་བཤད་ཅི། མོ་གིས་སླབ་མི་ནང་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བའི་ནང་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་ཡོད་མི་ཚུའི་དོན་ལས་སྡེ་ཚན་ཅིག་ལོགས་སུ་སྦེ་བཙུགས་ཏེ་ཡོད་ཟེར་ཨིན་མས། ད་རུང་མོ་གིས་སླབ་མི་ནང་ཧེ་མ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་བྱིན་མི་ཞབས་ཏོག་འདི་ཚུ་རྒྱལ་ཁབ་ནང་འཁོད་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་གིས་ཐོགས་ཆགས་མེད་པར་བྱིན་འོང་ཟེར་བཤད་ཅི། དེ་དང་གཅིག་ཁར་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་ལཱ་འབད་མི་ཚུ་ག་ར་ལཱ་འཕྲོ་མཐུད་དེ་འབད་ནི་གི་དོན་ལས་འབྲུག་གོང་འཕེལ་དངུལ་ཁང་གི་འོག་ལུ་བཙུགས་ཏེ་ཡོདཔ་ཨིན་མས། ན་ཧིང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་དངུལ་རྩིས་ལྷན་ཁག་ལུ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གི་ལཱ་འགན་ཚུ་འབྲུག་གོང་འཕེལ་དངུལ་ཁང་དང་ཆ་འདྲ་སུ་སྦེ་ཡོདཔ་ལས་དངུལ་ཁང་འདི་གི་འབྲེལ་བ་ཚུ་ག་དེ་སྦེ་ར་ཡོད་ག་དབྱེ་ཞིབ་གནང་དགོ་པས་ཞུ་ནུག། ད་རུང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འགོ་བཙུགས་ཞིནམ་ལས་ཚུར་རྒུད་ཕོག་ཕོག་ས་སྡོད་ནུག་ཟེར་ཨིནམ་ད་དངུལ་ཁང་འདི་གིས་ཁོང་རའི་རྒྱུན་སྐྱོང་གི་ཟད་འགྲོ་ཡང་བཏང་མ་ཚུགས་པར་འདུག་ཟེར་བཀོད་ནུག། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་སྤྱི་ལོ་2021གི་སྤྱི་ཟླ་2པའི་ནང་གཞི་བཙུགས་འབད་ཡོདཔ་ཨིན། འབྲུག་གོང་འཕེལ་དངུལ་ཁང་འདི་སྤྱི་ལོ་1988གི་སྤྱི་ཟླ་དང་པའི་ནང་ཨེ་ཤི་ཡན་གོང་འཕེལ་དངུལ་ཁང་གིས་རྒྱབ་སྐྱོར་འབད་དེ་གོང་འཕེལ་གྱི་དངུལ་ཁང་ཅིག་སྦེ་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ནངས་པ་ལས་སྤྱི་ཚེས་10ཚུན་ཚོད་གཞུང་འབྲེལ་གཟིགས་སྐོར་གྱི་དོན་ལུ་རྒྱ་གར་ལུ་བྱོན་ནི་ཨིན་མས། འབྲུག་རྒྱལ་ཁབ་ཀྱིས་གནམ་གཤིས་ཀྱི་ཞལ་འཛོམས་ཀོབ་28ཀྱི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། སྤུ་ན་ཁ་གི་མི་ཚུ་གིས་གསོ་བའི་བློ་གཏད་མ་དངུལ་ལུ་ཁས་བླངས་ཀྱི་ཐོག་ལས་མ་དངུལ་གྱི་གྲོགས་རམ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་བཟང་ནི་ཨིན་མས། ཏེ་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9པའི་21གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཏེ་ཕྱྭ་ཁུག་གཡང་ཁུག་རྐྱབ་ནི་ཚུ་ལེགས་ཤོམ་འདུག། ཨིན་རུང་མགྱོནམ་སྐྱེལ་ལེན་འབད་ནི་དང་གཡང་ཁ་ཡོདཔ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་22གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་རྒྱལ་བ་ལྷ་ལས་བབས་པའི་དུས་ཆེན་ཡང་ཕོགཔ་ལས་ཏེ་ལྷ་སྲུང་གསོལ་ནི་དང་རིམ་གྲོ་འབད་ནི་རབ་གནས་འབད་ནི་དགེ་སློང་ནང་འཛུལ་ནི་ཆོས་འཆད་ཉན་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་3ལུ་འཇམ་སྦྱིས་ལུ་ཡོད་པའི་གློག་ཐག་ཀེ་བི་66འབད་མི་ནང་ལུ་ལཱ་ཚུ་འབད་ནི་གི་ལས་རིམ་ཡོད་མི་འདི་སྟབས་མ་བདེ་བའི་གནད་ལས་བརྟེན་སྤྱི་ཟླ་11པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་གཏན་འཁེལ་སོང་ཡོདཔ་ཨིན་མས། སྟབས་མ་བདེཝ་འབྱུང་མི་ལུ་སྡོད་ཡུལ་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་9པའི་22སྤྱི་ཟླ་11པའི་སྤྱི་ཚེས་4ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་འབྲུག་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གི་བཀའ་རྒྱ་དང་འཁྲིལ་ནང་པའི་ཆོས་དང་འབྲུག་པའི་ལམ་སྲོལ་བཟང་པོ་རྒྱལ་ཡོངས་ཕ་མའི་བཀའ་དྲིན་གྱི་ཉིནམ་བརྩི་སྲུང་ཞུ་ནི་གི་དོན་ལུ་དྲོ་པ་ཆུ་ཚོད་8ལས་འགོ་བཟུང་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་འཕགས་པའི་གནས་བརྟན་16གི་གསུང་ཆོག་དང་རྡོ་གཅལ་ནང་མཐོང་གྲོལ་དང་ནང་རྟེན་བྱིན་ཅན་ལ་སོགས་པ་ཚུ་མཇལ་ཁ་གནང་ནི་ཟེར་མས། ཝེ། ཞཝ་ཨིནམ་མཛད་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་15800དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའེ་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་20%ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཨ་ལུ་ཚུ་གི་རིག་པ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོདཔ་ཨིན། ཁོང་གི་ཀླདཔ་ནང་ལུ་ནིའུ་རོན་ཟེར་རྩ་ཐེར་འབུམ་100གིས་ཤེས་ཡོན་སྦྱང་ནི་གི་གཞི་རྟེན་བཟོ་དོ་ཡོདཔ་མ་ཚད་སྐར་ཆ་གཅིག་གི་ནང་དེ་བཟུམ་མའི་རྩ་གི་འབྲེལ་བ་གསརཔ་ས་ཡ་1བཟོ་སྟེ་འགོ་ཐོག་ལས་མཁས་པའི་སྦྱང་བ་འབད་ཚུགསཔ་ཨིན་པས། ཨིན་རུང་དཀའ་ངལ་མ་འདྲཝ་ཅིག་འབད་བ་ཅིན་ངན་སྤྱོད་དང་ཨ་ལུ་བདག་འཛིན་མ་འབད་བར་སྣང་བ་མེད་པར་བཞག་ནི་དེ་ལས་དབུལ་ཕོངས་ཀྱི་དཀའ་ངལ་ཚུ་གི་ཞོར་ལས་ཨ་ལུའི་རིག་པ་གོང་འཕེལ་ལུ་གནོདཔ་ཨིན་པས། ཞིབ་འཚོལ་དང་འཁྲིལཝ་ད་ཨ་ལུ་ཚུ་ལོ་ཆུང་བའི་སྐབས་ལས་ར་སྤྲོ་བ་ཅན་གྱི་གཅེས་སྐྱོང་འབད་མི་དང་ཉེན་སྲུང་ཅན་གྱི་ཁྱིམ་དང་འབྲེལ་བ་འཐབ་ནིའི་གོ་སྐབས་བྱིནམ་ད་ལུ་དེ་བཟུམ་མའི་དཀའ་ངལ་གྱི་གནོད་པ་ཚུ་མ་བྱུངམ་སྦེ་བཟོ་ཚུགསཔ་མ་ཚད་ཤེས་ཡོན་དང་སྤྱོད་ལམ་དེ་ལས་ཨ་ལུ་ཁོང་རའི་གཟུགས་ཁམས་ལུ་ཡང་ཕན་ཐོགས་འབྱུངམ་ཨིན་པས། འབྲུག་རྒྱལ་ཁབ་ནང་ཨ་ལུ་གཅེས་སྐྱོང་འབད་མི་10ལས་བདུན་གྱིས་ཁོང་རའི་ཨ་ལུ་ལུ་སྲུང་བཏང་དོ་མེདཔ་མ་ཚད་ད་རུང་བདུན་གྱིས་དཔེ་དེབ་ལྷག་བྱིན་དོ་མེདཔ་ཨིན་པས། ཟླཝ་17ཚུན་གྱི་ཨ་ལུ་གཉིས་ལས་གཅིག་འདི་ཨུབ་གུ་ཐལ་ལྕག་དྲངམ་ཨིན་པས། 10ལས་འབད་བ་ཅིན་གསུམ་འདི་སྐྱོན་བཏགས་དོ་ཡོདཔ་ཨིན་པས། དེ་ལས་ལྔ་ལས་འབད་བ་ཅིན་གཅིག་གཟུགས་བསིལ་བཏང་དོ་ཡོདཔ་ཨིན་པས། C4CD པླཱས་ལས་བྱུང་བའི་ཕན་ཐོགས་ཚུ་ནཱ་ལས་ཕར་གཟིགས་གནང་། གསོ་བའི་ལྷན་ཁག་དང་གེ་སར་རྒྱལ་པོའི་གསོ་རིག་གཙུག་ལག་སློབ་སྡེའི་འོག་ལུ་ཡོད་པའི་སྨན་གཡོག་དང་མི་མང་གསོ་བའི་སློབ་ཚོགས་གཉིས་སེབ་ད་ཅིལ་ཌེན་ཡིག་ཚང་ནང་ལས་ཁྱད་རིག་དང་དངུལ་འབྲེལ་གྱི་རྒྱབ་སྐྱོར་དང་གཅིག་ཁར་སྦེ་ཨ་ལོ་ཚུ་གི་གོང་འཕེལ་གྱི་དོན་ལུ་C4CD པླཱས་ལས་འགུལ་འདི་སྤྱི་ལོ་2019ལས་ལག་ལེན་འཐབ་ནི་འགོ་བཙུགས་ཏེ་ཡོདཔ་ཨིན། ལས་འགུལ་འདི་གི་དམིགས་ཡུལ་དང་འབྲས་བུ་ག་ཅི་སྨོ་ཟེར་བ་ཅིན། དམིགས་ཡུལ། ཨ་ལོ་མངལ་སྐྱེས་ལས་ལོ་3མན་ཆད་ག་ར་རིག་པ་གོང་འཕེལ་གྱི་འོས་འབབ་དང་ལྡནམ་བཟོ་སྟེ་གོང་ལས་གོང་ལུ་འཕེལ་ཚུགསཔ་བཟོ་ནི། གྲུབ་འབྲས། དང་པ། གཅེས་སྐྱོང་འབད་མི་དང་ཁོང་གི་ཨ་ལོ་ཚུ་གི་བར་ན་རྩེདམོ་རྩེ་བའི་འབྲེལ་བ་འདི་ཡར་དྲག་བཏང་ནི། གཉིས་པ། གཅེས་སྐྱོང་འབད་མི་དང་ཁོང་གི་ཨ་ལོ་ཚུ་གི་བར་ན་རྩེད་རིགས་ཀྱི་འབྲེལ་བ་ཡར་དྲག་བཏང་ཐབས་ལུ་ལཱ་གཡོག་དཔེར་ན་གསོ་བའི་ལཱ་གཡོགཔ་ཚུ་གི་སྦྱང་བ་ལེགས་ཤོམ་བཟོ་ནི། གསུམ་པ། བདེན་ཁུངས་ཡོད་པའི་ཕན་ཐོགས་འབྱུང་ནིའི་ཐབས་ལམ་ཚུ་གཞི་བཙུགས་འབད་ནིའི་དོན་ལུ་གཞུང་ལས་རྒྱབ་སྐྱོར་ལེན་ནི། C4CD པླཱས་ཀྱི་ལས་དོན་གཙོ་བོ་ཚུ་ག་ཅི་ར་སྨོ་ཟེར་བ་ཅིན། གྲོང་གསེབ་ཞབས་ཏོག་སྨན་ཁང་ཚུ་ནང་ཟླ་རིམ་བཞིན་དུ་ལོ་3གྱི་འོག་གི་ཨ་ལོ་ཚུ་ལུ་རྩེདམོ་རྩེ་ནི་དང་ལྡན་པའི་ཨ་ལོ་གསོ་སྐྱོང་འབད་ཐངས་ཀྱི་སྐོར་ལས་ཨ་ལོ་གཅེས་སྐྱོང་འབད་མི་ཚུ་དང་ཚོགས་ཐེངས་འགོ་འདྲེན་འཐབ་ནི། ཨ་ལོ་ཚུ་གི་གོང་འཕེལ་ཤེས་ཐབས་ལུ་རེ་རེ་བཞིན་དུ་བརྟག་ཞིབ་འབད་ནི། C4CD པླཱས་ལས་འགུལ་འདི་རྫོང་ཁག་21ག་རའི་ནང་འཁོད་ལུ་ཨ་ལོ་12118། གཅེས་སྐྱོང་འབད་མི་18177། དེ་ལས་གསོ་བའི་ལས་བྱེདཔ་612ལུ་ཕན་ཐོགས་བྱུང་ཡོདཔ་མ་ཚད་མི་མང་གསོ་བའི་ལྟེ་བ་239དང་གྲོང་གསེབ་སྨན་ཁང་473ནང་ལུ་ལྷོད་ཡོདཔ་ཨིན། C4CD པླཱས་ལས་འགུལ་འདི་འཕྲོ་མཐུད་དེ་ར་ཞབས་ཏོག་ཞུ་ཚུགས་ནི་འདི་གལ་ཆེ་ནི། འདི་ག་ཅི་སྦེ་སྨོ་ཟེར་བ་ཅིན་བཟའ་ཚང་ཚུ་ལུ་ང་བཅས་རའི་ཨ་ལོ་ཚུ་གི་གོང་འཕེལ་ལུ་ཕན་ཐོགས་འབྱུང་ནི་གི་དགོས་མཁོ་ཅན་གྱི་རྩེད་རིགས་དང་རྒྱབ་སྐྱོར་གྱི་གནས་སྟངས་བྱིན་ནི་གི་དབང་ཤུགས་བྱིནམ་ཨིན། ཨ་ལོའི་རིག་པ་གོང་འཕེལ་གྱི་དུས་ཚོད་ཕྱིས་མ་ཕྱིས་དང་གསོ་བའི་དཀའ་ངལ་ཚུ་ཧེ་མ་ལས་ངོས་འཛིན་འབད་ནིའི་དོན་ལུ་གྲ་སྒྲིག་འབདཝ་ཨིན། ཨ་ལོ་ཚུ་སློབ་གྲྭ་ནང་འགྱོ་ནིའི་དོན་ལུ་གྲ་སྒྲིག་འབདཝ་ཨིན། ཨ་ལོ་ཚུ་གི་མི་ཚེ་ནང་ལུ་འགྱུར་བཅོས་ངེས་པར་དུ་འབག་ནི་གི་དོན་ལུ་C4CD་པླཱས་ལས་འགུལ་ལུ་རྒྱབ་སྐྱོར་མཛད་གནང་། ཤུལ་མ་བདེ་བའི་ལམ་བཟོ་ཐབས་ལུ་ད་ལྟོ་འབྲུག་གི་ཨ་ལོ་ཚུ་ཁོང་རའི་ལྕོགས་གྲུབ་སྟོན་ནིའི་དོན་ལུ་བརྩོན་ཤུགས་བསྐྱེད་གནང་། འབྲུག་གི་ཨ་ལོ། འབྲུག་གི་མ་འོངས་པ། ས་གནས་ཐེམ་ཐེ་ཁ་ལས་ཕར་ལས་རིམ་གཟིགས་བཞུགས་མི་དང་རྒྱང་བསྒྲགས་སྙན་གསན་གནང་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན། ད་ད་ལྟོ་འབད་བ་ཅིན་ལགས་ལས་རིམ་འདི་ཏེ་ནཱ་གཞལམ་སྒང་རྫོང་ཁག་ཏེ་ས་གནས་པན་སྦང་ཟེར་ས་ལས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ཀྱི་ལས་རིམ་གྱི་གནད་དོན་འདི་འབད་བ་ཅིན་ལགས་ཏེ་ནཱ་པན་སྦང་གི་ལགས་ཏེ་ཆུའི་ལམ་སྟོན་པ་གི་སྐོར་ལས་ལགས། ད་ཨིང་སྐད་ནང་འབད་བ་ཅིན་River Guides of Panbang ཟེར་འོང་མས། དེ་གི་སྐོར་ལས་ཏེ་ང་བཅས་དྲི་ལན་གྱི་ལས་རིམ་ཅིག་ཕུལ་ནི་སྦེ་འབད་དོ་ཟེར་ཞུ་ནི། ཏེ་ང་བཅས་ཀྱི་ལས་རིམ་ནང་ལུ་ཏེ་ད་རིས་ཏེ་པན་སྦང་ཆུའི་ལམ་སྟོན་པ་གི་ཁྲི་འཛིན་ཏེ་རྡོ་རྗེ་དབང་ཕྱུག་བྱོན་ཏེ་ཡོད་ཟེར་ཞུ་ནི་སྦེ་ལགས། ལགས་ཏེ་དང་པ་ར་ཏེ་ནཱ་ལུ་ཏེ་ད་རིས་ཏེ་དུས་ཚོད་བཏོན་ཏེ་ཏེ་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་གཅིག་ཁར་ལུ་ཏེ་ངེ་གི་དྲི་བ་དང་པ་ར་ལགས། ད་ང་བཅས་རྒྱལ་ཁབ་ནང་ལུ་ཏེ་དུས་ནམ་ར་འབད་རུང་ཏེ་སྐྱེ་ལྡན་ལྟ་བཤལ་གྱི་སྐོར་ལས་ལོ་རྒྱུས་ཚུ་སླབ་འབདཝ་ད་ལུ་ལགས། གཅིག་འདི་ནཱ་པན་སྦང་གི་ཏེ་ཆུའི་ལམ་སྟོན་པ་གི་སྐོར་ལས་ལོ་རྒྱུས་ཐོནམ་མས་པ་ལགས། ད་ཨ་ནི་འདི་ལགས་ཏེ་ད་དུས་ནམ་ལས་འགོ་བཙུགས་ཅི་ག་ག་གིས་སྦེ་འགོ་བཙུགས་ཅི་ག་ཏེ་ག་དེ་སྦེ་འགོ་བཙུགས་ཅི་ག་ཟེར་ལགས། ཨ་ནི་གི་སྐོར་ལས་ཅིག་གསུང་གནང་ལགས་དང་པ་ར། ལགས་བཀའ་དྲིན་ཆེ་ལགས། ད་ང་བཅས་པན་སྦང་ཆུའི་ལམ་སྟོན་འདི་ཨིན་འདི་གནམ་ལོ་2011ནང་འགོ་བཙུགས་ཡི་ཟེར་ཞུ་ནི། དེ་འབདཝ་ད་གནས་སྐབས་བསམ་ནི་དང་འཆར་གཞི་བཟོ་ནི་འབདཝ་ད་ཏེ་གནམ་ལོ་2010ལུ་ང་བཅས་མི་ངོམ་དྲུག་འབད་མི་ཡར་གཞལམ་སྒང་RDTCནང་ད་མེ་ཏོག་ལྡུམ་ར་གི་ལཱ་དང་ཕར་སི་སི་གི་ལཱ་གི་སྦྱོང་བརྡར་འགྱོ་ཡི་པ་ལགས། ཨ་ནི་གི་དུས་ཚོད་ལུ་ད་ཡར་གཞལམ་སྒང་ལས་སྦེ་ད་ཡར་ལས་ལྟ་སྐོར་སློབ་སྦྱོང་སྦེ་ཡར་བུམ་ཐང་ལུ་འགྱོ་བའི་གི་ནམ་དུས་བུམ་ཐང་ལུ་བཞུགས་མི་ད་ཨའུ་སངས་རྒྱས་དབང་ཕྱུག་ལགས། ད་ཁོང་འདི་ཚུ་གིས་ང་བཅས་ལུ་ད་གནས་སྐབས་བསམ་སྦེ་བྱིན་མི་ཁོང་འདི་ཚུ་ཨིན་ཟེར་ཞུ་ནི་ཨིན་ལགས། གནས་སྐབས་ག་དེ་སྦེ་བསམ་ཅི་ཟེར་བ་ཅིན་ཆུ་སྦོམ་འདི་འགྱོ་ས་འདི་ཁྱེད་ར་ཚུ་གི་རྐངམ་གི་འོག་ལས་ཨིན་པས་ཟེར། ད་ཨ་ནི་མར་ཆུ་ནང་ཁྱེད་ཚུ་གིས་གྲུ་རེ་རྐྱབ་སྦེ་སྡོད་པ་ཅིན་མི་དྲག་ག་ཟེར་གནས་སྐབས་བསམ་གནང་མི་ཨ་ཇོ་སངས་རྒྱས་དབང་ཕྱུག་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ཨ་ནི་ད་ག་དེ་སྦེ་གཞི་བཙུགས་འབད་གནང་ཡི་ག་ནཱ་གིས་གསུང་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ཨ་ནི་པན་སྦང་ཆུའི་ལམ་སྟོན་པ་འདི་ལགས་ཏེ་ད་ལཱ་ཚུ་ག་དེ་སྦེ་ར་འབད་དོ་ག་འདི་ནང་ལུ་འཐུས་མི་འབད་བ་ཅིན་ག་དེམ་ཅིག་ཡོད་ག་ཨ་ནི་སྐོར་ལས་ཅིག་ལགས། ད་ང་བཅས་ཀྱི་ལཱ་འདི་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ཀྱི་འདི་ད་ལོ་གསུམ་གྱི་རྒྱབ་ལས་ཨ་རྟག་ར་ང་བཅས་ནང་དུ་ད་བཙག་འཐུ་འབད་ནི་ཨིན་ལགས། བཙག་འཐུ་འདི་ད་བཙག་འཐུ་ག་གྲུབ་ཅི་ཨ་ནི་གི་འགོ་དང་པ་འགོ་བཙུགས་པའི་སྐབས་ལུ་འདི་མི་ངོམ་18དེ་ཅིག་འདི་ལགས། དེ་འབདཝ་ད་ད་ལྟོ་འདི་ང་བཅས་མི་ངོམ་དགུ་ཡོད་ཟེར་ཞུ་ནི་ཨིན་ལགས། ད་སྐྱེས་ལོ་འབད་བ་ཅིན་སྦོམ་ཤོས་འདི་53དེ་ཅིག་ལགས། ད་ཆུང་ཤོས་འབད་བ་ཅིན་སྐྱེས་ལོ་7འབད་མི་ཡོད་ལགས། ད་སྐྱེས་ལོ་7གྱི་སྐོར་ལས་ང་ཞུ་བ་ཅིན་ལགས། ད་ང་བཅས་ཧེ་མ་ནཱ་འགོ་བཙུགས་པའི་ནམ་དུས་ལུ་ང་བཅས་རའི་ནང་དུ་གི་བཅའ་ཁྲིམས་ནང་ལུ་ད་ང་བཅས་རའི་ནང་དུ་ག་འགྱོ་སྟེ་འབད་ས་ཅི་རུང་ར་རང་གི་ཨ་ལུ་ནཱ་ཚུདཔ་སྦེ་ཡོད་ནི་འདི་གིས་ལགས། ད་ང་བཅས་ཀྱི་ཆ་རོགས་ན་ཧིང་ཆ་རོགས་ཅིག་འགྱོ་འགྱོཝ་འབད་ནི་འདི་གིས་ད་ཁོ་རའི་ཚབ་སྦེ་བུ་ཅིག་ལགས། ཁོ་ར་གི་བུ་ང་བཅས་གཅིག་ཁར་ཡོད་པ་ལགས་ད་ལྟོ། ད་ཨིན་དེ་འབད་ས་ཅི་རུང་ར་ཁོ་ཆུང་ཀུ་ཨིན་ལགས་ལོ་ནང་ཟེར། དེ་འབདཝ་ད་ཁོ་གི་བུ་གི་ཚབ་སྦེ་ད་ལྟོ་ང་བཅས་ཀྱི་ཨའི་ལགས། ད་ཨམ་སྲུ་སྨོ་ལགས། འགྱོ་མི་གི་ཨམ་སྲུ་མོ་ཅིག་ང་བཅས་གཅིག་ཁར་ལཱ་འབད་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འཐུས་མི་ཆུང་ཤོས་འདི་ར་ཏེ་ད་གཞོན་ཤོས་ད་སྐྱེས་ལོ་7ལང་མི་འདི་ཨིན་མས་སྨོ་ལགས། ཁོ་སློབ་གྲྭ་ནང་འགྱོ་ནི་འདི་ཚུ་ག་དེ་སྦེ་སྨོ་ལགས། ད་ཨིན་ད་ཁོ་སློབ་གྲྭ་ནང་འགྱོ་དགོ་ལགས། ད་ལྟོ་ཁོ་ལཱ་བཀོད་ནི་གི་ཨ་ནི་ཡང་ང་བཅས་ཀྱིས་ཡོདཔ་མེད་ལགས། ཨིན་དེ་འབད་ས་ཅི་རུང་ར་ཁོ་ད་ལྟོ་འདི་ཁོ་གི་མིང་འདི་ང་བཅས་གཅིག་ཁར་ར་ད་ཡོདཔ་བཟུམ་ཅིག་ར་ཨིན་ཟེར་ཞུ་ནི་ཨིན་ལགས། ཨ་པ་གི་ཚབ་སྦེ་ཁོ་བུ་འདི་བཙུགས་སྦེ་ལགས། དེ་འབདཝ་ད་ལཱ་འབད་ནི་གི་སྐབས་ལུ་འདི་ད་ཨའི་གིས་འབདཝ་ཨིན་ཟེར་ཞུ་ནི་ཨིན་ལགས། ལགས་ལགས་ལགས། ལགས་ཏེ་ད་ཨ་ནི་པན་སྦང་ཆུའི་ལམ་སྟོན་པ་གི་ཏེ་ལས་རིམ་འདི་ལགས་འགོ་དང་པ་གཞི་བཙུགས་འབད་བའི་སྐབས་ལགས་ད་གདོང་ལེན་དང་སྟབས་མ་བདེཝ་ཚུ་ག་དེ་སྦེ་ར་བྱུང་ཡི་ག་ཟེར། ད་ད་རིས་འདི་ད་གཞི་བཙུགས་འབད་དེ་ཧ་ལམ་ལོ་ངོ་བཅུ་ཕྲག་དེ་ཅིག་ལང་སོ་ནུག་སྨོ་ལགས། ཨ་ནི་འབདཝ་ད་ལུ་འདི་གི་བར་ན་ལུ་འགྱུར་བ་དང་གོང་འཕེལ་འདི་ཚུ་ག་དེ་སྦེ་ར་བྱུང་ཡི་ག། ཏེ་ད་རིས་ཀྱི་གནས་སྟངས་འདི་ཚུ་ག་དེ་སྦེ་ཨ་ནི་ཅིག་གསུང་གནང་ལགས། ཧེ་མ་དང་ད་རིས་ཀྱི་བར་ན་ལགས། གདོང་ལེན་མ་ཞུ་བའི་ཧེ་མ་ལགས་ཧེ་མ་ར་ང་བཅས་ཀྱིས་ད་རྒྱབ་སྐྱོར་གནང་མི་འདི་ཚུ་གིས་ང་བཅས་ལུ་གནང་སྦེ་ར་ཡོད་ལགས། ཏེ་ཞུ་གེ་ལགས། ང་བཅས་ལུ་འབྲུག་གཞི་བཙུགས་ཀྱི་ད་ལྟོ་ཚུན་ཚོད་མར་ལས་འགོ་བཙུགས་པའི་ནམ་དུས་ལུ་ད་ལྟོ་ཚུན་ཚོད་ང་བཅས་ཨ་ནེམ་ཅིག་སྡོད་ཚུགས་མི་འབྲུག་གཞི་བཙུགས་ཀྱི་བཀའ་དྲིན་ཨིན་ཟེར་ཞུ་ནི་ཨིན་ལགས། ད་གདོང་ལེན་འདི་ད་གདོང་ལེན་ཁག་མ་འདྲཝ་ནང་ང་བཅས་ལུ་བྱུང་ཡི་པ་ལགས། ད་འགོ་བཙུགས་པའི་སྐབས་ལུ་ང་བཅས་ད་ཡང་ཅིན་ཞལ་འཛོམས་སྨོ་ལགས། མི་ཊིང་རྐྱབ་ནི་གི་ས་གོ་ཅིག་གི་ཡང་ང་བཅས་ལུ་ད་ཡིག་ཚང་ཅིག་ཡང་བརྟན་ཏོག་ཏོ་མ་སྡོད་ལགས། ཨ་ནི་གི་གདོང་ལེན་ཅིག་ལགས། གཉིས་པ་ཅིག་ནང་ལྷོདཔ་ད་ད་ང་བཅས་ཨ་ནི་བཟུམ་གཞི་བཙུགས་པའི་སྐབས་ལུ་འདི་ད་ང་བཅས་ད་ཕྲང་ཕྲང་ས་ར་ཏི་རུ་ལུ་འབད་མི་མེད་པ་ལགས། ད་གཞི་གནས་སྐབས་སམ་ དེ་ལས་ང་བཅས་ལུ་སྦྱོང་བརྡར་དགོ་པས་ལགས། འབྲུ་བཀྲམ་ནི་གི་དོན་ལས་སྦྱོང་བརྡར་དགོ་མི་ད་རྒནམ་འདི་ཚུ་གི་དོན་ལས་ད་ཤེལ་སྒོ་དྲང་ནི་གི་དོན་ལས་ཤེལ་སྒོ་གི་སྦྱོང་བརྡར་དགོ་པས་ལགས། ཨ་ནི་འདི་ཚུ་འདི་ག་ར་འདི་ད་འབྲུག་གཞི་གསོའི་ཁ་ཐུག་ལས་ང་བཅས་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ཨིན་ལགས། ད་དཀའ་ངལ་གྱི་ཐད་ལས་འབད་བ་ཅིན་ལགས་ད་དཀའ་ངལ་འདི་ད་གཅིག་འདི་དཀའ་ངལ་ད་རྒྱབ་མ་ཐོབ་པའི་དཀའ་ངལ་འདི་ལགས་ང་བཅས། ད་རྒྱབ་མ་ཐོབ་སླབ་ད་ང་བཅས་ད་ང་བཅས་ར་ནཱ་ང་བཅས་འདི་ཕར་ཊེ་ནིང་འདི་སྨོ་ལགས། ད་སྦྱོང་བརྡར་འདི་ཕར་ནེ་པཱལ་ལས་རྐྱབ་འོང་པས་སྨོ་ལགས། འབྲུ་བཏང་ནི་གི་གོ་ཊེ་ནིང་འདི་ཕར་ང་བཅས་འབྲུག་ལུ་མེད་པས་ལགས། འབྲུག་ནང་འདི་ང་བཅས་ག་ར་ཨ་ནི་ག་ཅི་ལོ་ད་བེ་སིཀ་སྨོ། ཨིང་སྐད་ནང་འབད་བ་ཅིན་བེ་སིཀ་རྐྱངམ་ཅིག་ལགས། ད་ཕར་ལས་ད་ནཱ་འབྲུག་རྒྱལ་ཁབ་ནང་ག་ཏེ་ཡང་རྐྱབ་ཆོགཔ་གི་ལག་ཁྱེར་འདི་ཕར་ནེ་པཱལ་ལས་ར་འབག་དགོ་ཟེར་ཞུ་ནི་ལགས། ད་ནེ་པཱལ་ལས་ང་བཅས་ད་སྦྱོང་བརྡར་རྐྱབ་ས་སྦེ་ནཱ་འབྲུ་བཏང་ནི་གི་ཨ་ནི་མེད་པས་ལགས། ག་ཅི་ལོ་དཔེ་འབད་བ་ཅིན་ད་ཀསི་ཊམ་འདི་ཡང་ད་ཊེཌ་ལས་ལའི་སེནསི་མ་བདེ་བར་ང་བཅས་ལོ་གསུམ་དེ་ཅིག་འགོར་ཡི་ཟེར་ཞུ་ནི་ཨིན་ལགས། ལགས་ལགས། ད་སྨོ་ལགས་ད་ཨ་ནི་པན་སྦང་ཆུའི་ལམ་སྟོན་འདི་གཞི་བཙུགས་འབད་དེ་གིས་སྦེ་ཏེ་ལོ་ངོ་བཅུ་ཕྲག་དེ་ཅིག་ལྷག་སོང་ནུག་པ། ཨ་ནི་འབདཝ་ད་ལུ་ད་ད་ལྟོ་གི་གནས་སྟངས་ལུ་འབད་བ་ཅིན་སྟབས་མ་བདེཝ་འདི་ཚུ་བྱུངམ་མས་ག་ལགས། ག་དེ་སྦེ་སྨོ་ལགས། ད་དཀའ་ངལ་དང་གདོང་ལེན་ལུ་ད་ཧེ་མ་ལས་ཕྱདཔ་ད་འདི་དུས་ཅི་ཨ་ཙི་ཅིག་འདི་ད་དཀའ་ངལ་སེལ་སེལ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་འབད་རུང་ར་ད་ང་བཅས་ཀྱིས་ད་དཀའ་ངལ་ད་ལཱ་འབད་འབད་འབདཝ་ད་ད་དཀའ་ངལ་ག་ཅི་འདུག་སླབ་པ་ཅིན་ང་བཅས་ཀྱི་ད་ཐོན་ཁུངས་འདི་ཚུ་ལགས། དཔེ་འབད་བ་ཅིན་ཉལ་ནི་གི་ཐོན་ཁུངས་བཟའ་ནི་བཞེས་སྒོ་བཟའ་ནི་གི་ཐོན་ཁུངས་འདི་ཚུ་ད་ང་བཅས་ཀྱིས་ཧེ་མ་འགོ་བཙུགསཔ་ད་འདི་དམིགས་ཡུལ་འདི་ཕར་ང་བཅས་ཀྱིས་ཕྱི་གླིངཔ་དང་འབྲུགཔ་ལུ་རྐྱངམ་ཅིག་སྦེ་ང་བཅས་ཀྱིས་ཨ་ནི་འགོ་མ་བཙུགས་པས་ལགས། འགོ་བཙུགསཔ་ད་འདི་ང་བཅས་ཕར་ད་ས་མཚམས་སྦོ་ལོགས་ཁར་ཨིན་ཟེར་ད་ང་བཅས་ཨ་ནི་སྦེ་འགོ་བཙུགས་ཨིན་ཟེར་ཞུ་ནི་ལགས། དེ་འབདཝ་ད་ད་ལྟོ་ཚུན་ཚོད་ང་བཅས་ཕར་བྱ་དགའ་འདི་ཚུ་ཕར་པན་སྦང་ཟམ་ལས་སྦེ་ནཱ་བྱང་ཨལ་ཀེམཔ་ཚུན་ཚོད་ད་ལྟོ་འོང་འོངམ་མེད་ཟེར་ཞུ་ནི་ཨིན་ལགས། ཁོང་ག་ཅི་སྦེ་ཟེར་བ་ཅིན་ཕར་ད་ས་གནས་ལགས་སྨོ་ལགས། ས་གནས་ཁོང་ཨི་མི་གི་རེ་ཤཱན་གྱི་ཁ་ཐུག་ལས་འཛུལ་སྒོ་སྨོ་ལགས། འཛུལ་སྒོ་ཆོག་ཕར་ཆོག་མི་འདི་ཕར་རྐྱངམ་ཅིག་ཡོད་པས་ལགས། ཟམ་པ་ཚུན་ཚོད་ལགས། ད་ནཱ་མེད་ལགས། ཨ་ནི་ཚུན་ཚོད་ཕར་འགྱངས་འབད་བ་ཅིན་ང་གིས་འབད་བ་ཅིན་ད་དཀའ་ངལ་གནམ་མེད་ས་མེད་མི་འོང་ཟེར་ཞུ་ནི་ཨིན་ལགས། ང་བཅས་རྐྱངམ་ཅིག་མེན་ལགས། ནཱ་པན་སྦང་གི་མི་འདི་ཚོང་པ་འདི་ཚུ་ལུ་ཡང་དཀའ་ངལ་མི་འཐོན་ཟེར་ཞུ་ནི་ཨིན་ལགས། ལགས་ལགས། ལགས་ཏེ་ད་སྟབས་མ་བདེཝ་ཚུ་ག་དེ་སྦེ་ར་བྱུང་ཡི་ག། ད་ལྟོ་བར་ན་ག་དེ་སྦེ་བྱུང་དོ་ག་ནཱ་གིས་ཁ་གསལ་སྦེ་གསུང་གནང་སྟེ་འདི་ཚུ་མགྱོགས་པ་ར་ཏེ་སྟབས་མ་བདེཝ་འདི་ཚུ་འདི་མགྱོགས་པ་ར་སེལ་ཚུགས་ནི་གི་རེ་བ་ཡོད་ཟེར་ཞུ་ནི། ད་ལཱ་དང་ལས་རིམ་ག་ཅི་ར་ཨིན་ཏེ་འབད་རུང་འགོ་དང་པ་གཞི་བཙུགས་འབད་བའི་སྐབས་ལུ་ལགས་སྟབས་མ་བདེཝ་དང་གདོང་ལེན་བྱུངམ་དང་གཅིག་ཁར་ལུ་འདི་གི་ཁེ་ཕན་ཅིག་འདི་ག་ཅི་ཡོད་ཟེར་བ་ཅིན་ཉམས་མྱོང་དང་ཡོན་ཏན་འདི་ཚུ་ཐོབ། དེ་ལས་མི་སྡེ་ལུ་ཁེ་ཕན་བྱུངམ་འབད་དོ་བ་ཏེ་སྨོ་ལགས། ཨ་ནི་འབདཝ་ད་ལུ་ལས་རིམ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ཉམས་མྱོང་དང་ཡོན་ཏན་འདི་ཚུ་ག་ཅི་ར་ཐོབ་ཅི་ག། ད་ཏེ་ལྷག་པར་དུ་ཏེ་ནཱ་མི་སྡེ་ཚུ་ལུ་ལགས་ཏེ་ད་ལྷན་ཐབས་དང་ཕན་ཐོགས་ག་ཅི་ར་བྱུང་ཡི་ག། ཡང་ཅིན་ག་དེ་སྦེ་ར་བྱུང་དོ་ག། ཨ་ནི་སྐོར་ལས་ཅིག་ལགས། ལགས་ལགས། ད་ང་བཅས་ད་ལས་རིམ་ཨ་ནི་བཟུམ་ལྟ་བཤལ་གྱི་ལས་རིམ་ང་བཅས་མི་སྡེ་གིས་འབད་མར་ལས་ལོ་ངོ་11གི་ཧེ་མ་འགོ་བཙུགས་ཞིནམ་ལས་ད་ལྟོ་ང་བཅས་མི་སྡེ་དང་ང་བཅས་ཀྱི་བར་ན་ད་ཁེ་ཕན་དང་ཕར་ཆ་རོགས་ག་དེ་སྦེ་འབད་མས་ཟེར་བ་ཅིན་ལགས། ད་ང་བཅས་རྐྱངམ་ཅིག་ཕར་ད་གྲོགས་རམ་ཟེརཝ་ད་སྨོ་ལགས། ཌོ་ནར་འདི་ཚུ་ལུ་གྲོགས་རམ་ཟེརཝ་ད་ང་བཅས་ལུ་རྐྱངམ་ཅིག་ང་བཅས་ཀྱིས་ད་ལས་འགུལ་འདི་འབྲི་ནི་མེད་པས་ལགས། ཨིང་སྐད་ནང་འབད་པྲོ་པོ་ཟལ་ང་བཅས་ཀྱི་དོན་ལས་རྐྱངམ་ཅིག་འབྲི་ནི་མེད། ད་ལས་འགུལ་འདི་ང་བཅས་ད་ནཱ་གི་མ་རང་འདུད་ཀྱི་ཡི་གུ་དེ་ལས་ང་བཅས་པན་སྦང་གི་སྨན་ཁང་ལུ་ལགས། དཔེ་འབད་བ་ཅིན་མ་རང་འདུད་ཀྱི་ཡི་གུ་ནང་ལུ་འདི་ཁོང་ད་སི་སི་ལྡུམ་ར་རྐྱབ་ནི་གི་སྦྱོང་བརྡར་ཡང་གནང་ཡི། དེ་ལས་ཁོང་འདི་ཚུ་ལུ་ད་ང་བཅས་ཀྱི་གི་རིན་ཧའུསི་ཨིང་སྐད་ལས་འབད་བ་ཅིན་གི་རིན་ཧའུསི་སྨོ་ལགས། ཨ་ནི་འདི་ཚུ་ཡང་བཀྲམ་སྤེལ་འབད་ཡི། ལ་ལུ་ལུ་ཕར་ནོར་གྱི་ཁྱིམ་དགོ་ཡི་ཟེར་ད་ནོར་གྱི་ཁྱིམ་ཡང་ང་བཅས་ཀྱིས་བཀྲམ་སྤེལ་འབད་ཡི་ལགས། དེ་ལས་ལ་ལུ་ལུ་བའི་ཡོ་གེསི་སྨོ་ལགས། བའི་ཡོ་གེསི་འདི་ཚུ་ཡང་བཀྲམ་སྤེལ་གནང་ཡི་ཟེར་ཞུ་ནི་ཨིན་ལགས། དེ་ལས་ཅིག་ང་བཅས་མར་པན་སྦང་གི་སྨན་ཁང་ལུ་ད་ང་བཅས་པན་སྦང་འབད་མི་འདི་ས་གནས་གནམ་མེད་ས་མེད་མཐའ་ཟུར་ཨིན་ལགས། ཨིན་དེ་འབད་ཟེར་ཅི་རུང་ད་གློག་མེ་འདི་ཉིནམ་གཅིག་ནང་ཚར་བརྒྱད་ཚར་བདུན་འདི་ཅིག་ཏེ་མ་པ་ལས་རང་བཞིན་གྱིས་ཤི་དགོཔ་ཨིན་ལགས། ག་ཅི་སྦེ་ཟེར་ཚེར་མ་གནམ་མེད་ས་མེད་སྦོམ་འབད་ཞིནམ་ལས་ལགས། ང་བཅས་གཞལམ་སྒང་རྫོང་ཁག་འདི་ཅིག་འབད་བ་ཅིན་ནགས་ཚལ་གྱིས་ག་དེམ་ཅིག་ཁྱབ་སྟེ་ཡོད་སླབ་པ་ཅིན་བརྒྱ་ཆ་94.17ཡོད་པ་ལགས། ཨ་ནི་འབད་ནི་འདི་གནམ་མེད་ས་མེད་ཚེར་མ་སྦོམ་འབད་ནི་གིས་ད་མར་རླུང་མ་ཨ་ནི་འདི་ཚུ་གིས་སྦེ་ད་བི་ཇི་ལི་གི་ཨ་ནི་འདི་ཚུ་ལུ་གནམ་མེད་ས་མེད་ཐོ་ཕོག་སྦེ་ང་བཅས་ཨ་ལུ་དང་ཨམ་སྲུ་འདི་ཚུ་མར་སྨན་ཁང་ལུ་ག་དེམ་ཅིག་དཀའཝ་སྤྱད་མས་ཟེར་ང་བཅས་ཨ་ནི་ད་མིག་སྤུ་ར་ཨ་ནི་བལྟ་སྦེ་ང་བཅས་ཀྱིས་ཕར་ཁོང་འདི་ཚུ་ལུ་ཇེ་ནེ་རེ་ཊར་ཅིག་ང་བཅས་ཀྱིས་ཌོ་ནེཊ་འབད་ཡི་ཟེར་ཞུ་ནི་ཨིན་ལགས། ལགས་ལགས་སོ། ཏེ་ནཱ་པན་སྦང་ཆུའི་ལམ་སྟོན་པ་ཚུ་གི་ཁ་ཐུག་ལས་སྦེ་ཏེ་ནཱ་མི་སྡེ་ལུ་ག་དེམ་ཅིག་ཕན་ཐོགས་ཡི་ག། ག་དེ་སྦེ་ཕན་ཐོགས་དོ་ག་ཏེ་ནཱ་གིས་ཁ་གསལ་སྦེ་གསུང་གནང་མི་འདི་བཀའ་དྲིན་ཆེ། ཏེ་འདི་ལུ་ད་ཏེ་གནམ་མེད་ས་མེད་ངལ་རངས་ཡོད་ཟེར་ཞུ་ནི་ཨིན་ལགས། ད་ལས་རིམ་འདི་ལས་བརྟེན་ཏེ་གིས་སྦེ་ད་ནཱ་ཁྱེད་ར་གིས་ བྱུང་སྦེ་ད་ལྟོ་གཅིག་ཁར་འདི་སྡོད་ཚུགསཔ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ལུ་འདི་ད་ཡོད་རུང་མེད་རུང་ཡོད་འདི་ད་ནཱ་ཟ་ཁང་འབད་བ་ཅིན་ནཱ་ཇང་གལ་ཀེམཔ་ད་ ནས་ཆེན་འབད་བ་ཅིན་10 སྨོ་ལགས། དེ་ལས་འབྲུ་འབད་བ་ཅིན་གཉིས་ལགས། ཨ་ནི་གིས་སྦེ་རྐྱངམ་ཅིག་ད་མི་ངོམ་དགུ་ང་བཅས་རའི་ནང་དུ་འཐུས་མི་དང་ཕར་གཞན་ང་བཅས་མི་སྟོབས་མ་ལངམ་ད་ང་བཅས་ཀྱི་ཕར་མི་སྡེ་ལས་ང་བཅས་གཅིག་ཁར་ལཱ་འབད་མི་གི་སྨོ་ལགས། ད་སཔ་པོར་ཊིང་སི་ཊཱཕ་སྦེ། ཁྱོད་ལམ་སྟོན་པ་བཟུམ་གྱི་ཏེ་ད་མི་སྡེ་གཞིས་ཆགས་ཀྱི་སྨོ་ལགས། ད་ཚོང་ལཱ་འབད་དེ་འབད་རུང་འདྲ་ལས་རིམ་འབད་དེ་འབད་རུང་འདྲ་ཨ་ནི་བཟུམ་གྱི་ལས་རིམ་འདི་གཞན་མི་རྫོང་ཁག་ནང་ལས་ཕར་གཞི་བཙུགས་འབད་དགོཔ་འདུག་ག་ཟེར་མནོཝ་མས་ག་ཟེར། ཏེ་འདུག་ཟེར་བ་ཅིན་ག་དེ་སྦེ་ག་ཅི་སྦེ་ཡང་ཅིན་མིན་འདུག་ཟེར་བ་ཅིན་འདི་ཡང་ག་དེ་སྦེ་ག་ཅི་སྦེ་ཟེར་ལགས། ལགས་ལགས། གནམ་མེད་ས་མེད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ད་དཔེ་འབད་བ་ཅིན་ད་རྫོང་ཁག་འབད་རུང་འདྲ་རྒེད་འོག་འབད་རུང་འདྲ་སོ་སོ་ལུ་ང་བཅས་བཟུམ་སྦེ་ར་སྨོ་ལགས། གཅིག་འབད་བ་ཅིན་ས་གོ་ནང་འཁྲིལ་སྦེ་འགྱོ་དགོ་ལགས། ས་གོ་ར་ང་བཅས་བཟུམ་སྦེ་ལེགས་ཤོམ་ཨིན། གནམ་མེད་ས་མེད་ད་ཨ་ནི་བཟུམ་ཁོང་གིས་གཅིག་འབད་བ་ཅིན་ཁོང་ར་གི་འཆར་གཞི་ནང་བཙུགས་སྦེ་ས་ས་ཡོད་པ་ཅིན་སྨོ་ལགས། དེ་ལས་ཨ་ནི་གིས་མི་བཏུབ་ལགས། ཨ་ནི་བཟུམ་འཆར་གཞི་དང་ཨ་ནི་བཟུམ་ས་གོ་ལེགས་ཤོམ་ཨིན་ཏེ་འབད་ས་ཅིག་རུང་ར་མར་ལས་ད་ང་བཅས་ཀྱིས་འབད་གེ་ཟེར། ད་ང་བཅས་ཨ་ནི་བཟུམ་རོགས་བཟུམ་སྦེ་འབད་གེ། ང་བཅས་ཕར་ད་ཁྲོམ་ལས་སྦེ་ང་བཅས་ཨི་སྤང་སྦེ་ང་བཅས་ཁྲོམ་ནང་མི་འགྱོ་ཟེར་སླབ་མི་སླབ་སྦེ་ཁོང་གིས་སྨོ་ལགས། ལས་འགུལ་ཅིག་བརྩམས་སྦེ་འོངམ་ལགས། པོརོ་པོ་ཟལ་ཕར་དྲུང་ཁག་ནང་འབད་ག་ཅི་ལོ་རྒེད་འོག་ནང་འབད་རུང་རྫོང་ཁག་ནང་འབད་རུང་ཨ་ནི་བཟུམ་ཨ་ནི་བཟུམ་ལུ་རྒྱབ་སྐྱོར་འབད་དགོ་ཟེར་ཞུ་ནི་ཨིན་ལགས། རྒྱབ་སྐྱོར་རྒྱ་རྒྱ་ར་རོགས་ཀྱིས་གནང་དགོ་ལགས། ཨ་ནི་བཟུམ་གྱི་མི་སྡེ་ལས་ད་ན་གཞོན་འདི་ཚུ་གིས་ཨ་ནི་བཟུམ་ལས་འགུལ་ང་བཅས་ཅོག་ར་ཅིག་བརྩམས་སྦེ་འོང་བ་ཅིན་འདི་ལུ་གནམ་མེད་ས་མེད་ཆ་རོགས་མཛད་དགོ་ལགས། དེ་འབདཝ་ད་ད་ལྟོ་ཚུན་ཚོད་ང་བཅས་ལུ་འདི་སྨོ་ལགས། ང་བཅས་ལུ་འདི་ཕར་ད་འབྲུག་ཤི་སུ་རྐྱངམ་ཅིག་ལས་མ་གཏོགས་གཞན་ཕར་ང་བཅས་ཏི་རུ་ཡང་རྫོང་ཁག་དང་རྒེད་འོག་ལས་ད་ད་ལྟོ་ཚུན་ཚོད་ཏི་རུ་ཤི་ཀི་ཅིག་ལེན་ལེནམ་མེད་ཟེར་ཞུ་ནི་ཨིན་ལགས། མ་དངུལ་གྱི་རྒྱབ་སྐྱོར་ཅིག་ཡང་མེད་ལགས། ཁོང་འདི་ཚུ་གིས་ང་བཅས་ལུ་དཔེ་འབད་བ་ཅིན་ང་བཅས་ལུ་ད་རྫོང་ཁག་སོ་སོ་གི་གནས་སྐབས་བརྩམས་འཆར་གཞི་བརྩམས་སྦེ་ཨ་ནི་བཟུམ་ཡོདཔ་འདི་བཟུམ་ང་བཅས་ལུ་ཡང་ཨ་ནི་བཟུམ་གནང་བ་ཅིན་ད་ང་བཅས་ད་ད་ལྟོ་འབད་བ་ཅིན་ཨ་ནི་བཟུམ་གྱི་ས་གོ་ནང་མར་ལུས་ལུས་འོང་ལགས། ད་དེ་འབདཝ་ད་ང་གིས་ཞུཝ་ད་ད་ལྟོ་གི་རྒེད་འོག་གི་བདག་སྐྱོང་དང་ཡང་རྫོང་ཁག་གི་ཨ་ནི་ལུ་ད་ལྟོ་ས་བདག་པོ་ལུ་ཞུཝ་མེན་ལགས། ཁོང་ད་ལྟོ་གསརཔ་ཨིན། ཁོང་གིས་ད་ལྟོ་ཁ་ཙ་ཁ་ཉིནམ་ང་བཅས་མི་ཊིང་ཞལ་འཛོམས་གནངམ་ད་ར་ཁོང་གིས་ད་ཆ་རོགས་འབད་གེ་ཟེར། ད་ལྟོ་ཚུན་ཚོད་ཕྱིས་སུ་ལུ་ད་ལོ་ངོ་11 12 དེ་ཅིག་ཕྱིས་སུ་ལུ་ག་གིས་ཆ་རོགས་ཨ་ནི་རྫོང་ཁག་དང་རྒེད་འོག་གི་ཆ་རོགས་མ་འབད་ནོ་ཟེར། གཞན་དང་གཞན་འབད་བ་ཅིན་ང་བཅས་ཀྱིས་ཕྱིས་སུ་ལུ་ཆ་རོགས་འབད་དགོ་ཨིན་ཟེར་ཨ་ནི་བཟུམ་གྱི་ད་གསུང་གྲོས་རེ་ཐོན་ཡོདཔ་ལགས། དེ་འབདཝ་ད་ང་གིས་ད་ལྟོ་ཞུ་མི་འདི་ད་ལྟོ་ང་བཅས་ཀྱིས་ཨ་ནི་ཞུཝ་མེན། ད་ཧེ་མ་གི་འགོ་དཔོན་འདི་ཚུ་ཞུཝ་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ཨ་ནི་སྦེ་ལོ་རྒྱུས་འདི་ཚུ་ཉན་བལྟ་འབདཝ་ད་ལུ་ད་མ་དངུལ་གྱི་རྒྱབ་སྐྱོར་འབད་རུང་འདྲ་ཏེ་སྤྱིར་བཏང་གི་རྒྱབ་སྐྱོར་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་མེདཔ་བཟུམ་ཅིག་འདུག་ལགས། ཨ་ནི་བཟུམ་མའི་ལས་འགུལ་འདི་ནང་ལུ་ད་ཨ་ནི་བཟུམ་གྱི་ལས་རིམ་འདི་འགོ་མ་བཙུགས་ནི་འདི་འགོ་བཙུགས་ཚར་ནུག་པ་ལགས། ནཱ་བུ་གིས་ད་ནཱ་ལས་ཕར་ལགས་ཏེ་ཡུན་བརྟན་སྦེ་གནས་ནི་གི་དོན་ལུ་ལགས་ཏེ་ད་སཱས་ཊེན་འབད་ནི་གི་དོན་ལུ་ཏེ་ད་འཆར་གཞི་དང་ལས་སྣ་འདི་ཚུ་ག་དེ་སྦེ་ར་བརྩམ་དོ་ག། ཡང་ཅིན་སྨོ་ད་ཕར་དང་ཚུར་ལས་གྲོགས་རམ་འདི་ཚུ་ག་དེ་སྦེ་ར་འཚོལ་དོ་ག་ཟེར་ལགས། ད་འདི་བརྟེན་ཅང་ར་སྨོ་ལགས། ང་བཅས་ཨ་ནི་བཟུམ་ལས་འགུལ་ནང་ད་བཅའ་མར་གཏོགས་ཨ་ནི་ལས་སྦེ་ང་བཅས་ད་ང་བཅས་ཀྱི་མི་སེར་འདི་སྐྱོང་འབད་དགོ་པ་ནི་བ་ཅིན་སྨོ་ལགས། གཅིག་འབད་བ་ཅིན་ང་བཅས་ཀྱི་ད་ང་བཅས་དང་ཕར་ཨ་ནི་ཌོ་ནར་འདི་ཚུ་གི་བར་ན་ཨ་ཙི་རི་ལེ་ཤཱན་སྨོ་ལགས། ཨ་ནི་མཐུན་ལམ་ལེགས་ཤོམ་སྦེ་ར་བཞག་དགོ་ལགས། དམ་ཅན་གཉིས་པ་ཅིག་ནང་འབདཝ་ད་ང་བཅས་ཀྱི་ཕར་ང་བཅས་ཀྱི་ལས་འགུལ་འདི་ང་བཅས་ཀྱིས་ད་ག་ཅི་དགོ་པས་འབད་བ་ཅིན་ཐོན་སྐྱེད་དགོ་པས་པ་ལགས། རོགས་ཕར་ལས་གེམ་འབག་མི་ལགས་རོགས་ཊུར་ཨོ་པ་རེ་ཊར་འདི་ཚུ་གིས། དེ་འབདཝ་ད་བྱ་བཏང་ནི་གི་ས་གོ་ལེགས་ཤོམ་ག་ཏེ་ཡོད་ཟེར། ཨ་ནི་བཟུམ་འདྲི་མི་ཙང་ཙང་མས་ལགས། ཝའི་ནཱ་ནི་ཉ་བཟོ་ནི་གི་ས་གོ་ག་ཏེ་ལེགས་ཤོམ་ཡོད་ཟེར། ཉ་མི་སེར་མི་འདི་ཚུ་གིས་མ་དཀྲོག་མི་ས་གོ་ག་ཏེ་ཡོད་ཟེར། ཨ་ནི་བཟུམ་འདྲི་མི་ཙང་ཙང་མས་པ་ལགས། ཨ་ནི་འབདཝ་ད་ད་ང་གི་པོརོ་པོ་ཟལ་སྨོ་ལགས་ལས་འགུལ་དང་པ་ཅིག་ང་གིས་རྒེད་འོག་ནང་ཨ་ནི་ནང་ཕུལ་བ་ལགས། ང་བཅས་ཨ་ནཱ་ལས་འབད་ད་གསརཔ་ང་བཅས་ཀྱིས་ལམ་ཅིག་བཏོན་གེ་ཟེར། ནཱ་པ་མང་ལུ་གེམ་བྱིན་མི་འདི་ཚུ་མངམ་ར་བྱ་བཏང་ནི་དང་སེམས་ཅན་བཏང་ནི་དོན་ལས་འགྱོཝ་མས་ཟེར། ད་ང་བཅས་ར་གི་ཨ་ནི་གི་ཀི་ལོ་མི་ཊར་ལྔ་དྲུག་དེ་ཅིག་གི་ལམ་ཅིག་ང་བཅས་ལུ་གནང་བ་ཅིན་ག་དེ་སྦེ་བསམ་ཟེར། ཨ་ནི་གནམ་མེད་ས་མེད་པོ་ཊེན་ཤལ་ཡོད་ཟེར། ཁེ་ཕན་གནམ་མེད་ས་མེད་ཨ་ནི་ཡོད་ཟེར། ད་བྱ་བཏང་ནི་གི་ད་ལྟོ་ཚུན་ཚོད་བྱ་བཏང་མི་གི་གེམ་འདི་ཚུ་ག་ར་ག་ལམ་གྱི་སྟེང་ཨ་ནི་བདའ་སྦེ་ཨིན་པ་ལགས། ག་ལམ་བདའ་སྦེ་ལ་ལུ་ཕར་ག་རི་ཧོང་ལ་ལུ་རུ་ཀེམ་ར་ནང་ཕར་ཨ་ནི་བལྟ་སྦེ་སྡོདཔ་ད་ལྟ་མ་བྱ་འདི་ཚུ་ཨ་ནི་འཕུར་སྦེ་འགྱོཝ་ད་ཨ་ཙི་ད་གེམ་འབད་རུང་ར་ཨ་ཙི་ག་ཅི་ལོ་ད་སེམས་ཕམ་ཅིག་འགྱོཝ་མས་པ་ལགས། ཨ་ནི་འབད་ནི་འདི་གིས་ད་ཨ་ཙི་ཅིག་ང་བཅས་ད་ང་བཅས་རྐྱངམ་ཅིག་མེན་ལགས། ང་བཅས་མི་འདི་ད་ང་བཅས་ཨ་ཙི་ག་ཅི་ལོ་ཨ་ཙི་དུས་ཡུན་སྦེ་ཨ་ནི་དེ་གོ་ནོ་བ་ཅིན་ཨ་ཙི་ང་བཅས་ལུ་པོརོ་ཌག་འདི་སྨོ་ལགས་ཐོན་ཁུངས་འདི་ཨ་ཙི་ཡར་སེང་གཞུང་གིས་གནང་བ་ཅིན་ག་ཅི་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ལགས་ལགས། ལགས་ཏེ་ད་ནཱ་ཁྲི་འཛིན་ཅིག་འབད་ནི་འདི་གིས་ད་པན་སྦང་ཆུའི་ལམ་སྟོན་གྱི་ལས་རིམ་འདི་ལགས་ཏེ་ད་མ་འོངས་པ་ནང་ལུ་ལགས་ཏེ་ད་ ཨ་ཙི་ཡང་ཅིན་རྒྱ་སྐྱེད་བཏང་ནི་དང་ཡང་ཅིན་སྨོ་ལགས་མ་འོངས་པའི་འཆར་གཞི་འདི་ཚུ་ཏེ་ད་ཡང་ཅིན་དམིགས་ཡུལ་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས་ནཱ་གི་ཁ་ཐུག་ལས་ལགས། ད་མ་འོངས་པ་ལུ་ང་བཅས་ཀྱི་པདྨ་སྒང་ཆུའི་ལམ་སྟོན་འདི་ད་ཡོན་འདི་ལགས་ད་ཆ་རོགས་ག་ཁྲི་འཛིན་འོང་སྟེ་འབད་ས་ཅིག་རུང་དམིགས་ཡུལ་འདི་ཨ་ཙི་ཅིག་རྒྱ་སྐྱེད་ཡར་སེང་ལགས། དཔེ་འབད་བ་ཅིན་འབྲུ་ང་བཅས་ད་ལྟོ་འབྲུ་མ་ལང་བའི་དཀའ་ངལ་ཡོད་པ་ལགས། ད་དཀའ་ངལ་ཨ་ནི་བཟུམ་འབྱུང་དགོ་མི་ཡང་ཧེ་མ་ང་བཅས་ད་ཕྱི་སུ་འབད་འབད་ཨ་ཙི་ཅིག་ཁྱིམ་འདི་ཚུ་ལེགས་ཤོམ་གསརཔ་རྐྱབ་འབད་དེ་སྦེ་སྒང་ལུ་ད་ཀོ་བིཌ་འདི་ཐོན་འབད་ཞིནམ་ལས་ཏེ་ང་བཅས་ཀྱི་ཨ་ནི་ག་ཅི་ལོ་ད་ལཱ་ཏི་རུ་འགྱོ་མི་འདི་ཚུ་ཨ་ཙི་ཅིག་ད་ཐོབ་དགོཔ་གནམ་མེད་ས་མེད་ལཱ་ཁག་རྐྱབ་ཅི་པ་ལགས། ཨ་ནི་སྦེ་ཨ་ནི་བཟུམ་སྦེ་ད་ལྟོ་འདི་ཨ་ཙི་ཅིག་ང་བཅས་ཀྱི་ད་ནཱ་གི་ཁྱིམ་འབད་རུང་འདྲ་ད་ང་བཅས་ཀྱི་ཕར་ག་ཅི་ལོ་ད་འབྲུ་འབད་རུང་འདྲ་ཨ་ཙི་ཡར་སེང་རྐྱབ། དེ་ལས་ང་བཅས་རའི་མ་འོངས་པ་གི་ཨ་ལུ་འདི་ཚུ་ད་དམིགས་ཡུལ་འདི་སྨོ་ལགས་ད་ཐད་རི་བ་རི་ཞུ་དགོ་ལགས། དམིགས་ཡུལ་འདི་མ་འོངས་པ་ང་བཅས་ར་གི་ཨ་ལུ་འདི་ཚུ་ཡང་ཅིན་ནཱ་ཕམ་ཉམ་ཆུང་གི་ཨ་ལུ་འདི་ཚུ་ང་བཅས་ཀྱིས་ད་ཡིད་ཕམ་སྦེ་ཁྲོམ་ཁར་གཡོག་འཚོལ་བར་འགྱོ་ནི་མེདཔ་ཅིག་ང་བཅས་ཀྱིས་བཟོ་ནི་སྦེ་ཡོད་ལགས། ལགས་སོ། ཏེ་ད་ཅི་འདི་སྨོ་ལགས་ཏེ་ནཱ་འབྲུ་ནང་ན་འཛུལ་ནི་ཨིན་ཟེར་བ་ཅིན་ལགས་ཏེ་འདི་ནང་ལུ་ཏེ་ད་ནཱ་བུ་གིས་ད་ལོ་ན་ཚད་འདི་ད་ཨ་ལུ་འདི་ཚུ་འཛུལ་མི་ཆོག་ལོ་ཡང་ཅིན་སྦོམ་ཤོས་ཀྱི་དོན་ལུ་རྐྱངམ་ཅིག་ཟེར་ཨ་ནི་སྦེ་ལོ་ན་ཚད་བཟོ་སྟེ་ཡོད་ཡ་ལགས། ཏེ་ད་འདི་ནང་ལུ་ད་རུང་འདི་ནང་ལུ་བཅའ་མར་གཏོགས་ནི་སྨོ་ལགས་ཏེ་ད་འབྲུ་བཏང་ནི་འདི་ག་དེ་སྦེ་ཨིན་ན་ང་བཅས་གོ་སྐབས་ལེན་བལྟ་དགོ་པས་ཟེར་བ་ཅིན་ལགས་ཏེ་འདི་ནང་ལུ་འབྲེལ་གཏོགས་འབད་ནི་གི་ལམ་ལུགས་དང་སྒྲིག་གཞི་འདི་ཚུ་ཡང་ཅིན་ཐོ་བཀོད་འདི་ཚུ་ག་དེ་སྦེ་འབད་དགོཔ་ཨིན་ན་ཟེར་ལགས། ད་གནམ་དགུན་འབད་བ་ཅིན་ང་བཅས་གཅིག་ཁར་ཐོ་བཀོད་འབད་དགོ་ལགས། གནམ་དགུན་འབད་བ་ཅིན་ཨ་ཙི་ཅིག་གྱངས་མངམ་ཨིན་འདི་གིས་ད་ང་བཅས་ལུ་འབྲུ་ཨ་ཙི་ཅིག་ཉུང་ཤོས་ཨིན་འདི་གིས་ལགས། འབྲུ་ཨིན་རུང་མེན་རུང་ཕུལ་དོ་ནི་ཙམ་ཅིག་ཨིན་ཟེར་ཞུ་ནི་ལགས། དེ་ཡང་མི་དབང་མངའ་བདག་རིན་པོ་ཆེ་གིས་གསོལ་རས་གནང་མི་གི་འབྲུ་ནི་གིས་སྦེ་ང་བཅས་མི་ངོམ་དགུ་གིས་ད་ཕོ་ཨ་ནི་གིས་ར་གསོ་སྦེ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དང་པ་ནཱ་འབྲུ་ཉུང་སུ་སྦེ་དེ་ལས་གཉིས་པ་ཅིག་གནམ་དགུན་ལུ་གྱངས་ཨ་ཙི་ཅིག་མངམ་ཅན་ཅན་འབད་ནི་འདི་གིས་ང་བཅས་ལུ་ཐོ་བཀོད་རྐྱབ་དགོ་ཟེར་ཞུ་ནི་ལགས། ཐོ་བཀོད་འབད་བ་ཅིན་ད་ང་བཅས་རའི་གི་གདོང་དེབ་ཕེསི་བུཀ་དང་ང་བཅས་ཀྱི་ད་ཝེབ་སའིཊ་ནང་ར་བྱིན་དགོ་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ནམ་བྱིན་མི་ག་གྱངས་འདི་ཚུ་ང་བཅས་ཐོ་བཀོད་ནང་རྐྱབ་སྦེ་ང་བཅས་ཀྱིས་ད་ང་བཅས་ཞབས་ཏོག་འདི་ཕུལ་མས་ཟེར་ཞུ་ནི། ང་བཅས་ཀྱི་འདི་ད་ཨ་ལུ་ཆུང་ཀུ་ད་ལྟོ་ཚུན་ཚོད་ང་བཅས་ཨ་ལུ་ཆུང་ཤོས་འབད་བ་ཅིན་ད་ཟླཝ་དྲུག་འབད་མི་འདི་ཚུ་ང་བཅས་ནཱ་ལས་པདྨ་སྒང་གི་ཟམ་ལས་སྦེ་མར་མ་ན་སིནས་འཁྱིད་འགྱོཝ་ཨིན་ལགས། ད་ཨ་རྒས་འབད་བ་ཅིན་ཨ་རྒས་ཀི་ལོ་75 80 འབད་མི་འཁྱིད་པ་ཨིན་ལགས། ག་ཅི་འབད་བ་ཅིན་ང་བཅས་མ་ན་ཆུ་འདི་གནམ་དགུན་ནང་འགོ་ལས་སྦེ་འགྱོ་མི་ཨིན་ལགས། མ་ཎི་བགྱང་སྦེ་འགྱོ་རུང་མར་ལྷོད་འོང་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་ཨ་ནི་འདི་ཚུ་ལུ་ཚ་གྱང་ར་མི་ལང་པས་ལགས། ད་ཀི་ལོ་བརྒྱད་ད་ལམ་ཐག་རིང་ས་འགྱོ་མི་འབད་བ་ཅིན་དཔེ་འབད་བ་ཅིན་ང་བཅས་ཀྱི་ཡང་བ་རི་ཡར་ད་པདྨ་དགའ་ཚལ་རྫོང་ཁག་ལས་སྦེ་ང་བཅས་ཀྱིས་ནཱ་བཅར་འོང་པ་ལགས། ཨ་ནི་ལུ་འབད་བ་ཅིན་ཨ་ཙི་ཅིག་ཨ་ལུ་ཆུང་ཀུ་དང་ཨ་རྒས་འདི་ཚུ་ང་བཅས་གནམ་མེད་ས་མེད་མེད་པ་ཨིན་ཟེར་ཞུ་ནི་ཨིན་རུང་ད་རུང་བྱོན་མི་འདི་ཚུ་ཡང་ཨ་ནི་བཟུམ་གྱི་དོན་ལས་འབྲུ་བཏང་ནི་གི་དོན་ལས་བྱོན་མི་འདི་ཚུ་ཨ་ཙི་ཅིག་ད་རུང་ད་སྐྱེས་པ་ཕོ་སྐྱེས་དོ་རུང་སང་སར་བྱོན་མས་ཟེར་ཞུ་ནི། དེ་ལས་དཔེ་འབད་བ་ཅིན་ཕར་ང་བཅས་ཝ་ཊར་ཕོལ་ཊུ་ཝིན་ཝ་ཊར་ཕོལ་ལས་སྦེ་ང་བཅས་ཀྱིས་འབྲུ་བཏངམ་མས་པ་ལགས། ཨ་ནི་ལུ་ཡང་ང་བཅས་ཀྱིས་ཨ་ལུ་ཆུང་ཀུ་དང་ཨ་རྒས་ཨང་རྒས་འདི་ཚུ་འཁྱིད་མི་འབད་ཟེར་ཞུ་ནི་ལགས། ཨ་ནི་འདི་ཚུ་ཡང་ད་ང་བཅས་ཀྱིས་ད་སྨོ་ལགས་ག་ཅི་སླབ་འོང་ག་ད་ཨིང་སྐད་ནང་འབད་བ་ཅིན་རེ་པིཌ་སླབ་འོང་པ་ལགས། ཨ་ནི་གི་གྲེ་ཌིང་ཡོད་པ་ལགས། དཔེ་འབད་བ་ཅིན་གྲེ་ཌི་ཝན་ཊུ་ཐི་རི་སྦེ་ཕ་གི་ནི་ག་ར་ཐི་རི་ཕོར་ཐི་རི་ཕོར་ཨིན་པ་ལགས། ད་ང་བཅས་མ་ནཱས་ཀྱི་འབད་བ་ཅིན་གྲེ་ཌི་ཝན་དང་ཟི་རོ་ཨིན་ལགས། ཨ་ནི་འབད་ནི་འདི་ང་བཅས་ཀྱིས་ད་གྱངས་ཨ་ཙི་ཅིག་ད་གྱངས་རུང་ནམ་ག་ཅི་ལོ་ད་འགོ་དང་པ་ཨ་ནི་འབྲུ་བཏང་དགོ་མནོ་མི་འདི་ཚུ་ང་བཅས་ཀྱིས་ཨ་ནི་ལུ་ཨེགསི་པི་རི་ཡེནསི་འབད་བཅུག་ལགས། ཨ་ནི་ལས་ཉམས་མྱོང་ཐོབ་སྦེ་ད་ང་བཅས་ཀྱིས་ཕར་ཁོང་ད་ནཱ་བ་ནཱ་ཟེར་ཏེ་ཨ་ནི་ད་ཨ་ཙི་ཅིག་སྤྲོ་བ་ཅིག་མ་འོང་ན་ཨ་ཙི་ཅིག་ཨ་ནི་ལུ་འདི་ལས་དྲགཔ་སྦེ་རྐྱབ་གེ་འབྲུ་བཏང་གེ་འབད་བ་ཅིན་ང་བཅས་ཕར་འཁྱིད་འབདཝ་ཨིན་ཟེར་ཞུ་ནི་ཨིན་ལགས། ད་འབྲུ་ནང་འཛུལ་མི་ཆ་ཁྱབ་ཀྱི་དོན་ལུ་འབད་བ་ཅིན་ཉེན་སྲུང་གི་ཐད་ཁར་ལྷོདཔ་ད་ལུ་ག་དེ་སྦེ་ར་ཏེ་ཅ་ཆས་འདི་ཚུ་ཡང་ཅིན་ཉེན་སྲུང་གི་ཐད་ཁར་ལྷོདཔ་ད་ལུ་གྲ་སྒྲིག་ག་དེ་སྦེ་ར་ཡོད་ག་ཟེར་ལགས། ཨ་ནི་གི་སྐོར་ལས་ཅིག། ལགས་སོ་ལགས། ད་ང་བཅས་ད་ཉེན་སྲུང་ལུ་འདི་ང་བཅས་ད་དཔེ་འབད་བ་ཅིན་གྱངས་འདི་ཚུ་ལུ་ང་བཅས་ཀྱིས་ཁོང་ར་རང་རྐྱང་གི་དོན་ལས་གྱངས་ལུ་ཧེ་མ་ར་ང་བཅས་ཀྱིས་ལའིཕ་ཇེ་ཀེཊ་སྨོ་ལགས། པར་སོ་ནཱལ་ལའིཕ་ཇེ་ཕོར་ཊེ་བཱལ་ཌི་ཝའིསི་ཟེར་འོང་པ་ལགས། དེ་ལས་ད་མགུ་ཏོ་ཁར་བཙུགས་ནི་གི་ཞྭམོ་ལགས། གལ་སྲིད་ག་དེམ་ཅིག་སྦེ་ཆུ་ནང་ལས་འཐོན་སྦེ་འགྱོ་བ་ཅིན་ཕར་རྡོ་ནང་མི་ཕོག་ནིའི་དོན་ལས་ང་བཅས་མགུ་ཏོ་ཁར་ཞྭམོ། ལགཔ་ཁར་ང་བཅས་ཀྱིས་གཟན་ཆ་ཅིག་ཕུལ་འོང་པ་ལགས། གཟན་ཆ་འདི་གལ་སྲིད་ག་དེམ་ཅིག་སྦེ་ང་བཅས་ཕར་འབྲུ་ནང་ལུ་ཐུག་དགོ་འབད་བ་ཅིན་ང་བཅས་མིག་ཏོ་འདི་མར་བལྟ་སྦེ་དེ་ལས་ང་བཅས་ཀྱིས་གཟན་ཆ་གིས་སྦེ་ཕར་དང་ཚུར་དཀྲོལ་དཀྲོལ་སྦེ་རྡོ་འདི་ཚུ་ལུ་ཕོག་པ་ཅིན་ང་ཕོག་མས་ཟེར་དཀྲོལ་སྦེ་ཨ་ནི་ག་ཅི་ལོ་ད་སོ་སོ་འཛུལ་སྦེ་འགྱོ་ནི་གི་དོན་ལས། ཨ་ནི་འདི་ཁོང་ད་པར་སོ་ནཱལ་གྱི་དོན་ལས་སྨོ་ལགས། རང་རྐྱང་གི་དོན་ལས་ང་བཅས་ཀྱིས་སེཕ་ཊི་ཨ་ནེམ་ཅིག་བྱིན་འོང་པ་ལགས། ད་སེཕ་ཊི་ད་སོ་སོ་འདི་ད་ང་བཅས་འབྲུ་ནང་མ་འཛུལ་བའི་ཧེ་མ་ལས་ར་ང་བཅས་ཀྱིས་ད་འབྲུ་གི་འགོ་དཔོན་གྱིས་ཁོང་འདི་ཚུ་ལུ་ཉེན་སྲུང་དང་འབྲེལ་བའི་གི་ཨ་ནི་ལེག་ཅར་བྱིན་འོང་པ་ལགས། ཁོང་སེཕ་ཊི་ཊོག་ཟེར་སྨོ་ལགས། ད་ ད་ཨ་ནི་འབད་བ་ཅིན་ཨ་ནི་བཟུམ་འབད་དགོ་ཟེར། གལ་སྲིད་ག་དེམ་ཅིག་སྦེ་ཁྱེད་ཆུ་ནང་ལས་འཐོན་ཡར་སོང་བ་ཅིན་དང་པ་ར་ཁྱེད་གནམ་མེད་ས་མེད་ཨ་ནི་ད་ཚ་གྱང་འབག་མི་དགོ་ཟེར་སྨོ་ལགས། ད་ང་བཅས་ཕར་སྦོ་ལོགས་ཁར་སྡོད་འོང་ཟེར། ད་ཁྱེད་ཐག་རིང་ས་ཡོད་པ་ཅིན་ང་བཅས་ཀྱིས་ཐབས་ཨ་ནི་བཟུམ་བཀོ་འོང་ཟེར། འདི་ཚུ་ག་ར་ཕར་མ་འཛུལ་ལས་ཧེ་མ་ར་ལས་ར་རོགས་ཨ་ནི་གི་ད་འབྲུག་དཔོན་གྱིས་ཁོང་ལུ་ག་ར་ཨ་ནི་འབདཝ་མས་ལགས། ད་སེཕ་ཊི་ཊོག་ཟེར་སྨོ་ལགས། ལགས། ལགས། ཏེ་ད་མཇུག་ར་སྨོ་ལགས། ད་ཨ་ནི་བཟུམ་མའི་གི་ལས་རིམ་གཞི་བཙུགས་འབད་ནི་གི་ཏེ་འཆར་གཞི་ཡོད་མི་ཆ་ཁྱབ་ལུ་སྨོ་ལྷག་པར་དུ་ཏེ་གཞན་མི་རྫོང་ཁག་དང་ཏེ་ད་ལྟོ་ང་བཅས་ལས་རིམ་གཟིགས་མི་ཡོངས་ལུ་ལགས། ཏེ་ནཱ་གི་ཁ་ཐུག་ལས་ཏེ་ནཱ་གི་ཉམས་མྱོང་གི་ཐོག་ལས་སྦེ་ལགས་ཁོང་ལུ་ཏེ་བསླབ་བྱ་ལམ་སྟོན་ག་ཅི་ར་གསུང་ནི་ཡོད་རུང་གོ་སྐབས་ཕུལ་གེ་ཟེར་ཞུ་ནི་སྦེ་ལགས། ད་ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དང་པ་ར་ཕར་འབྲུག་རྒྱང་བསྒྲགས་ལས་འཛིན་ལས་ད་ལྟོ་ས་གནས་མཐའ་ཟུར་པན་སྦང་བཟུམ་ཅིག་ནང་གནས་ཚུལ་ལྟ་བཤལ་དང་འབྲེལ་བའི་གི་གནས་ཚུལ་བསྡུ་ལེན་འབད་བ་ཅིན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་གི་གསོལ་འདེབས་ལགས། ད་བསླབ་བྱ་འདི་མེན་ལགས། གསོལ་འདེབས་འདི་ཕར་ང་བཅས་བཟུམ་སྦེ་གལ་སྲིད་ག་དེམ་ཅིག་སྦེ་རྫོང་ཁག་སོ་སོ་དང་རྒེད་འོག་སོ་སོ་ལུ་འཆར་གཞི་ཡོདཔ་འདྲཝ་འབད་བ་ཅིན་ད་ཧེ་མ་ར་མར་ལས་ད་རྫོང་ཁག་དང་རྒེད་འོག་འདི་ཚུ་གིས་ཨ་ཙི་ཅིག་ཁོང་འདི་ཚུ་ལུ་ད་རྒྱབ་སྐྱོར་ད་གནམ་མེད་ས་མེད་ཁོང་འདི་ཚུ་རྒྱབ་སྐྱོར་འབད་གནང་ཟེར་ཞུ་ནི་ཨིན་ལགས། ད་རྒྱབ་སྐྱོར་འབད་འབདཝ་གིས་མ་གཏོགས་སྨོ་ལགས། ད་ཨ་ལུ་སྡེ་ཚན་འདི་ཚུ་ཡང་ད་དཔེ་འབད་བ་ཅིན་ད་ང་བཅས་ཀྱི་འདི་ཨ་ནི་བཟུམ་ཨིན་པས་ལགས། ང་བཅས་འདི་དཔེ་སྟོན་བཟུམ་ཅིག་འགྱོ་ཡོད་པས་ལགས། ང་བཅས་ཀྱི་འདི་ད་དཔེ་འདི་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ར་ལུ་བལྟཝ་མས་ལགས། ད་ལྟོ་ཚུན་ཚོད་ད་སྡེ་ཚན་ནང་ལུ་ལཱ་འབད་འབད་སྡེ་ཚན་ནང་ལུ་ཨ་ནི་བཟུམ་ཏི་རུ་ཐོབ་ཨ་ནི་བཟུམ་སྡེ་ཚན་གྱི་ལཱ་འབད་འབད་བགོ་བཤའ་རྐྱབ་སྦེ་སྡོད་མི་སྡེ་ཚན་ཨ་ཙི་ཅིག་དུས་ཡུན་རིངམོ་སྦེ་འགྱོ་མི་ང་བཅས་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ད་ང་བཅས་ལས་ཨ་ཙི་ཅིག་དྲགཔ་སྦེ་རྫོང་ཁག་སོ་སོ་དང་རྒེད་འོག་སོ་སོ་ལུ་གལ་སྲིད་ག་དེམ་ཅིག་སྦེ་ང་བཅས་བཟུམ་སྦེ་ཨ་ནི་བཟུམ་གྱི་ལས་འགུལ་རེ་བརྩམས་སྦེ་འགྱོ་བ་ཅིན་ཨ་ཙི་ཅིག་ད་རྒེད་འོག་དང་རྫོང་ཁག་གི་རྒྱབ་སྐྱོར་ཨིན་ཅི་མིན་ཅི་ར་མཛད་གནང་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ལགས་སོ། ཏེ་ད་རུང་ཚར་གཅིག་ཏེ་ད་རིས་ནངས་པ་དུས་ཚོད་བཏོན་ཏེ་ད་པན་སྦང་ཆུའི་ལམ་སྟོན་གྱི་སྐོར་ལས་ཁ་གསལ་སྦེ་ཏེ་ང་བཅས་ལས་རིམ་གཟིགས་མི་ཆ་ཁྱབ་ལུ་ཏེ་འདི་གི་སྐོར་ལས་གསུང་གནང་མི་འདི་ལུ་དགའ་ཤོས་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། ལགས་ཏེ་ད་ད་རིས་ཀྱི་ལས་རིམ་གྱི་གནད་དོན་འདི་ལགས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ནཱ་པན་སྦང་གི་ཏེ་ཆུའི་ལམ་སྟོན་པ་གི་སྐོར་ལས་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ཏེ་ནངས་པ་གི་ལས་རིམ་སྙན་གསན་གནང་དེ་ལས་ལས་རིམ་གཟིགས་གནང་མི་འདི་ལུ་དགའ་ཤོས་ཏེ་བཀའ་དྲིན་ཆེ། ཏེ་ཤུལ་མ་གི་བདུན་ཕྲག་ནང་ལུ་ལས་རིམ་འདི་ལོག་ཕུལཝ་ད་གཅིག་ཁར་ལུ་ལོག་སྟེ་སྐུ་གཟུགས་བཟང་པོ་མཇལ་འོང་། བཀའ་དྲིན་ཆེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བསྟན་འཛིན་Education Consultancy and Placement Firm འདི་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིན། ཨ་ལུ་ཚུ་གི་རིག་པ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོདཔ་ཨིན། ཁོང་གི་ཀླདཔ་ནང་ལུ་ནིའུ་རོན་ཟེར་རྩ་ཐེར་འབུམ་100གིས་ཤེས་ཡོན་སྦྱང་ནི་གི་གཞི་རྟེན་བཟོ་དོ་ཡོདཔ་མ་ཚད་སྐར་ཆ་གཅིག་གི་ནང་འདི་བཟུམ་མའི་རྩ་གི་འབྲེལ་བ་གསརཔ་ས་ཡ་གཅིག་བཟོ་སྟེ་འགོ་ཐོག་ལས་མཁས་པའི་སྦྱང་བ་འབད་ཚུགསཔ་ཨིན་པས། ཨིན་རུང་དཀའ་ངལ་མ་འདྲཝ་དཔྱེ་འབད་བ་ཅིན་ངན་སྤྱོད་དང་ཨ་ལོ་བདག་འཛིན་མ་འབད་བར་སྣང་བ་མེད་པར་བཞག་ནི་དེ་ལས་དབུལ་ཕོངས་ཀྱི་དཀའ་ངལ་ཚུ་གི་ཞོར་ལས་ཨ་ལོའི་རིག་པ་གོང་འཕེལ་ལུ་གནོདཔ་ཨིན་པས། ཞིབ་འཚོལ་དང་འཁྲིལཝ་ད་ཨ་ལོ་ཚུ་ལོ་ཆུང་བའི་སྐབས་ལས་ར་སྤྲོ་བ་གཅེས་སྐྱོང་འབད་མི་10ལས་7གྱིས་ཁོང་རའི་ཨ་ལོ་ལུ་སྲུང་བཏང་དོ་མེདཔ་མ་ཚད་ད་རུང་བདུན་གྱིས་དཔེ་དེབ་ལྷག་བྱིན་དོ་མེདཔ་ཨིན་པས། ཟླཝ་17ཚུན་གྱི་ཨ་ལོ་གཉིས་ལས་ཕར་གཟིགས་གནང་། གསོ་བའི་ལྷན་ཁག་དང་གེ་སར་རྒྱལ་པོའི་གསོ་རིག་གཙུག་ལག་སློབ་སྡེའི་འོག་ལུ་ཡོད་འཐབ་ནི་འགོ་བཙུགས་ཏེ་ཡོདཔ་ཨིན། ལས་འགུལ་གསུམ་པ་བདེན་ཁུངས་ཡོད་པའི་ཕན་ཐོགས་འབྱུང་ནིའི་ཐབས་ལམ་ཚུ་གཞི་བཙུགས་འབད་ནིའི་དོན་ལུ་གཞུང་ལས་རྒྱབ་སྐྱོར་ལེན་ནི། C4C ཨ་ལོ་ཚུ་གི་གོང་འཕེལ་ཤེས་ཐབས་ལུ་རེ་རེ་བཞིན་དུ་བརྟག་ཞིབ་འབད་ནི། C4CD པ་ལཱས་ལས་འགུལ་འདི་རྫོང་ཁག་21ག་རའི་ནང་འཁོད་ལུ་ཨ་ལོ་12118། གཅེས་སྐྱོང་འབད་མི་18177། དེ་ལས་གསོ་བའི་ལས་བྱེདཔ་612ལུ་ཕན་ཐོགས་བྱུང་ཡོདཔ་མ་ཚད་མི་མང་གསོ་བའི་ལྟེ་བ་239དང་གྲོང་གསེབ་སྨན་ཁང་473ནང་ལུ་ལྷོད་ཡོདཔ་ཨིན། C4CD པ་ལཱས་ལས་འགུལ་འདི་འཕྲོ་མཐུད་དེ་ར་ཞབས་ཏོག་ཞུ་ཚུགས་ནི་འདི་གལ་ཅན་ཨིན། འདི་ག་ཅི་སྦེ་སྨོ་ཟེར་བ་ཅིན་བཟའ་ཚང་ཚུ་ལུ་ང་བཅས་རའི་ཨ་ལོ་ཚུ་གི་གོང་འཕེལ་ལུ་ཕན་ཐོགས་འབྱུང་ནི་གི་དགོས་མཁོ་ཅན་གྱི་རྩེད་རིགས་དང་རྒྱབ་སྐྱོར་གྱི་གནས་སྟངས་བྱིན་ནི་གི་དབང་ཤུགས་བྱིནམ་ཨིན། ཨ་ལོའི་རིག་པ་གོང་འཕེལ་གྱི་དུས་ཚོད་ཕྱི་མ་ཕྱི་དང་གསོ་བའི་དཀའ་ངལ་ཚུ་ཧེ་མ་ལས་ངོས་འཛིན་འབད་ནིའི་དོན་ལུ་གྲ་སྒྲིག་འབདཝ་ཨིན། ཨ་ལོ་ཚུ་སློབ་གྲྭ་ནང་འགྱོ་ནིའི་དོན་ལུ་གྲ་སྒྲིག་འབདཝ་ཨིན། ཨ་ལོ་ཚུ་གི་མི་ཚེ་ནང་ལུ་འགྱུར་བཅོས་ངེས་པར་དུ་འབག་ནི་གི་དོན་ལུ་C4CD པ་ལཱས་ལས་འགུལ་ལུ་རྒྱབ་སྐྱོར་མཛད་གནང་། ཤུལ་མ་བདེ་བའི་ལམ་བཟོ་ཐབས་ལུ་ད་ལྟོ་འབྲུག་གི་ཨ་ལོ་ཚུ་ཁོང་རའི་ལྕོགས་གྲུབ་སྟོན་ནིའི་དོན་ལུ་བརྩོན་ཤུགས་བསྐྱེད་གནང་། འབྲུག་གི་ཨ་ལོ། འབྲུག་གི་མ་འོངས་པ། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ Kuzuzangpo, a warm welcome to BBS News. I'm Samten Dolkar and these are the headlines. His Majesty the King to go on official visit to India. Bhutan prepares for COP28 climate change conference. And Punakha starts voluntary contribution initiative to support Bhutan Health Trust Fund. His Majesty the King, accompanied by senior government officials, will be on an official visit to India from tomorrow till 10th November. During the visit, His Majesty will meet the Prime Minister of India. The External Affairs Minister and senior Indian government officials will also call on His Majesty. His Majesty will also visit the states of Assam and Maharashtra. India and Bhutan enjoy unique ties of friendship and cooperation, which are characterized by understanding and mutual trust. According to a news release from the Foreign Ministry, the visit would provide an opportunity for both the sides to review the entire gamut of bilateral cooperation and to further advance the exemplary bilateral partnership across diverse sectors. A team of senior monks led by the Tshogki Lopen of the Zhung Dratshang visited Ladakh in India recently. During the visit, the team met with different Buddhist groups and visited various religious sites. They also met with local leaders and officials of Ladakh. A similar group is expected to visit Bhutan soon. According to the Zhung Dratshang, the visits are expected to strengthen historical and religious connections. ཏེ་ཧེ་མ་ལས་ར་ང་ ང་བཅས་ཞབས་དྲུང་ངག་དབང་རྣམ་རྒྱལ་གྱི་ངོ་ཐོག་ལས་ར་ཏེ་མ་གི་ལ་དྭགས་ཀྱི་རྒྱལཔོ་འདི་ཚུ་དང་། Since the time of Zhabdrung Ngawang Namgyal, our country has had a good relationship with Ladakh. So to refresh and further develop the relationship that existed, we visited Ladakh with the support of the Indian Embassy and the International Buddhist Confederation. ཏེ་ཨ་ནི་ཕར་ལུ་ཆོས་དོན་གཟིགས་སྐོར་ཅིག་ཨ་ནི་སྦེ་བྱོན་ཡི་ཟེར་ཞུ་ནི་སྦེ་ཨིན་ལགས། Now, the world is running out of time to prevent the earth from getting much hotter. Efforts to limit us to 1.5 degrees Celsius above the pre-industrial average are failing. With the 2023 United Nations Climate Change Conference, COP28, coming in about a month, the Bhutan Ecological Society organized its annual symposium called Road to Dubai, the Bhutan Story at COP28 in the capital last week. The symposium aims to bring the voices of Bhutan to global leaders and climate decision makers at COP28. Bhutan is at a critical point in its development and it's about to see the fruits of its earlier investments. However, the Bhutan Ecological Society warns that this progress is at risk due to climate change. During the symposium, attendees emphasized the importance of sticking to the global temperature rise limit set in the 2015 Paris Agreement. The symposium also brought attention to the differences between the commitments made to tackle climate change and the actual steps required to fulfill these commitments. The Department of Environment and Climate Change has invited the Bhutan Ecological Society to establish a Bhutan Pavilion at COP28 in Dubai. The pavilion serves as a space where, beyond the government, the many other societal stakeholders involved in climate action, such as civil society observers, UN, our development partners, corporations, and academia, young people, I mean, I can go on and on, get a space to convene and really put forth Bhutan's climate adaptation and mitigation priorities. The pavilion's theme is Sustaining Carbon Neutrality, focusing on community action, energy transition, food and water security, and carbon stewardship messages. Namgay Choden, who participated in the COP27 summit in Egypt last year, believes that the Bhutan Pavilion provides an opportunity to engage in discussions with global leaders. We want to go to the COP28 and really tell the world that we need your help. We have to increase ambition overall. This is to do with the amount of climate finance that richer countries are committing to the different funds such as the GEF or the GCF, for example. But we are also going to tell the world that the world also needs countries like Bhutan that would continue to champion the environment. As a part of the symposium, the society organized a lecture attended by about 30 experts and 70 participants, including college students. The discussions during the lecture focused on subjects such as climate action, climate adaptation and mitigation, as well as climate finance. These topics will be explored in more depth at the Bhutan Pavilion in Dubai. The fact of the matter is, not everyone here will be able to go there. So the idea really was to create these smaller conversations here. This is not only an opportunity to introduce a wider public to the UNFCCC and the COP process, but also to get real insights from the ground about what the priorities for Bhutan are and what are some of the things and the stories that we should be taking to Dubai. COP28 will take place at Expo City in Dubai, United Arab Emirates, starting on November 30 and concluding on December 12. The Conference of Parties, COP, is the highest global authority for making decisions related to the climate crisis. Devika Pradhan for BBS News. Two women and a 2-month baby have been killed in a motor vehicle accident in Bumthang. The incident happened on Tuesday at around 6 p.m. at Menchugang near Dur in Chhoekhor Gewog. There were six people in the vehicle, which veered off road and fell into the road. The three other people are undergoing treatment at the hospital. The bodies of the deceased have been handed over to their relatives. The cause of the accident has yet to be ascertained. The police is investigating the case. Farmers and vegetable vendors in Sarpang are finally making use of the cold storage facility. The only cold storage in the district, which was finished constructing last year, remained idle for almost a year. But these days, the chambers in the cold store are filled with vegetables, fruits and meat items. The facility is located in Samtenling Gewog along the Gelephu-Sarpang highway. One of the farmers groups who are benefiting from the cold store is the Sarpang Youth Group. They started using the facility since the beginning of August. They store meat items and then transport it to neighboring districts as per the demand. A member of the group said that thanks to the cold store, they don't have to buy as many ice cubes as in the past. We can transport fresh meat. In the past, we had many issues. We had to buy a lot of imported ice cubes that cost 750 ngultrum per carton. For one Bolero of vegetables or fruits, we needed 12 to 13 cartons of ice cubes. It incurs huge expenses. But now we just need around two to three cartons of ice, which are used while transporting the meat items, as we can store it in cold storage. In a month, the group has to pay more than 9,000 ngultrum for using the facility. For vegetables and fruits, vendors have to pay more than 4,000 ngultrum. The cold storage facility has 14 chambers, including grading and sorting chambers. Of the 14, eight of them are occupied for now. Each chamber has a capacity of 24 metric tons. People from Paro and Thimphu bring their goods out here. People of Wangdue Phodrang and Phobjikha bring their potatoes out here. They are planning to sell it during the off-season. This will also reduce the import. They also export apples to India. Recently, 100 boxes of apples were exported to India by one of the vegetable vendors. Export based, vegetable vendor ཅིག་གིས། The cold storage was constructed at a cost of more than 30 million ngultrum. The facility was inaugurated in November last year. For Karma Wangdi in Sarpang, Karma Samten Wangda, BBS News. Now, every year, the Bhutan Health Trust Fund spends millions of ngultrum to purchase medicine and vaccines for the country. In the hope of helping the Health Trust Fund, the people of Punakha have started an initiative to voluntarily contribute funds to the Bhutan Health Trust Fund. The initiative was started in line with the 13th Dzongkhag Tshogdu's resolution. The 11 gewogs and the Thromde have collected more than 600,000 ngultrum in just a month. This was the scene at Kabisa Gewog Center in Punakha last month. The community leaders are counting the money received from the people. They have come to hand over the fund collected from the people to the Gewog administration. Kabisa Gewog had the highest contribution with almost 150,000 ngultrum. Contributions were accepted only in cash to ensure transparent and accountable record keeping. The collection started earlier last month. ང་རའི་ཁ་ཐུག་ལས་འདི་500་ལས་ཕུལ་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་I could only contribute 500 ngultrum since I only had that much of cash. It is a good opportunity for us to accumulate merit. I pray this amount will help a little in procuring medicines. དེ་སྦེ་བསྐྱེད་སྦེ་ཕུལ་ཡི་ཟེར་ཞུ་ནི་ལགས། ཨམ་སྲུ་གི་ཁ་ཐུག་ལས་ཏི་རུ་300་དང་ང་རའི་ཁ་ཐུག་ལས་ Last time, my wife and I contributed 300 ngultrum each, totaling 600 ngultrum. However, we feel we should contribute more. Health is the most important to us and to everyone. སྨོན་ལམ་ང་ར་རྐྱངམ་ཅིག་ལུ་དགོ་ནི་ཟེར་བའི་སྨོན་ལམ་མ་བཏབ་ཟེར་ཞུ་ནི། ཨ་ནི་འདི་བང་རྩ་བཙོང་ནི་མེན་ལགས། ང་བཅས་ཀྱིས་ང་བཅས་རའི་སེམས་ནང་ལས་ར་ We have contributed willingly and voluntarily without any pressure. I contributed around 200 ngultrum, hoping it would make a difference. This program is an excellent idea. མི་འདི་ཚུ་ནདཔ་འདི་ཚུ་ལུ་ཆ་རོགས་འབད་སོང་ཟེར་མནོ་བ་ཨ་ནི་སྦེ་འབད་ཨིན་ལགས། The voluntary contribution was launched after local leaders consulted the public. It was then discussed during the Dzongkhag Tshogdu. The Tshogdu formed a committee comprising local leaders to oversee the initiative's execution. མར་རྒྱ་གར་གཞུང་ལུ་མར་སྨན་བཅོས་ཅིག་བཏང་ཡི་ལགས། སྨན་བཅོས་བཏང་མི་སྐབས་སུ་ཧབ་ཏ་གཅིག་ལས་བརྒལ་མ་སྡོད་ཡོད་ཟེར་ལགས། I received medical treatment in India with financial support from the government. It costs around 280,000 ngultrum. This experience made me realize the importance of the Health Trust Fund. I have decided to donate my entire salary this month to support it. བཟུང་སྟེ་སྦེ་གཞུང་གིས་མ་བཏུབ་བཏུབ་སྦེ་རིན་གོང་འདི་གནང་ཡི་ཟེར་ལགས། ཏེ་ང་ར་གིས་སྦེ་ཏེ་ད་ནི་ང་བཅས་རྫོང་ཁག་ཚོགས་འདུ་ཐེངས་གསུམ་པ་འདི་མ་ཚོགས་པའི་གི་སྔོན་མ་ I have visited the Gewog centers individually and discussed with the people before Dzongkhag Tshogdu. All of them were in favor of supporting the idea. འབད་དགོཔ་ཅིག་དང་འབད་མ་དགོཔ་ཅིག་མེན་པས། The committee is hoping to hand over the fund to the Bhutan Health Trust Fund soon. For Changa Dorji in Punakha, this is Deki Lhazom for BBS News. After concerns over overlapping functions, the National CSI Development Bank has finally merged with the Bhutan Development Bank. The merger was made official at the beginning of last month. The merger was done after approval from the cabinet and authorization from the central bank. All services offered by the former National CSI Development Bank will be delivered by the BDB and its branch offices. The Chief Executive Officer of the BDB, Tshering Om, said the amalgamation has been carried out based on approval by the Lhengye Zhungtshog on 21st August. According to a news release, the merger was carried out by an amalgamation committee appointed by the Finance Ministry with member representatives from senior management of the two banks. The CEO said that the loan terms and conditions of the existing borrowers of the National CSI Development Bank, or NCSIDBL, will remain unchanged. She said a dedicated division for the NCSIDBL clients has also been established at the BDB head office. She added that services previously offered by NCSIDBL will continue uninterrupted through BDB branches across the nation. Meanwhile, all the employees of the NCSIDBL have been integrated and deployed with the BDB service rules, preserving employment continuity and ensuring the welfare of the employees. The Royal Audit Authority asked the Finance Ministry last year to reassess the relevance of the National Cottage and Small Industry Development Bank, as the bank's function overlaps with the Bhutan Development Bank Limited. The RAA also found that the CSI Bank was incurring consecutive losses since its inception and was heavily dependent on the government. It stated that the bank was unable to even fund its operating costs. The National CSI Development Bank was instituted in February 2020. BDB was incorporated as a development finance institution in January 1988 with assistance from the Asian Development Bank. Tashi Yangden, BBS News. Reminder of the headlines. His Majesty the King to go on official visit to India. Bhutan prepares for COP28 climate change conference. And Punakha starts voluntary contribution initiative to support Bhutan Health Trust Fund. Now, weather update from the National Center for Hydrology and Meteorology. The next three days will be sunny to partly cloudy across the country. And that's all we have for today. Thanks for watching. Read our stories on bbs.bt and other socials. Thanks and goodbye. The Bhutan Power Corporation Limited announces that due to unforeseen circumstances, the power interruption at Paro and Haa due to OPGW stringing work of 66 kV double circuit Paro and Haa line at Jamji area, scheduled on 3rd of November 2023, has been rescheduled on 7th of November 2023. They apologize for any inconvenience this may cause. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. CuriosityStream's Speed is the incredible story of our civilization's ceaseless desire to move and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. You have 45 seconds to go before we start. Five, four, three, two, one, go! A new Guinness World Record for the most trees planted in 1 hour. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། དཔལ་ལྡན་འབྲུག་པ་རྒྱལ་ལོ། If there is one thing that Bhutan is well known to the outside world for, it is the preservation and the protection of the environment. For generations, Bhutan has been able to conserve its pristine environment only because of the wise leadership and guidance of her successive monarchs, particularly His Majesty the Fourth Druk Gyalpo. Bhutan has received numerous accolades and recognitions from the international community for protecting its environment. It is the only country in the world where its constitution mandates at least 60% forest coverage for all time to come. It is not new for Bhutan and the Bhutanese to talk about the importance of the environment in their day-to-day lives. Since 1985, Bhutan has declared 2nd June, the coronation day of His Majesty the Fourth Druk Gyalpo, as Social Forestry Day. Exactly three decades on, since the institution of the Social Forestry Day, Bhutan has made history. A history not only for the Bhutanese, but also for humanity. Bhutan entered the Guinness World Record for maximum number of trees planted in 1 hour. It was a befitting gift for the people of Bhutan to pay tribute to the 60th birth anniversary of His Majesty the Fourth Druk Gyalpo. It was a clear and bright morning on the 2nd of June 2015. These 100 young volunteer men, excited and nervous at the same time, gathered in front of the landmark Buddha statue in Kuensel Phodrang overlooking Thimphu Valley. They had only one thing in their mind, to write a new chapter in Bhutan's history. Buddha Dordenma here Before the plantation began, Her Majesty the Gyalyum Dorji Wangmo Wangchuck's words of encouragement to the volunteers spurred and further stimulated the volunteers. As we all know, His Majesty, the fourth King of Bhutan, is a visionary leader who emphasized conservation of the environment long before the world acknowledged its importance. It is therefore our national responsibility to continue playing a lead role in environment protection and conservation to ensure that this noble vision is honored for all time. Let us support and encourage our 100 young volunteers as they create history today. A minute later, just before the actual event started, the sloppy area of Kuensel Phodrang was filled with anxiety. While the crowd shouted and jeered to cheer the volunteers, they took positions in the group of 10 in 10 different spots. You have 45 seconds to go before we start. When the clock was about to tick 8, the Guinness adjudicator from England, Mr. Praveen Patel, began the countdown. Five, four, three, two, one, go! Okay ལགས། The scorching morning sun did not deter the volunteers to lose their energy and hopes. It's not just about just putting the trees down and then not doing anything. They have to be planted properly. So we had to ensure that the roots were covered, that the ground was sufficiently cleared, that they were planted properly, and there were trees. So yeah, they absolutely made sure that the trees were planted correctly. The sound of moral supports filled the air with enthusiastic cheering for the volunteers, led at times by Her Majesty the Gyalyum and Her Royal Highness. Yet also we are satisfied. And there came the result. Absolutely delighted and wonderful to be here in Bhutan to adjudicate the most trees planted in 1 hour by a team of 100. It was a fantastic event to watch, and I was very impressed by the hard work. So let me first thank my witnesses, the two witnesses I had to help me adjudicate. Thank you very much indeed. Also thank the 10 stewards who actually ran around the ground making sure that the trees were planted correctly and making sure that everything was done. But let me thank the 100 planters who actually did a fantastic job running around a very rough terrain trying to break the record. Now, breaking the record is not just about meeting the last record. Now, if I can remind you, the last record is 40,885 trees. That's what you had to beat. And the other thing is, you had to comply with the guidelines. You could not just go on there and just put some trees out and say, "Can we have the record?" So you had to comply with the guidelines. Like I said, the team of 100 within an hour. That's what you had to do. So let's see if you did actually beat the record. So, with a total of 49,670. A new Guinness World Record record for the most trees planted in 1 hour. Bhutan goes down in the Guinness World Record for planting 49,672 saplings in 1 hour by 100 men. Today, Bhutan has made history. We have managed to create the world record in planting almost 50,000 trees. Almost 50,000 trees. And this is because we believe in protecting our environment. And this surfaced today. It manifested today. You have done your country proud. You have done each and every Bhutanese citizen proud. You have done your king, Jigme Singye Wangchuck, and your king, the fifth king, very, very proud. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། We already broke the record. We did it before the time, I think. Some of the groups, they did it within 45 minutes, and we were helping other groups as well. Maybe 2 days back, we thought the holes and the saplings might not be enough for us because through the trainings and the numbers recorded by us, we were exceeding the required numbers. ང་འདི་ག་ཅི་སྦེ་སེམས་མི་དགའ་བ་ཏེ་འབྲུག་རྒྱལ་ཁབ་ཀྱི་མི་རྣམས་ཀུན་ག་ར་སེམས་དགའ་ཡི་ཟེར་ཞུ་ནི་ལགས། The event was organized by the Bhutan Eco Green Initiative Network, also known as BEGIN, and the People's Initiative in celebrating the 60th anniversary, PIXA. Today is a very, very happy moment, not just us, the entire population, the entire country, because Bhutan have entered the world of Guinness World Records for having planted the maximum number of trees by a team of 100 men in 1 hour. Breaking the record and creating a history is not the end of the story. The trees will have to be nurtured so that the history is not forgotten. This is not only targeted at Guinness World Record, it's a package in overall, which is called Green Bhutan, in which we are trying to plant trees where necessary and mostly beautify cities. And this now, Bhutan Green Initiative, which will enhance the greening of the overall country, as envisaged by Her Majesty, the Queen Mother Ashi Dorji Wangmo Wangchuck, who has led this program to success. And today we are rejoicing the success after she has taken us there. It is critical for Bhutan not only to protect the existing forested land, but also needs to enhance its coverage through plantations. The 2nd June, what initially started as a tree planting program to encourage public participation, has now evolved into an important component of Bhutan's forest management system. But internally, we have been working towards His Majesty's vision of keeping the country and being the champions of environment protection. The other thing is the honor that we can bestow on His Majesty on his 60th birthday is today. Today, the Kingdom of Bhutan holds about 75% of its land under forest cover, and Bhutan's forests have many more significant roles to play in responding to the global climate change. Overall young nation, we must always remember back in 1974, His Majesty declared it in his speech that he would like to have 60% of the country under forest cover, when the whole world never dreamt of environmental conservation and forest protection. So from there we started, and then it became a decree. Now it is enshrined in our constitution. So all the Bhutanese should strive to keep Bhutan green and have this target of keeping the country under forest cover and for all time to come. Since the Industrial Revolution, particularly in the 20th century, carbon dioxide emissions have increased dramatically with an increased consumption of fossil fuels. Therefore, in order to reduce this raising global temperature, it is us who should take account to lesser the amount of emissions we are releasing into the atmosphere. Of course, a simple, reliable, and very traditional and natural method to deal with it is to plant more trees, because the trees play a crucial role in regulating our climate. In the process of photosynthesis, trees remove carbon dioxide from the atmosphere, binding and storing carbon as wood. The carbon is held in the forest biomass, in the trunks, branches, and roots. In young forests, carbon is soaked up quickly. In matured forests, the absorption of carbon slows and it's eventually almost equal by decomposition. At this point, the forest does not absorb much carbon but has become a vast carbon reservoir. However, if the trees are destroyed, they release carbon into the atmosphere, thus becoming a source of greenhouse gas emissions. Forest covers almost one-third of the world's total land area. They account for 90% of the annual interchange of carbon between the atmosphere and the land. The carbon stored in this ecosystem is equivalent of about 4.5 trillion tons of carbon dioxide. That's more than the total carbon contained in the world's remaining oil stocks. Indeed, the Social Forestry Day and breaking the record by planting maximum number of trees in 1 hour has now set a strong foothold for pristine environment we have today, and this new chapter in our time will continuously reiterate our interest, commitment, love, care, and respect to our Mother Nature. Unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Hence, the task of environment protection by planting trees is a universal responsibility of all of us, since the nature does not need us, but we need them. If we human beings are to endure, we need a functioning natural world. The trees for us represent the beauty of this living planet, and it is crucial to look after our forests in this stunning world for ourselves by planting more trees. Every youth no matter the age, they should come forward and keep planting trees and make our country greener and greener. In fact, I'm planning not to wash this shirt itself now. I'll frame this shirt and then I'm planning to get a signature here, but can't find a pen right now. Yes, sir, it's a lifetime honor, sir. I will always cherish this moment. I think it's the most memorable day in my life today. འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན་པར་ཏེ་གཙོ་བོ་ར་ཏེ་འབད་བཏུབ་དང་མ་བཏུབ་ཀྱི་ཁྱད་པར་ཨིན་གསུངས་ཏེ་ཡོད་ལགས། ཏེ་ཨ་ནི་ཅིག་ཅིག་རེ་བཏང་ཡི་ལགས། The Bhutan Power Corporation Limited announces that due to unforeseen circumstances, the power interruption at Paro and Haa due to OPGW stringing work of 66 kV double circuit Paro and Haa line at Jamji area, scheduled on 3rd of November 2023, has been rescheduled on 7th of November 2023. They apologize for any inconvenience this may cause. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. CuriosityStream's Speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Bhutan Power Corporation Limited announces that due to unforeseen circumstances, the power interruption at Paro and Haa due to OPGW stringing work of 66 kV double circuit Paro and Haa line at Jamji area, scheduled on 3rd of November 2023, has been rescheduled on 7th of November 2023. They apologize for any inconvenience this may cause. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. Curiosity Stream's Speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, a warm welcome to BBS News. I'm Samten Dolkar and these are the headlines. His Majesty the King to go on official visit to India. Bhutan prepares for COP28 climate change conference. And Punakha starts voluntary contribution initiative to support Bhutan Health Trust Fund. His Majesty the King, accompanied by senior government officials, will be on an official visit to India from tomorrow till 10th November. During the visit, His Majesty will meet the Prime Minister of India. The External Affairs Minister and senior Indian government officials will also call on His Majesty. His Majesty will also visit the states of Assam and Maharashtra. India and Bhutan enjoy unique ties of friendship and cooperation, which are characterized by understanding and mutual trust. According to a news release from the Foreign Ministry, the visit would provide an opportunity for both the sides to review the entire gamut of bilateral cooperation and to further advance the exemplary bilateral partnership across diverse sectors. A team of senior monks led by the Tshogki Lopen of the Zhung Dratshang visited Ladakh in India recently. During the visit, the team met with different Buddhist groups and visited various religious sites. They also met with local leaders and officials of Ladakh. A similar group is expected to visit Bhutan soon. According to the Zhung Dratshang, the visits are expected to strengthen historical and religious connections. ཏེ་ཧེ་མ་ལས་ར་ང་བཅས་ཞབས་དྲུང་ངག་དབང་རྣམ་རྒྱལ་གྱི་ངོ་ཐོག་ལས་ར་ཏེ་མ་གི་ལ་དྭགས་ཀྱི་རྒྱལཔོ་འདི་ཚུ་དང་། Since the time of Zhabdrung Ngawang Namgyal, our country has had a good relationship with Ladakh. So to refresh and further develop the relationship that existed, we visited Ladakh with the support of the Indian Embassy and the International Buddhist Confederation. ཏེ་ཨ་ནི་ཕར་ལུ་ཆོས་འདི་ཚུ་གུ་ཅིག་ཨ་ནི་སྦེ་བྱོན་ཡི་ཟེར་ཞུ་ནི་ཨིན་ལགས། Now, the world is running out of time to prevent the earth from getting much hotter. Efforts to limit the rise in global temperatures to 1.5 degrees Celsius above the pre-industrial average are failing. With the 2023 United Nations Climate Change Conference, COP28, coming in about a month, the Bhutan Ecological Society organized its annual symposium called Road to Dubai, the Bhutan Story at COP28 in the capital last week. The symposium aims to bring the voices of Bhutan to global leaders and climate decision makers at COP28. Bhutan is at a critical point in its development, and it's about to see the fruits of its earlier investments. However, the Bhutan Ecological Society warns that this progress is at risk due to climate change. During the symposium, attendees emphasized the importance of sticking to the global temperature rise limit set in the 2015 Paris Agreement. The symposium also brought attention to the differences between the commitments made to tackle climate change and the actual steps required to fulfill these commitments. The Department of Environment and Climate Change has invited the Bhutan Ecological Society to establish a Bhutan Pavilion at COP28 in Dubai. The pavilion serves as a space where beyond the government, the many other societal stakeholders involved in climate action, such as civil society observers, UN, our development partners, corporations, and academia, young people, I mean, I can go on and on, get a space to convene and really put forth Bhutan's climate adaptation and mitigation priorities. The pavilion's theme is Sustaining Carbon Neutrality, focusing on community action, energy transition, food and water security, and carbon stewardship messages. Namgay Choden, who participated in the COP27 summit in Egypt last year, believes that the Bhutan Pavilion provides an opportunity to engage in discussions with global leaders. We want to go to the COP28 and really tell the world that we need your help. We have to increase ambition overall. This is to do with the amount of climate finance that richer countries are committing to the different funds such as the GEF or the GCF, for example. But we are also going to tell the world that the world also needs countries like Bhutan that would continue to champion the environment. As a part of the symposium, the society organized a lecture attended by about 30 experts and 70 participants, including college students. The discussions during the lecture focused on subjects such as climate action, climate adaptation and mitigation, as well as climate finance. These topics will be explored in more depth at the Bhutan Pavilion in Dubai. The fact of the matter is, not everyone here will be able to go there. So the idea really was to create these smaller conversations here. This is not only an opportunity to introduce a wider public to the UNFCCC and the COP process, but also to get real insights from the ground about what the priorities for Bhutan are and what are some of the things and the stories that we should be taking to Dubai. COP28 will take place at Expo City in Dubai, United Arab Emirates, starting on November 30 and concluding on December 12. The Conference of Parties, COP, is the highest global authority for making decisions related to the climate crisis. Devika Pradhan for BBS News. Two women and a 2-month baby have been killed in a motor vehicle accident in Bumthang. The incident happened on Tuesday at around 6 p.m. at Menchugang near Dur in Chhoekhor Gewog. There were six people in the vehicle which veered off road and fell into the road. The three other people are undergoing treatment at the hospital. The bodies of the deceased have been handed over to their relatives. The cause of the accident has yet to be ascertained. The police is investigating the case. Farmers and vegetable vendors in Sarpang are finally making use of the cold storage facility. The only cold storage in the district, which was finished constructing last year, remained idle for almost a year. But these days, the chambers in the cold store are filled with vegetables, fruits and meat items. The facility is located in Samtenling Gewog along the Gelephu-Sarpang highway. One of the farmers' groups who are benefiting from the cold store is the Sarpang Youth Group. They started using the facility since the beginning of August. They store meat items and then transport it to neighboring districts as per the demand. A member of the group said that thanks to the cold store, they don't have to buy as many ice cubes as in the past. We can transport fresh meat. In the past, we had many issues. We had to buy a lot of imported ice cubes that cost 750 ngultrum per carton. For one Bolero of vegetables or fruits, we needed 12 to 13 cartons of ice cubes. It incurs huge expenses. But now we just need around two to three cartons of ice, which are used while transporting the meat items, as we can store it in cold storage. In a month, the group has to pay more than 9,000 ngultrum for using the facility. For vegetables and fruits, vendors have to pay more than 4,000 ngultrum. The cold storage facility has 14 chambers, including grading and sorting chambers. Of the 14, eight of them are occupied for now. Each chamber has a capacity of 24 metric tons. People from Paro and Thimphu bring their goods out here. People of Wangdue Phodrang and Phobjikha bring their potatoes out here. They are planning to sell it during the off-season. This will also reduce the import. They also export apples to India. Recently, 100 boxes of apples were exported to India by one of the vegetable vendors. Export base अनि vegetable vendor चाहिँ। The cold storage was constructed at a cost of more than 30 million ngultrum. The facility was inaugurated in November last year. For Karma Wangdi in Sarpang, Karma Samten Wangda, BBS News. Now, every year, the Bhutan Health Trust Fund spends millions of ngultrum to purchase medicine and vaccines for the country. In the hope of helping the Health Trust Fund, the people of Punakha have started an initiative to voluntarily contribute funds to the Bhutan Health Trust Fund. The initiative was started in line with the 13th Dzongkhag Tshogdu's resolution. The 11 gewogs and the Thromde have collected more than 600,000 ngultrum in just a month. This was the scene at Kabisa Gewog Center in Punakha last month. The community leaders are counting the money received from the people. They have come to hand over the fund collected from the people to the Gewog administration. Kabisa Gewog had the highest contribution with almost 150,000 ngultrum. Contributions were accepted only in cash to ensure transparent and accountable record keeping. The collection started earlier last month. ང་རའི་ཁ་ཐུག་ལས་འདི་500་ལས་ཕུལ་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་I could only contribute 500 ngultrum since I only had that much of cash. It is a good opportunity for us to accumulate merit. I pray this amount will help a little in procuring medicines. དེ་སྦེ་སྐྱེས་སྦེ་ཕུལ་ཡི་ཟེར་ཞུ་ནི་ལགས། ཨམ་སྲུ་གི་ཁ་ཐུག་ལས་ཏི་རུ་300་དང་ང་རའི་ཁ་ཐུག་ལས་ Last time, my wife and I contributed 300 ngultrum each, totaling 600 ngultrum. However, we feel we should contribute more. Health is the most important to us and to everyone. སྨོན་ལམ་ང་ར་ཙམ་ཅིག་ལུ་དགོ་ནི་ཟེར་བའི་སྨོན་ལམ་མ་བཏབ་ཟེར་ཞུ་ནི། ཨ་ནི་བང་རྩ་བཙོང་སྟེ་མེན་ལགས། ང་བཅས་ཀྱིས་ང་བཅས་རའི་སེམས་ནང་ལས་ར་ We have contributed willingly and voluntarily without any pressure. I contributed around 200 ngultrum, hoping it would make a difference. This program is an excellent idea. མི་དེ་ཚུ་ནདཔ་དེ་ཚུ་ལུ་ཆ་རོགས་འབད་སོང་ཟེར་མནོ་བ་ནི་འབད་འབདཝ་ཨིན། The voluntary contribution was launched after local leaders consulted the public. It was then discussed during the Dzongkhag Tshogdu. The Tshogdu formed a committee comprising local leaders to oversee the initiative's execution. མར་རྒྱ་གར་གཞུང་ལུ་མར་སྨན་བཅོས་ཅིག་བཏང་ཡི་ལགས། སྨན་བཅོས་བཏང་མི་སྐབས་སུ་ཧབ་ཏ་གཅིག་ལས་བརྒལ་མ་སྡོད་ཡོད་ཟེར་ལགས། I received medical treatment in India with financial support from the government. It costs around 280,000 ngultrum. This experience made me realize the importance of the Health Trust Fund. I have decided to donate my entire salary this month to support it. གཞུང་གིས་མ་བཏུབ་བཏུབ་སྦེ་རིན་གོང་འདི་གནང་ཡི་ཟེར་ལགས། ཏེ་ང་ར་གིས་སྦེ་ཏེ་ད་ནི་ང་བཅས་རྫོང་ཁག་ཚོགས་འདུ་ཐེངས་གསུམ་པ་འདི་མ་ཚོགས་པའི་གི་སྔོན་མ་ I have visited the Gewog centers individually and discussed with the people before Dzongkhag Tshogdu. All of them were in favor of supporting the idea. འབད་དགོཔ་ཅིག་དང་འབད་མ་དགོཔ་ཅིག་མེན་པས། The committee is hoping to hand over the fund to the Bhutan Health Trust Fund soon. For Changa Dorji in Punakha, this is Deki Lhazom for BBS News. After concerns over overlapping functions, the National CSI Development Bank has finally merged with the Bhutan Development Bank. The merger was made official at the beginning of last month. The merger was done after approval from the cabinet and authorization from the central bank. All services offered by the former National CSI Development Bank will be delivered by the BDB and its branch offices. The Chief Executive Officer of the BDB, Tshering Om, said the amalgamation has been carried out based on approval by the Lhengye Zhungtshog on 21st August. According to a news release, the merger was carried out by an amalgamation committee appointed by the Finance Ministry with member representatives from senior management of the two banks. The CEO said that the loan terms and conditions of the existing borrowers of the National CSI Development Bank, or NCSIDBL, will remain unchanged. She said a dedicated division for the NCSIDBL clients has also been established at the BDB head office. She added that services previously offered by NCSIDBL will continue uninterrupted through BDB branches across the nation. Meanwhile, all the employees of the NCSIDBL have been integrated and deployed with the BDB service rules, preserving employment continuity and ensuring the welfare of the employees. The Royal Audit Authority asked the Finance Ministry last year to reassess the relevance of the National Cottage and Small Industry Development Bank, as the bank's function overlaps with the Bhutan Development Bank Limited. The RAA also found that the CSI Bank was incurring consecutive losses since its inception and was heavily dependent on the government. It stated that the bank was unable to even fund its operating costs. The National CSI Development Bank was instituted in February 2020. BDB was incorporated as a development finance institution in January 1988 with assistance from the Asian Development Bank. Tashi Yangden, BBS News. Reminder of the headlines. His Majesty the King to go on official visit to India. Bhutan prepares for COP28 climate change conference. And Punakha starts voluntary contribution initiative to support Bhutan Health Trust Fund. Now, weather update from the National Centre for Hydrology and Meteorology. The next 3 days will be sunny to partly cloudy across the country. And that's all we have for today. Thanks for watching. Read our stories on bbs.bt and other socials. Thanks and goodbye. The Bhutan Power Corporation Limited announces that due to unforeseen circumstances, the power interruption at Paro and Haa due to OPGW stringing work of 66 kV double circuit Paro and Haa line at Jamji area, scheduled on 3rd of November 2023, has been rescheduled on 7th of November 2023. They apologize for any inconvenience this may cause. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. Curiosity Stream's Speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. You have 45 seconds to go before we start. Five, four, three, two, one, go! A new Guinness World Record for the most trees planted in 1 hour. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། དཔལ་ལྡན་འབྲུག་པ་རྒྱལ་ལོ། If there is one thing that Bhutan is well known to the outside world for, it is the preservation and the protection of the environment. For generations, Bhutan has been able to conserve its pristine environment only because of the wise leadership and guidance of her successive monarchs, particularly His Majesty the Fourth Druk Gyalpo. Bhutan has received numerous accolades and recognitions from the international community for protecting its environment. It is the only country in the world where its constitution mandates at least 60% forest coverage for all time to come. It is not new for Bhutan and the Bhutanese to talk about the importance of the environment in their day-to-day lives. Since 1985, Bhutan has declared 2nd June, the coronation day of His Majesty the Fourth Druk Gyalpo, as Social Forestry Day. Exactly three decades on, since the institution of the Social Forestry Day, Bhutan has made history. A history not only for the Bhutanese, but also for humanity. Bhutan entered the Guinness World Record for maximum number of trees planted in 1 hour. It was a befitting gift for the people of Bhutan to pay tribute to the 60th birth anniversary of His Majesty the Fourth Druk Gyalpo. It was a clear and bright morning on the 2nd of June 2015. These 100 young volunteer men, excited and nervous at the same time, gathered in front of the landmark Buddha statue in Kuenselphodrang overlooking Thimphu Valley. They had only one thing in their mind, to write a new chapter in Bhutan's history. Buddha Dordenma here in Before the plantation began, Her Majesty the Gyalyum Dorji Wangmo Wangchuck's words of encouragement to the volunteers spurred and further stimulated the volunteers. As we all know, His Majesty the Fourth King of Bhutan is a visionary leader who emphasized conservation of the environment long before the world acknowledged its importance. It is therefore our national responsibility to continue playing a lead role in environment protection and conservation to ensure that this noble vision is honored for all time. Let us support and encourage our 100 young volunteers as they create history today. A minute later, just before the actual event started, the sloppy area of Kuenselphodrang was filled with anxiety. While the crowd shouted and jeered to cheer the volunteers, they took positions in the group of 10 in 10 different spots. You have 45 seconds to go before we start. When the clock was about to tick 8, the Guinness adjudicator from England, Mr. Pravin Patel, began the countdown. Five, four, three, two, one. go. Okay ལགས། The scorching morning sun did not deter the volunteers to lose their energy and hopes. It's not just about just putting the trees down and then not doing anything. They have to be planted properly. So we had to ensure that the roots were covered, that the ground was sufficiently cleared, that they were planted properly, and there were trees. So yeah, they absolutely made sure that the trees were planted correctly. The sound of moral supports filled the air with enthusiastic cheering for the volunteers, led at times by Her Majesty the Gyalyum and Her Royal Highness the Princess Sonam Dechen Wangchuck, who were watching anxiously as clock ticked fast. About 45 minutes, a victorious cry fills the air as the first few teams already completed their task. These teams quickly ran towards the next plot to help their friends, as they were allowed to help each other. We are allowed to help others and we are allowed to go to other plot also. We, 100 of us, can go any direction. 6 minutes left. As the clock ticked 9, the volunteers had already planted 50,000 saplings of five different indigenous species. Five, four, three, two, one, stop! Can I ask all the planters to stop and leave the site? There was a sense of pride and appreciation already among the volunteers and supporters. Everyone was confident and started celebrating the moment with songs and cheers of triumph. If there are any events which we would contribute to another Guinness World Record la, so I would also again join for this event, such events la. If they have allowed us to plant around 60,000 saplings, we would have done. But they allowed us only 50,000. But with that also we are satisfied. And there came the result. Absolutely delighted and wonderful to be here in Bhutan to adjudicate the most trees planted in 1 hour by a team of 100. It was a fantastic event to watch, and I was very impressed by the hard work. So let me first thank my witnesses, the two witnesses I had to help me adjudicate. Thank you very much indeed. Also thank the 10 stewards who actually ran around the ground making sure that the trees were planted correctly and making sure that everything was done. But let me thank the 100 planters who actually did a fantastic job running around a very rough terrain trying to break the record. Now, breaking the record is not just about meeting the last record. Now, if I can remind you, the last record is 40,885 trees. That's what you had to beat. And the other thing is, you had to comply with the guidelines. You could not just go on there and just put some trees out and say, "Can we have the record?" So you had to comply with the guidelines. Like I said, the team of 100 within an hour. That's what you had to do. So let's see if you did actually beat the record. So with a total of 49,670. A new Guinness World Record record for the most trees planted in 1 hour. Bhutan goes down in the Guinness World Record for planting 49,672 saplings in 1 hour by 100 men. Today, Bhutan has made history. We have managed to create the world record in planting almost 50,000 trees. Almost 50,000 trees. And this is because we believe in protecting our environment. And this surfaced today. It manifested today. You have done your country proud. You have done each and every Bhutanese citizen proud. You have done your king, Jigme Singye Wangchuck, and your king, the fifth king, very, very proud. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། We already broke the record. We did it before the time, I think. Some of the groups, they did it within 45 minutes, and we were helping other groups as well. Maybe 2 days back, we thought the holes and the saplings might not be enough for us because through the trainings and the numbers recorded by us, we were exceeding the required numbers. ང་འདི་ག་ཅི་སྦེ་སེམས་མི་དགའ་བ་ཏེ། འབྲུག་རྒྱལ་ཁབ་ཀྱི་མི་རྣམས་ཀུན་ག་ར་སེམས་དགའ་ཡི་ཟེར་ཞུ་ནི་ལགས། The event was organized by the Bhutan Eco Green Initiative Network, also known as BEGIN, and the People's Initiative in celebrating the 60th anniversary, PIXA. Today is a very, very happy moment, not just us, the entire population, the entire country, because Bhutan have entered the world of Guinness World Records for having planted the maximum number of trees by a team of 100 men in 1 hour. Breaking the record and creating a history is not the end of the story. The trees will have to be nurtured so that the history is not forgotten. This is not only targeted at Guinness World Record, it's a package in overall, which is called Green Bhutan, in which we are trying to plant trees where necessary and mostly beautify cities. And this now, Bhutan Green Initiative, which will enhance the greening of the overall country, as envisaged by Her Majesty, the Queen Mother Ashi Dorji Wangchuck, who has led this program to success. And today we are rejoicing the success after she has taken us there. It is critical for Bhutan not only to protect the existing forested land, but also needs to enhance its coverage through plantations. The 2nd June, what initially started as a tree planting program to encourage public participation, has now evolved into an important component of Bhutan's forest management system. But internally, we have been We have been working towards our His Majesty's vision of keeping the country and being the champions of environment protection. The other thing is the honor that we can bestow on our His Majesty on his 60th birthday is today. Today, the Kingdom of Bhutan holds about 75% of its land under forest cover, and Bhutan's forests have many more significant roles to play in responding to the global climate change. Overall young nation, we must always remember back in 1974, His Majesty declared it in his speech that he would like to have 60% of the country under forest cover, when the whole world never dreamt of environmental conservation and forest protection. So from there we started, and then it became a decree. Now it is enshrined in our constitution. So all the Bhutanese should strive to keep Bhutan green and have this target of keeping the country under forest cover and for all time to come. Since the Industrial Revolution, particularly in the 20th century, carbon dioxide emissions have increased dramatically with an increased consumption of fossil fuels. Therefore, in order to reduce this raising global temperature, it is us who should take account to lesser the amount of emissions we are releasing into the atmosphere. Of course, a simple, reliable, and very traditional and natural method to deal with it is to plant more trees, because the trees play a crucial role in regulating our climate. In the process of photosynthesis, trees remove carbon dioxide from the atmosphere, binding and storing carbon as wood. The carbon is held in the forest biomass in the trunks, branches, and roots. In young forests, carbon is soaked up quickly. In matured forests, the absorption of carbon slows and it's eventually almost equal by decomposition. At this point, the forest does not absorb much carbon but has become a vast carbon reservoir. However, if the trees are destroyed, they release carbon into the atmosphere, thus becoming a source of greenhouse gas emissions. Forest covers almost one-third of the world's total land area. They account for 90% of the annual interchange of carbon between the atmosphere and the land. The carbon stored in this ecosystem is equivalent of about 4.5 trillion tons of carbon dioxide. That's more than the total carbon contained in the world's remaining oil stocks. Indeed, the Social Forestry Day and breaking the record by planting maximum number of trees in 1 hour has now set a strong foothold for pristine environment we have today, and this new chapter in our time will continuously reiterate our interest, commitment, love, care, and respect to our Mother Nature. Unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Hence, the task of environment protection by planting trees is a universal responsibility of all of us, since the nature does not need us, but we need them. If we human beings are to endure, we need a functioning natural world. The trees for us represent the beauty of this living planet, and it is crucial to look after our forests in this stunning world for ourselves by planting more trees. Every youth, no matter the age, they should come forward and keep planting trees and make our country greener and greener. In fact, I'm planning not to wash this shirt itself now. I will frame this shirt and then I'm planning to get a signature here, but can't find a pen right now. Yes, sir, it's a lifetime honor, sir. I will always cherish this moment. I think it's the most memorable day in my life today. འབད་ཚུགས་དང་མ་ཚུགས་ཀྱི་ཁྱད་པར་མེན་པར་ཏེ་གཙོ་བོ་ར་ཏེ་འབད་བཏུབ་དང་མ་བཏུབ་ཀྱི་ཁྱད་པར་ཨིན་གསུངས་ཏེ་ཡོད་ལགས། ཏེ་ཨ་ནི་ཅིག་ཅིག་རེ་བཏང་ཡི་ལགས། The Bhutan Power Corporation Limited announces that due to unforeseen circumstances, the power interruption at Paro and Haa due to OPGW stringing work of 66 kV double circuit Paro and Haa line at Jamji area, scheduled on 3rd of November 2023, has been rescheduled on 7th of November 2023. They apologize for any inconvenience this may cause. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. Curiosity Stream's Speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Bhutan Power Corporation Limited announces that due to unforeseen circumstances, the power interruption at Paro and Haa due to OPGW stringing work of 66 kV double circuit Paro and Haa line at Jamji area, scheduled on 3rd of November 2023, has been rescheduled on 7th of November 2023. They apologize for any inconvenience this may cause. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Here are our featured programs for the month of November. We live in an exciting time in human history, a time when the world has never been smaller, when we can drive, sail, or fly almost anywhere. CuriosityStream's Speed is the incredible story of our civilization's ceaseless desire to move, and the machines that take us further, higher, and above all, faster. In this action-packed four-part original docuseries, join host and engineering expert Sean Riley as he takes us across continents, into the skies, under the ocean, and into space to showcase humanity's innate need for speed. On the brand new series called Odd Compass, learn about underappreciated events and people in Asian history through fun and informative animated videos. Watch two visually stunning documentaries in both English and Dzongkha on the Jigme Dorji National Park and Jigme Khesar Strict Nature Reserve, produced by the Department of Forests and Park Services. And on Crash Course History of Science, take a fun learning dive to the history of science by learning more about Plato, Aristotle, and the pre-Socratics. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Yemtsey and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.